ཕྱི་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁ་ཏེ་ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྐད་ཀྱི་སྐུ་གཟུགས་བཟང་པོ། ད་རིས་ཀྱི་ལས་རིམ་ནང་ལུ་ཏེ་གནས་ཚུལ་དང་ནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། བོད་སྐད་ཀྱི་གནས་ཚུལ་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་གྱངས་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་བཞི་རྐྱབ་ནུག། ཏེ་སྦེལ་ཀོབ་ནང་ལུ་རྐྱབ་སྟེ་ཡོད་མི་གསོ་བའི་ལྟེ་བ་དེ་ད་རེས་སྒོ་འབྱེད་འབད་ཡི། ལྟེ་བ་དེ་ནང་ལས་གསོ་བའི་ཞབས་ཏོག་ལེ་ཤ་ཅིག་ར་ཐོབ་ཚུགས་ནི་ཨིན་མས། ད་ལས་ཕར་སྦེལ་ཀོབ་ནང་དང་སྦོ་ལོགས་ཁ་ལུ་སྡོད་མི་ཚུ་གིས་གསོ་བའི་ཞབས་ཏོག་ཚུ་གསོ་བའི་ལྟེ་བ་གསརཔ་དེ་ནང་ལས་ཐོབ་ཚུགས་ནི་ཨིན་མས། ཏེ་ལྟེ་བ་དེ་གིས་བརྟག་དཔྱད་ཀྱི་ཞབས་ཏོག་དང་ཨལ་ཊ་ར་སའུནཌ་དེ་ལས་ཨེན་ཌོ་སི་ཀོ་པི་དང་པེབ་སི་མིར་གྱི་བརྟག་དཔྱད་དང་གཤག་བཅོས་ཆུང་ཀུ་ཚུ་འབད་ནི་ཨིན་མས། The services that will be available from གསོ་བའི་ལྟེ་བ་ནང་ལས་ཐོབ་མི་ཞབས་ཏོག་ཚུ་ཡང་གསོ་བའི་གཞི་རྟེན་སྨན་ཁང་ནང་ལས་ཐོབ་མི་དང་མི་འདྲ། ཧེ་མ་སྦེལ་ཀོབ་ནང་གཞི་རྟེན་སྨན་ཁང་ཡོད་རུང་ཞབས་ཏོག་ཚུ་གཞི་རྟེན་སྨན་ཁང་གི་གནས་ཚད་ཁར་ཨིན། ད་རེས་ཀྱི་ལྟེ་བ་འདི་ཉལ་ཁྲི་10ཡོད་པའི་སྨན་ཁང་གི་གནས་ཚད་ཁར་ཨིན། Standard. This will function at par as a 10-bedded hospital standard. ནདཔ་ལ་ལུ་ཅིག་དང་འཁྲིལ་བ་ཅིན་གསོ་བའི་ལྟེ་བ་གསརཔ་དེ་གིས་ད་ལས་ཕར་ཁོང་ཆ་ཁྱབ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་སྟེ་གྱལ་ནང་སྒུག་སྡོད་མི་དགོ་ནི་ཨིནམ་ལས་སྟབས་བདེ་ནི་མས་ཟེར་བཤད་ཅི། ང་བཅས་རྒན་རྒས་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོཝ་ད་གྱལ་རིངམོ་སྦེ་ནང་སྡོད་སྒུག་དགོཔ་ལས་ལཱ་ཁག་འདུག། དྲུང་འཚོ་དང་ཕྱད་ཚུ་ཚུ་དུས་ཡུན་ཆུ་ཚོད་ལས་བཅད་དེ་དགོཔ་མས། ལྟེ་བ་གསརཔ་འདི་ནང་ལས་ཞབས་ཏོག་ཚུ་ནམ་ར་དགོ་རུང་ཐོབ་ཚུགསཔ་ལས་སྟབས་བདེ་བས། ཧོསཔི་ཊལ་སྦོམ་ནང་སར་བིསི་ཐོབ་དོ་བཟུམ་སྦེ་ནཱ་སེམ་སྦེ་ར་ཐོབ་པས། ཨེསི་པེ་ཤ་ལི་ང་བཅས་བུམོ་ཚུ་ལུ་བེ་ནི་ཕིཊསི་འདུག། པེ་རེག་ནེན་སི་པེབ་སི་མིར་ཨ་ནི་བཀག་ཐབས་ཚུ་ལུ་ནཱ་ནམ་འོངམ་ཅིག་ཨི་མི་ཌི་ཡེཊ་ལི་ཐོབ་པས། གསོ་བའི་ལྟེ་བ་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། ཏེ་ནངས་པ་སྡེབ་སྲིད་དང་སེམས་རྟོགས་ཁ་ལུ་དེ་བཟུམ་མའི་ལྟེ་བ་གསརཔ་གཉིས་སྒོ་འབྱེད་འབད་ནི་ཨིནམ་ད་མུ་ཏིག་ཐང་གི་ལྟེ་བ་དེ་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་ཁྲོམ་ཁ་ལུ་ཆུ་དུང་བཙུགས་ནི་གི་ལཱ་ཚུ་འབད་མི་དེ་གིས་ཏེ་ས་གནས་ཁག་ལས་ཕར་འཁོར་ལམ་ཚུ་གང་མེད་གོ་མེད་བཟོ་ཡོདཔ་ལས་མི་ཚུ་དང་དེ་གི་ནང་ལས་ཡང་ཏེ་གཞུང་ལམ་གྱི་སྦོ་ལོགས་ཁ་ལུ་སྡོད་མི་ཚུ་ཕར་ཚུར་འགྱོཝ་ད་སྟབས་མ་བདེ་ཁག་ཁ་བཟོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ཆུ་དུང་བཙུགས་ནི་སྦེ་འཁོར་ལམ་དོང་བརྐོ་བཞག་མི་ཚུ་ཏེ་ལོག་སྟེ་བསུབ་ཚར་ནི་མེདཔ་ལས་ཐལཝ་སློང་དོ་ཡོདཔ་མ་ཚད་འཁོར་ལམ་ཏེ་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་མི་བདེ་བས་ཟེར་བཤད་ཅི། བསམ་རྩེ་ལུ་བར་སྐབས་ཅིག་ལས་འགོ་བཙུགས་ཏེ་ཡོད་པའི་ཆུ་དུང་མཐུད་ནི་གི་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་གི་ཆུའི་དཀའ་ངལ་སེལ་ནི་ནང་ལུ་ལྷན་ཐབས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། ཨིན་རུང་ལས་འགུལ་འདི་ཚར་བ་ལུ་དུས་ཡུན་རིངམོ་སྦེ་འགོར་དོ་ཡོད་མི་དང་འབྲེལ་ལས་འགུལ་དེ་གི་དོན་ལས་ལམ་ཟུར་ཁ་ལས་ཕར་ཧོ་ཀ་སྦོམ་ཚུ་བཏོན་ཏེ་ཡོད་མི་དེ་གིས་ཉེ་འདབས་ཀྱི་མི་སེར་ཚུ་དང་སྣུམ་འཁོར་བཏང་མི་ཚུ་ལུ་དཀའ་ངལ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། ལས་འགུལ་དང་འབྲེལ་བསམ་རྩེ་ཁྲོམ་ཁ་ལུ་ཡོད་པའི་འཁོར་ལམ་ཚུ་ཧ་ལམ་ག་ར་བརྐོ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་འབད་བ་ཅིན་ས་དང་རྡོ་རུག་ཚུ་ལམ་ཁར་སྤུངས་བཞག་སྟེ་ཡུན་རིངམོ་ཡར་སོང་ཡི་ཟེར་བཤད་ཅི། ཁྲོམ་གྱི་རྒྱབ་ཁར་ཡོད་མི་དེ་བི་ཐང་ཟེར་མི་ས་གོ་ནང་གནས་སྟངས་འདི་སྐྱོ་སུ་ཅིག་སྦེ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལས་འགུལ་དེ་གིས་ཁོང་གི་ཁྱིམ་ནང་འགྱོ་སའི་ལམ་བསུབས་ཏེ་ཡོདཔ་མ་ཚད་ས་གནས་ནང་ཐལཝ་གིས་འདྲེན་མི་ཚུགས་པས་ཟེར་བཤདཔ་ཨིན་མས། ཏེ་ནཱ་ཁྱིམ་འདི་ག་རི་ལམ་སྦོ་ལོག་འབད་ནི་འདི་གིས་མ་པ་ལས་ར་ཚགས་ནི་མི་བཏུབ་པས་ལགས། ཨ་ནི་ཐལཝ་གིས་འབད་ར་མི་ཚུགས་པས་ཏེ་ལགས། ཏེ་ཚོང་ཚུ་རུང་འབག་བཏུབ་མས་ཏེ་ལགས། ཏེ་ཁྱིམ་ནང་འདི་ཐལཝ་གིས་ཁྱིམ་པུ་ར་ཏེ་ཐལཝ་གིས་བཞེས་འོང་ཏེ་ལགས། ད་ཆུ་ཆུ་ལུ་རུང་དེ་ཅིག་ར་མེད་ལགས། ཏེ་ག་རི་འདི་ཆུང་ཀུ་ཤུགས་སྦེ་ཏེ་ཨ་ཙི་འགྲིག་གི་འདུག་པས། ཟླ་བ་ཅིག་འདི་བཏུབ་པས་པ་ལགས། All the area ནང་ཁོང་འདི་ཚུ་གིས་ཌྲེན་སྒྲིག་འབད་ཚར་ནུག་པ་ལགས། སོ་ཨ་ནི་གིས་འབདཝ་ད་གཅིག་འདི་ལམ་འགྱོཝ་ད་མ་པ་ལས་མི་བདེ་བས་ལགས། For example ང་གི་ཨན་ཊི་གི་ཁྱིམ་ཨ་ནཱ་ར་ཨིན་པ། She has ད་འབདན་ཨ་ནི་ལེག་གི་པོརོབ་ལེམ་ཡོད་པ། ད་འབདན་ཁྱིམ་ནང་ལས་ཕྱི་ཁར་འཐོན་ནི་དོན་ལུ་she has to cross the drain ལགས། ཨ་ནི་གིས་འབདཝ་ད་ཕར་ཚུར་ལམ་འགྱོ་ནི་ནང་སྟབས་མ་བདེ་ཁག་ཁ་འདུག་ལགས། གཅིག་འདི་ང་བཅས་ཀྱི་ག་རི་ཡང་ཁྱིམ་གྱི་སྦོ་ལོགས་ཁར་ཚུན་ཚོད་ལྷོད་མི་ག་རི་ཡང་ད་ལྟོ་ལྷོད་མི་ཚུགས་པས་ལགས། ཌྲེན་གྱིས་འབདཝ་ད། དེ་བཟུམ་སྦེ་ས་གོ་དེ་ནང་ལམ་རྡོ་ཁག་ཁ་སྦེ་ཡོདཔ་ལས་སྣུམ་འཁོར་ཐུག་རྐྱེན་ཡང་ལེ་ཤ་ཅིག་ར་བྱུང་ནུག། སྣུམ་འཁོར་བཏང་མི་ཚུ་དང་འཁྲིལ་བ་ཅིན་ལམ་རྡོ་དྲགས་འབདཝ་ལས་སྣུམ་འཁོར་ཚུ་སྒུག་སྡོད་དགོ་ནི་དེ་གིས་ཐུག་རྐྱེན་འབྱུང་ནི་ཉེན་ཁ་འདུག་ཟེར་བཤད་ཅི། ཏེ་ཁ་ཙ་ཅིག་ཁར་མ་པ་ང་ར་གིས་མཐོང་འདི་མ་མཐོང་གོ་ཡི་ལགས། ཏེ་རུང་སྣུམ་འཁོར་བཞོན་མི་ཚུ་ཨ་ཙི་རེ་ཕར་ཚུར་ལ་ལུ་ཡར་ལམ་ལྟག་ལས་ཕར་ གཟིགས་འགྱོ་འགྱོཝ་གིས་ཏེ་ལ་ལུ་ཐུགས་སྐྱོན་བྱུང་བྱུངམ་གི་ཨ་ནི་ལོ་རྒྱུས་ཡང་གོ་ཡི་ལགས་ང་ར་གིས། ཏེ་ད་ནཱ་རོགས་ད་ཨ་ནི་བཟོ་མི་གི་ད་ཀོན་ཊེཀ་ཊར་འབད་རུང་འདྲ་ཏེ་ནཱ་གཞུང་གི་རྫོང་ཁག་གི་ཁ་ཐུག་ལས་འབད་རུང་ཨ་ཙི་མགྱོགས་སུ་ཅིག་སྦེ་འབད་གནང་པ་ཅིན་ཏེ་ང་བཅས་ལུ་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་ལགས། ད་ཨ་ནི་ལམ་འདི་ཧོ་ཁང་ཨ་ནི་བརྐོ་བཞག་སྦེ་ད་ཨ་ནི་ཅིག་ཧོ་ཁང་འཐེན་སྦེ་སྦེ་ཟླཝ་གཉིས་དེ་ཅིག་ལང་ཡི་ལགས། ད་མ་པ་ལས་ར་ད་ཨ་ཙི་རེ་ད་པའིཔ་བཙུགས་བཙུགས་ད་ཧོ་ཁང་འདི་ཚུ་བསུབས་ཏེ་ར་འོང་པ་ཅིན་ང་བཅས་ག་རི་ཚུ་ཕར་ཚུར་འགྱོ་མི་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་པ་ལགས། ད་ཨ་ནི་འབདཝ་ད་ང་བཅས་ག་རི་ཆུང་ཀུ་སྦོམ་འདི་གནམ་མེད་ས་མེད་ག་དེ་ཐལ་བ་ང་བཅས་ག་རི་ཆུང་ཀུ་ནི་ཡང་ད་ཨ་ནི་སའིཌ་མ་ཐོབ་པར་གནམ་མེད་ས་མེད་ཁྲེ་ཁྲེ་ཁར་ཡར་ལས་འོང་མི་འདི་ཡར་ལས་གནམ་མེད་ས་མེད་ཤུགས་འོང་། མར་ལས་འོང་མི་འདི་ང་བཅས་བེག་རྐྱབ་སྦེ་ཧ་ལམ་ཀི་ལོ་མི་ཊར་1གི་ས་གོ་ནང་འགྱོ་དགོ་པས་ལགས་སར། ཨིན་རུང་ཁག་འབགཔ་འདི་གིས་སླབ་མི་ནང་ཆུ་དུང་ཚུ་ནང་ལས་ཆུ་འཛག་མི་འཛག་བརྟག་དཔྱད་འབད་ཚརཝ་ཅིག་དོང་བརྐོ་སྟེ་ཡོད་མི་ཚུ་བསུབ་འོང་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་ཆུའི་ཀ་ཁ་ལས་ཆུ་ཚད་ཅིག་ལས་བརྒལ་མེདཔ་ལས་ཆུ་དུང་ཚུ་བརྟག་དཔྱད་འབད་མ་ཚུགས་པར་ལཱ་ཚུ་ཡུན་འགྱངས་སྦེ་ལུསཔ་མས་ཟེར་ཨིན་མས། དེ་ར་འབད་རུང་ཁག་འབགཔ་འདི་གིས་དེ་སྦེ་ཐང་གི་ས་གོ་ནང་ལམ་དོང་བརྐོ་སྟེ་ཡོད་མི་ཚུ་ད་རེས་ཀྱི་བདུན་ཕྲག་ནང་ར་བསུབ་འོང་ཟེར་བཤད་ཅི། བསམ་རྩེ་ཁྲོམ་ཁ་ལུ་ཆུ་བརྟན་ཏོག་ཏོ་ཅིག་བཀྲམ་ནིའི་དོན་ལུ་ལཱ་ཚུ་སྤྱི་ལོ་2019ལས་འགོ་བཙུགས་ཡོད་རུང་ནད་ཡམས་འདི་གིས་ལཱ་ཆོད་བཏོན་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུག་ཁ་བ་ཁ་སྤྱི་འོག་གི་མི་སེར་ཚུ་ཉ་ལྷ་ཁང་ནང་ལུ་ཉིནམ་གཅིག་གི་རིང་འགོ་འདྲེན་འཐབ་མི་ཏེ་ལོ་ལྟར་གྱི་ཚེས་བཅུ་འདི་ཉམས་འགྱོ་ནི་མས་ཟེར་བའི་ཚ་གྱང་ལངས་ཏེ་འདུག། དེ་ཡང་སྔོན་དང་ཕུ་ལས་ར་ཏེ་གནང་སྲོལ་ཡོད་པའི་གི་ཚེས་བཅུ་འདི་ཁར་ལུ་འཆམ་རྐྱབ་མི་ཚུ་ལུ་ཏེ་འཐུས་བྱིན་ནི་གི་དོན་ལས་མ་དངུལ་མེད་མི་ལུ་བརྟེན་ཏེ་ཨིན་མས། ཏེ་ལྷ་ཁང་འདི་ནང་ལུ་ཚེས་བཅུ་འགོ་འདྲེན་འཐབ་ནི་གི་དོན་ལས་འཆམ་རྐྱབ་མི་ཚུ་ཏེ་ཤེལ་རྔ་བྱིན་མི་གི་འོག་མདའ་སྟོང་དགོན་པ་ལས་འཁྱིད་འོང་དོ་ཡོདཔ་ཨིན་མས། ཤེལ་རྔ་བྱིན་མི་རྒེད་འོག་ནང་ལས་སྒོམ་ཆེན་སྡེ་ཚན་གཅིག་གིས་ཉ་ལྷ་ཁང་གི་ཚེས་བཅུའི་ནང་འཆམ་མ་འདྲཝ་10རྐྱབ་དོ་ཡོདཔ་ད་སྡེ་ཚན་འདི་ནང་འཆམ་རྐྱབ་མི་ཕོ་སྐྱེས་30ཡོདཔ་ཨིན་མས། ཏེ་སྡེ་ཚན་འདི་ལུ་འཐུས་དངུལ་ཀྲམ་40000སྤྲོད་དོ་ཡོདཔ་ད་འཐུས་བྱིན་ནི་གི་ལམ་ལུགས་འདི་ཡང་སྤྱི་ལོ་2015ལས་འགོ་བཙུགས་ནུག། མི་ཚུ་གིས་ཚེས་བཅུ་འདི་ཡང་མདའ་སྟོང་སྤྲུལ་སྐུ་གི་བརྒྱུད་པ་ཅིག་གིས་གཞི་བཙུགས་གནང་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ད་དེ་ཡང་བརྒྱུད་པ་འདི་གིས་དུས་ཚོད་བསྟུན་ནི་གི་དོན་ལས་ད་རེས་ཀྱི་ཚེས་བཅུ་འདི་ནང་སྐུ་འཆམ་ཚུ་གནང་ཡོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ཡིག་ཐོག་ལུ་བཀོད་བཀོདཔ་ཅིག་མེདཔ་ཨིན་མས། ཏེ་ཉ་ལྷ་ཁང་འདི་ཡང་དུས་རབས་15པའི་ནང་བླམ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་གནང་ཡོད་པའི་གི་ས་གོ་ཁར་ལུ་བཞེངས་ཏེ་ཡོདཔ་ད་ཉིནམ་གཅིག་གི་ཚེས་བཅུ་འདི་ཡང་ཧེ་མའི་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནུག། ཚ་གྱང་ཡོད་ལགས། ད་མཇུག་ལས་མཇུག་སུ་ལུ་ང་བཅས་ཀྱིས་ད་འབད་མི་ཚུགས་ནི་མས་ཟེར་མནོ། ད་རུང་ནཱ་40000མ་སྤྲོད་པར་ཏེ་ཕར་ལས་ཚུར་ཆོགཔ་ཞུ་མི་ཚུགས་པས་ལགས། ཏེ་40000སྤྲོད་དགོཔ་ད་ནི་ང་བཅས་ལུ་སོ་ནམ་ལས་ཏེ་བསྟུན་ས་གོ་འབད་ནི་གིས་ང་བཅས་ལུ་དཀའ་ངལ་སྦོམ་ར་ཨིན་དུས་ད་ང་བཅས་ར་ཚ་གྱང་གནམ་མེད་ས་མེད་ལང་སྟེ་ཡོད་ལགས། མི་སེར་ལས་ཏི་རུ་འདི་ཐོན་ཁུངས་མིན་ནུག། ཨ་ནི་འབདཝ་ད་འཆམ་འདི་ཏེ་ཉམས་འགྱོ་ནི་ཉེན་ཁ་ཅིག་མི་འོང་ག་ཟེར་ང་བཅས་རའི་སེམས་ཁ་ལུ་ཨ་ནི་སྦེ་ཤརཝ་མས་ལགས། དུས་ཅི་དགུན་པ་རེ་ལུ་ཏེ་1500རེ་བསྡུ་ད་ཏེ་ད་མི་སེར་ལ་ལུ་ཅིག་ད་རྣམ་རྟོག་ལངམ་མས་ལགས། ད་ལོ་ལྟར་བཞིན་དུ་ང་བཅས་ཀྱིས་ད་1500རེ་བསྡུ་བ་ཅིན་ད་ལོག་ཤུལ་ལས་འདི་ད་ཚེས་བཅུ་འདི་བཟུང་ཚུགས་པར་ལཱ་ཁག་འོང་ནི་མས། འཆམ་རྐྱབ་མི་གཅིག་གིས་སླབ་མི་ནང་ཁོང་ཆ་ཁྱབ་ཀྱིས་འཐུས་ཚུ་ཐོབ་མི་འདི་ཡང་ཉིན་ལྟར་གྱི་འགྲོ་སོང་སྦེ་ལག་ལེན་འཐབ་དོ་ཟེར་བཤད་ཅི། ཏེ་རྩེ་ཕུག་དང་ཁ་བ་ཁ་སྤྱི་འོག་གིས་ཁོང་རའི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་རྒེད་འོག་དང་ཡང་ཅིན་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་བའི་རེ་བ་བསྐྱེདཔ་ཨིན་པས། དེ་ལས་ཕར་གྱི་ཐད་ཁར་ལྷོདཔ་ད་ཏེ་ང་རའི་ཁ་ཐུག་ལས་འབད་ཏེ་འབད་སོང་ང་ར་གི་རྒེད་འོག་ཁ་ཐུག་ལས་ཏེ་དེ་གི་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་ཏེ་ད་ང་ཏེ་རྒྱབ་ཧིང་སུ་ཟེར་རུང་ཏེ་ས་གོ་ང་བཅས་ར་གི་རྫོང་ཁག་ར་ཨིན། ཏེ་རྫོང་ཁག་ལུ་ར་ཏེ་ད་ང་བཅས་ཀྱི་གནད་དོན་འདི་ག་ར་མར་ཞུ་ཞིནམ་ལས་མར་ལས་ར་ཏེ་རྒྱབ་སྐྱོར་ཅིག་འབད་ནི་གི་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། གནད་དོན་འདི་གི་ཐད་ཁར་རྫོང་ཁག་བདག་སྐྱོང་ལུ་གྲོས་འཆར་ཕུལ་ཏེ་ཡོད་རུང་རྫོང་ཁག་བདག་སྐྱོང་གི་འགོ་དཔོན་ཅིག་གིས་བཀོད་མི་ནང་དེ་བཟུམ་མའི་ས་གནས་ཀྱི་དུས་སྟོན་ཚུ་གི་དོན་ལས་སྒྲིག་གཞི་སོ་སོ་སྦེ་མེད་པའི་ཁར་མ་དངུལ་ཡང་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་མཇུག་ལས་མཇུག་སུ་དེ་བཟུམ་མའི་འཆར་དངུལ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་ཐབས་ལམ་ཚུ་བལྟ་འོང་ཟེར་ཨིན་མས། ཨིན་རུང་ད་རེས་རྩེ་ཕུག་ཁ་བ་ཁ་སྤྱི་འོག་གི་ཁྱིམ་གུང་པ་25གི་ཚེས་བཅུ་འདི་གི་འགྲོ་སོང་ཚུ་ཁོང་ར་གིས་ར་བཏོན་དགོ་ནི་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོད་རུང་ནུབ་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་ཕྱི་རུ་ཆུ་ཚོད་7:13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ཏེ་ནུབ་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་4:49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། སྐུ་གཟུགས་བཟང་པོ་ལགས། ང་རའི་ངོ་སྤྲོད་འདི་ཕུལཝ་འདྲཝ་ཅིག་འབད་བ་ཅིན་ངེའི་མིང་ར་གུ་ནཱཐ་ནེ་པཱལ་དང་ཡུལ་མེན་ཌལ་སྒང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ང་ར་གི་ཤེས་ཚད་འདི་འབད་བ་ཅིན་དབྱིན་ལོ་2006ལུ་མཐོ་རིམ་སློབ་གྲྭ་མཐར་འཁྱོལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཉམས་མྱོང་འདི་འབད་བ་ཅིན་ཧེ་མ་སྒེར་སྡེ་ནང་ལཱ་འབད་བའི་གི་ཉམས་མྱོང་དང་དེ་ལས་སོ་ནམ་གྱི་ལཱ་འབད་བའི་གི་ཉམས་མྱོང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་སྦེ་བཅའ་མར་གཏོགས་དགོཔ་གི་གནད་དོན་ལེ་ཤ་ཅིག་ཡོད་དེ་འབད་ཟེར་རུང་ད་འདི་ནང་དེ་ནི་ནང་ལས་ང་ར་གི་ཁས་བླངས་ཡང་ལེ་ཤ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུ་འདི་ཚུ་གིས་ང་ལུ་བློ་གཏད་དང་ཐུགས་གཏད་ཡོད་དེ་འབད་བ་ཅིན་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཝའི་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་སྒང་ཨིན་མས་པ་ཏེ། ཏེ་ཨ་བུ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲཝ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་ཅིག་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་བརྗོད་དོན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནཱ་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནཱ་ཏེ་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གིས་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅེ་ཅེ་ངེ་གི། ད་འབདན་ཅེ་ཅེ་ངེ་རིན་ཆེན་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅི་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐྱེལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བཀྲ་ཤིས་ལྗོངས་དང་ཌའི་པོཊ་ནང་ལུ་ཡོད་པའི་བེལེཀ་ཌོ་ལོ་མའིཊ་མེ་ཊིག་ཊོན་75000མ་ལངམ་ཅིག་དབང་བཟུང་སྦེ་ཡོད་མི་འདི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་གི་ཡིག་ཚུ་ཡོངས་འབྲེལ་འཆར་སྒོ་http://www.moenr.gov.bt/དང་ཡང་ཅིན་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ས་རིག་དང་ས་གཏེར་ལས་ཁུངས་ཀྱི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཁ་ཚིག་གི་ཡིག་ནང་ལུ་གཟིགས་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའི། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་འདོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་ཏེ། ཡ་ཝའི་ཅེ་རི་ཙང་ཙི། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་འདོན་ཁང་ཅིག་འདུག་པ་ཏེ། ཝའི་ཨ་ནི་བཟུམ་ཅིག་འདུག་པོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེ་ཁྲེ་བལྟ་མི་ཏེ། ཝའི་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའི། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་བར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་འདོན་ཁང་ལུ་བཀའ་དྲིན་ཆེ། རྒྱལ་ཁབ་ནང་ལུ་བྷུ་ཊ་ནིསི་ཊིཀ་ཊོ་ཀར་ཟེར་མི་ཊིཀ་ཊོཀ་སྡེ་ཚན་ཅིག་གིས་ཕྱགས་སྙིགས་འཛིན་སྐྱོང་འཐབ་ནི་གི་ནང་ལུ་ལཱ་ཚུ་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་དེ་ཡང་བཀྲ་ཤིས་གཡང་རྩེ་ལས་ཨིན་མི་ཀརྨ་ཀུན་བཟང་རྡོ་རྗེ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ལུ་ཕྱགས་བདར་གྱི་ལས་རིམ་ཐེངས་10་དེ་ཅིག་འགོ་འདྲེན་འཐབ་ནུག། ཏེ་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་མི་ངོ་རྐྱང་གིས་མ་ཚད་པར་རྒྱལ་ཁབ་དང་མི་སྡེ་ལུ་ཡང་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཕྱགས་སྙིགས་འཛིན་སྐྱོང་གིས་མ་ཚད་པར་དབང་པོ་སྐྱོན་ཅན་ཚུ་ལུ་ཡང་མི་སྡེ་ནང་ལུ་བདག་འཛིན་འབད་མི་དང་བལྟ་མི་ག་ཡང་མེད་མི་རྒན་རྒས་ཚུ་ལུ་ཡང་སྡོད་ཁྱིམ་ཚུ་ནམ་བཅོས་འབད་བྱིན་དོ་ཡོདཔ་ཨིན་མས། ཏེ་སྡེ་ཚན་འདི་ཡང་དུས་ཅི་སྤྱི་ཟླ་4་པའི་ནང་གཞི་བཙུགས་འབད་དེ་ཡོདཔ་ཨིན་མས། ལགས་སོ། ད་ད་རིས་ང་བཅས་ར་ད་ལས་རིམ་ནང་ལུ་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་བྷུ་ཊ་ནིསི་ཊིཀ་ཊོ་ཀར་ཟེར་འདི་ནང་ལུ་ཁོང་ཏེ་ང་བཅས་ར་འབྲུག་པའི་ན་གཞོན་འདི་ཚུ་གི་ཁ་ཐུག་ལས་སྦེ་ད་རིས་ང་བཅས་ར་ད་ཊིཀ་ཊོཀ་རྩེད་མི་འདི་ཚུ་གི་ཁ་ཐུག་ལས་སྦེ་ཁོང་སྡེ་ཚན་ཅིག་བཟོ་སྟེ་གི་སྦེ་ཏེ་མི་སྡེ་གི་ཞབས་ཏོག་འདི་ཚུ་ཏེ་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ཏེ་འདི་ལུ་ཕྱགས་སྙིགས་འདི་ཚུ་ཁོང་གིས་འཐུ། དེ་ལས་གཞན་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་ཡང་ལེ་ཤ་ར་མཛད་དོ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་སྡེ་ཚན་ཅིག་ཏེ་ཁོང་ནཱ་ཏེ་བདེ་ཆེན་ཕུག་ནང་ལུ་ལྷོད་དེ་གི་སྦེ་ཏེ་ད་རིས་ནཱ་ལས་འགོ་བཙུགས་ཏེ་གི་སྦེ་ཁོང་ཏེ་མར་ང་བཅས་ར་ཐིམ་ཕུག་རྟ་བབ་ཚུན་ཚོད་ལུ་ཏེ་ཕྱགས་སྙིགས་འདི་ཚུ་འཐུ་སྟེ་གི་སྦེ་ཏེ་དེ་སྦེ་ཁོང་གིས་མི་སྡེ་ཞབས་ཏོག་འདི་ཚུ་ཕུལཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ལས་རིམ་ཁོང་གིས་ལེ་ཤ་ར་མཛད་དེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ནཱ་ལས་མར་དྲི་ལན་འདི་ཚུ་འབད་དེ་གི་སྦེ་ནཱ་ལས་ཕར་ཕུལ་འོང་ཟེར་ཞུ་ནི་ལགས། ད་རིས་ག་དེ་སྦེ་ད་ཨ་ནི་བཟུམ་མའི་གི་ད་མི་སྡེ་ཞབས་ཏོག་ནཱ་ཊིཀ་ཊོ་ཀར་འདི་ཚུ་གི་ཁ་ཐུག་ལས་ག་དེ་སྦེ་བརྩམས་ཅི་ག་ལས་རིམ་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་བཅས་ལུ་ཊིཀ་ཊོཀ་རྩེདཔ་ད་ལུ་ཐུ་རུ་ཊིཀ་ཊོཀ་ལས་སྦེ་ང་བཅས་གནམ་མེད་ས་མེད་གོ་སྐབས་སྦོམ་ལེན་ནི་ཐོབ་ཅི་ལགས། ཊིཀ་ཊོཀ་འདི་ད་ད་རེས་ནངས་པ་ན་གཞོན་འདི་ཚུ་གིས་པུ་ར་རྩེད་ནི་འདུག་ལགས། ཆ་མཉམ་གྱིས་རྩེད་སྦེ་དེ་ལས་ཨ་ནི་ཊིཀ་ཊོཀ་ཐོག་ཁ་ལས་སྦེ་ང་གིས་ཚར་གཅིག་ཧོསཊ་འབདཝ་ད་ལུ་མི་ཧ་ལམ་འོང་ཡི་ལགས། ཊིཀ་ཊོཀ་ནང་འོངམ་ད་ལུ་ཏེ་རིན་པོ་ཆེ་ཅིག་གསུངས་ཏེ་ཀརྨ་ད་ཊིཀ་ཊོཀ་རྩེདཔ་ད་ལུ་ཁྱོད་ཆ་ཁྱབ་ཀྱིས་གནམ་མེད་ས་མེད་ཕེ་མཱས་འགྱོ་དེས། ཊིཀ་ཊོཀ་ནང་དེ་འབད་རུང་རང་བཞིན་གནས་སྟངས་ལུ་ཕན་པའི་ལཱ་ཅིག་འབད་གནང་ཟེར། ཏེ་ཨ་ནི་འབད་ཞིནམ་ལས་ད་རང་བཞིན་གནས་སྟངས་ལུ་ཕན་པའི་ལཱ་འདི་ད་ཕྱགས་སྙིགས་འདི་ཚུ་འཐུ། ཏེ་མི་འདི་ཚུ་ལུ་རོགས་རམ་དགོ་མི་འདི་ཚུ་ང་བཅས་རོགས་རམ་ཕུལ་དོ་ལགས། ལ་ལུ་རོགས་རྐངམ་ཝིལ་ཅེར་ནང་སྡོད་མི་མི་དག་པ་ཅིག་ལགས། ད་ང་བཅས་ཊིཀ་ཊོཀ་ཐོག་ཁ་ལས་སྦེ་མན་ཐི་ལི་སྦེ་རེནཊ་འདི་ཚུ་བཏབ་ཕུལ་དོ། ཨ་ནི་རྐྱངམ་ཅིག་མེན་པར་ཏེ་རོགས་ད་རུང་ལགས་ཨ་རྒས་འདི་ཚུ་ལུ་བཟའ་ནི་འཐུང་ནི་མེད་མི་འདི་ཚུ་ལུ་ཡང་ང་བཅས་ཀྱིས་ཇ་ཀི་འདི་ཚུ་བསྐྱལ། ཏེ་ད་རེས་ནངས་པ་ཊིཀ་ཊོཀ་དང་ན་གཞོན་ལ་ལུ་ལཱ་མེད་མི་འདི་ཚུ་ང་བཅས་ཀྱིས་ང་བཅས་གཅིག་ཁར་འཛོམས་སྦེ་ལཱ་ལེགས་ཤོམ་སྦེ་ར་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ཊིཀ་ཊོཀ་ཟེར་མི་འདི་གིས་ང་བཅས་ན་གཞོན་བུཚ་འདི་ཚུ་གིས་གོ་སྐབས་སྦོམ་ཅིག་ལེན་སྦེ་ཊིཀ་ཊོཀ་གི་ཐོག་ཁ་ལས་ཊིཀ་ཊོཀ་རྩེད་རྩེད་ར་ང་བཅས་ལེ་ཤ་ལྷབ་ནི་ཐོབ་ཅི་ཟེར་ཞུ་ནི་ལགས། ཏེ་ད་རིས་བདེ་ཆེན་ཕུག་ལུ་འོང་དགོ་མི་གཙོ་མི་གཙོ་འདི་ད་ད་རིས་འབདཝ་ད་ཊིཀ་ཊོ་ཀར་འདི་ཚུ་གིས་ཚར་དགུ་ཡར་སོ་ཡི་ལགས། ཀི་ལི་ནིང་ཀེམ་པེན་འབད་འབདཝ་ལགས། སྤ་རོ་ལས་འགོ་བཙུགས་ཡི། ང་བཅས་ཀྱིས་ཐིམ་ཕུག་ལྗང་དང་ང་བཅས་ཐིམ་ཕུག་སབ་ཇི་བ་ཛར་ནང་ཚར་བཞི་འབད་ཡི་ལགས། ཆུ་ནང་གི་ཕྱགས་སྙིགས་འདི་ཚུ་ཡང་ང་བཅས་བཏོན་ཡི་ལགས། ཏེ་ང་ར་གློབསི་ལས་ཡར་འགོ་བཙུགས་ཏེ་ཆུ་ལམ་ལས་ཡར་འགོ་བཙུགས་ཏེ་ང་བཅས་ཕུལ་དོ་ལགས། ནཱ་ཕྱགས་སྙིགས་འཐུ་མི་འདི་ཚུ་ཊིཀ་ཊོ་ཀར་འདི་ཚུ་འོངམ་ད་ལུ་ཨ་ནི་འབད་ཞིནམ་ལས་ད་ད་ལྟོ་གི་ཨ་ནི་བཟུམ་གོ་སྐབས་ཐོབ་ད་གོ་སྐབས་ལེགས་ཤོམ་སྦེ་ལེན། ཏེ་འབྲུག་རྒྱལ་ཁབ་ལུ་ཕན་མི་རང་བཞིན་གནས་སྟངས་ལུ་ཕན་མི་ལཱ་ཅིག་འབད་གེ་ཟེར་མནོ་སྟེ་ང་གིས་བུཚ་དང་བུམོ་འདི་ཚུ་པུ་ར་ཆ་མཉམ་འབོ་སྦེ་ཏེ་ལཱནཆ་འདི་ཚུ་ང་བཅས་བྱིན། ཏེ་ཨ་ནི་ཏི་རུ་འདི་ཚུ་ང་བཅས་ཊིཀ་ཊོ་ཀར་ནང་ལས་བསྡུ་སྦེ་ ཏེ་གཅིག་གཅིག་རྒྱབ་སྐྱོར་འབད་སྦེ་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། ད་ག་དེ་སྦེ་ཅིག་མཛད་དོ་ལགས། ད་རིས་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཊིག་ཊོག་ག་ཟེར་མི་འདི་ཚུ་གི་ཁ་ཐུག་ལས་ཏེ་ད་རིས་ནཱ་གིས་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་འབད་རུང་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་ཁོང་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་བྱིན་ཏེ་གིས་སྦེ་ད་གཅིག་ཁར་སྡེ་ཚན་སྦེ་བཟོ་ཚུགས་པ་ལུ་ཏེ་ག་དེ་སྦེ་དེ་ལས་ལཱ་འདི་ཚུ་ད་རིས་ག་དེ་སྦེ་འགྱོ་དོ་ག་ཨ་ནི་ཚུ་གི་སྐོར་ལས་ཅིག་ལགས། མ་པ་ནཱ་ལས་སྦེ་གསུང་དོ་བཟུམ་སྦེ་འབད་བ་ཅིན་མི་དེམ་ཅིག་འཛོམས་ནི་དེ་ལས་གནམ་མེད་ས་མེད་ལཱ་ཁག་བཏང་མས་ལགས་བཏང་སྟེ། དེ་འབད་རུང་ང་བཅས་ཀྱིས་ཊིག་ཊོག་ནང་ཧོསཊ་འབདཝ་ད་ལུ་བུཚ་དང་བུམོ་ལེ་ཤ་འདི་ཚུ་གིས་ད་ང་གིས་པོརོ་གརམ་ཨ་ནི་བཟུམ་བཟོ་དོ་ཟེར་ཁོང་ལུ་གོ་བ་བརྡ་སྤྲོད་འདི་འབདཝ་ད་ལུ་ཝའེ་ང་འོང་གེ་ང་རྒྱབ་སྐྱོར་ཡོད་ཟེར་མི་ལེ་ཤ་ཐོན་མས་ལགས། ཨ་ལུ་ན་གཞོན་ཆུང་ཀུ་ར་ལོ་15ལས་ཡར་འགོ་བཙུགས་ཏེ་ཨིན་ལགས། ང་བཅས་15ལས་ཡར་འགོ་བཙུགས་ཏེ་39ཚུན་ཚོད་ཨིན་ཞུ་དོ་ལགས། ཨ་ནི་འབད་ཞིནམ་ལས་ཆ་མཉམ་གྱིས་ང་བཅས་ལུ་སླབ་ནི་ཨིན་ལགས། ཝའེ་ཨ་ནི་བཟུམ་ལཱ་འདི་ང་བཅས་རྒྱལ་ཁབ་ལུ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཨ་ནི་ཐོག་ཁ་ལས་རུང་རང་བཞིན་གནས་སྟངས་ཧིང་སངས་ས་ཟེར་ནི་འདི་ང་བཅས་ཆ་མཉམ་གྱི་འབྲུགཔ་ཆ་མཉམ་གྱི་འགན་ཁུར་ཅིག་ཨིན་ཟེར་སླབ་ནི་འདུག་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་ཊིག་ཊོག་ཀར་མི་ངོམ་བདུན་ཅུ་དེ་ཅིག་གིས་ཐིམ་ཕུག་བདེ་ཆེན་ཕུག་ལས་རྟ་བ་ཚུན་དྲོ་པ་ཆུ་ཚོད་9ལས་འགོ་བཙུགས་ལམ་ཟུར་ཁ་ལས་ཕར་ཡོད་མི་ཕྱགས་སྙིགས་ཚུ་འཐུ་དོ་ཡོདཔ་ཨིན་མས། སྡེ་ཚན་འདི་གིས་འདས་པའི་ཟླཝ་གི་གཟའ་ཉིམ་ལྟར་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་མི་དང་བསྟུན་ཕྱགས་སྙིགས་སྣུམ་འཁོར་ཊཱག་15ལྷགཔ་ཅིག་བསྡུ་ལེན་འབད་དེ་འདུག། ཏེ་ད་རིས་ཁོང་ཊིག་ཊོག་ཀར་ཚུ་ཡང་ཕྱགས་བདའ་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལས་ཉེ་འདབས་ཀྱི་རྫོང་ཁག་སྤ་རོ་དང་སྤུ་ན་ཁ་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་འོང་སྟེ་འདུག། ང་བཅས་འགོ་འདྲེན་འགོ་དང་པ་ར་ང་བཅས་ཕར་ཊིག་ཊོག་ལས་འགོ་བཙུགས་ཏེ་ཨིན་ལགས། ཏེ་ཊིག་ཊོག་ནང་ལས་ང་བཅས་ཆ་རོགས་འདི་ཚུ་ཧ་ལམ་ཅིག་ཏེ་བསྡུ་ཞིནམ་ཏེ་ཁོང་གཅིག་ཁར་ཁ་སླབ་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་ཅིག་འགོ་འདྲེན་ཅིག་འཐབ་གེ་ཟེར་ཨ་ནི་བཟུམ་ཅིག་ཐོན་ཏེ་ཨིན་ལགས། དེ་ལས་འབདན་ང་བཅས་ཀྱིས་ཨ་ནཱ་ལུ་འགོ་འདྲེན་འཐབ་ཅི་ཟེར་ཞུ་གེ་ལགས། ཏེ་གཞན་མི་འདི་ཚུ་ང་བཅས་ཏེ་འགོ་དང་པ་30ཨེ་པི་རིལ་གྱི་ཨ་ནཱ་ལས་ང་བཅས་ཀྱིས་འགོ་དང་པ་ར་ང་བཅས་ག་ཏེ་འབད་ལབ་ཅིན་ས་གནས་ང་བཅས་ཀྱིས་ཧེ་མ་ར་མར་ལྕང་མའི་ཐང་ལས་འགོ་བཙུགས། དེ་ལས་ཨ་ནི་གི་ཁྲི་ཐོག་འདི་ང་བཅས་ལྕང་ཇི་ཇི་ལས་འབད། དེ་ལས་ཨ་ནི་རྐྱངམ་ཅིག་མ་གཏོགས་པར་དོ་རུང་གཞན་མི་ས་གོ་ཧ་ལམ་ཅིག་ནང་འབད་ཡི་ཟེར་ཞུ་གེ་ལགས། ད་ཨ་ནཱ་ལས་ཕར་ཏེ་ཨ་ནི་གི་འཕྲོ་མཐུད་དེ་ང་བཅས་ལས་རིམ་འདི་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ཨ་ནི་ཀི་ལི་ནིང་རྐྱངམ་ཅིག་མེན་པར་ང་བཅས་དབང་པོ་གོ་ཐོབ་པོ་མི་འདི་ཚུ་ལུ་ཡང་ཆ་རོགས་འབད་ནི་གི་ཨ་ནི་དང་འདོད་ཡོད་ཟེར་ཞུ་གེ་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་ད་ལྟོ་ནཱ་ཀི་ལི་ནིང་ཀེམ་པེན་འབད་ད་ཨ་ནི་བཟུམ་འབད་དེ་ང་བཅས་དབང་པོ་གོ་ཐོབ་པོ་མི་ལུ་དེ་ལས་འབད་ད་ཨ་ཅོ་ཀརྨ་ཀེ་ཝིན་གྱིས་ཁོ་གིས་ཏེ་ཛུམ་བ་ཀི་ལཱ་སི་ལེན། ད་ཨ་ནི་གི་ནང་ལས་ཏེ་མ་དངུལ་ག་དེམ་ཅིག་ཐོནམ་ཅིག་ང་བཅས་མི་དབང་པོ་གོ་ཐོབ་པོ་མི་འདི་ཚུ་ལུ་ཆ་རོགས་འབད་ནི་ཨིན་ཟེར་ཞུ་གེ་ལགས། ད་ང་ར་བཟུམ་ཅིག་ལུ་ཨ་ནི་བཟུམ་གོ་སྐབས་ཐོབ་ད་ལུ་གནམ་མེད་ས་མེད་སྐལ་བ་བཟང་མས་ཟེར་ཞུ་གེ་ལགས། ད་རྒྱལ་ཁབ་ལུ་ཆ་ཞུ་ནི་སླབ་ད་ལུ་དྲག་ཁག་གསུམ་གྱི་དམག་མི་གིས་རྐྱངམ་ཅིག་འབད་མི་དགོ་པས་ལགས། དེ་ཚུ་རྐྱངམ་ཅིག་མེན་པར་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་གིས་འབད་ཏེ་ཨ་ནི་བཟུམ་འགོ་འདྲེན་འཐབ་པ་ཅིན་འདི་ལེགས་ཤོམ་འོང་ནི་མས་ལགས། ད་ང་བཅས་ར་གིས་ད་ཀི་ལི་ནིང་ཀེམ་པེན་རྐྱངམ་ཅིག་མ་གཏོགས་སྣ་པོ་སྣ་ཚོགས་མ་འདྲཝ་མ་འདྲཝ་འཐབ་པ་ཅིན་འདི་ང་བཅས་རྒྱལ་ཁབ་ལུ་ཆ་ཞུ་བཟུམ་ཅིག་མས། ད་ང་བཅས་ད་རེས་འབདཝ་ད་ལུ་ཐེངས་དགུ་འགྱོ་དོ་ལགས། ཨ་ནི་ཕྱགས་སྙིགས་འཐུ་སྦེ་ད་འགོ་ར་ང་བཅས་ཡར་བུདྡྷ་པཱ་ཎི་སྦེ་འགོ་བཙུགས་ཟེར་ཞུ་དོ་ལགས། ད་ད་རེས་ཡང་ང་བཅས་ནཱ་ད་ང་བཅས་སྨོ་ལགས་ཇུན་གྱི་ད་ལཱསཊ་ཝིཀ་ཨིན་མས་ཟེར། ད་ང་བཅས་ར་ཇུན་ཟེར་མི་འདི་ཨ་ཞེ་གི་ཐུགས་ལས་འཁྲུངས་པའི་ད་ཝེ་ལོ་ཇུན་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ནཱ་ཇུན་ཏེ་མཇུག་བསྡུ་ནི་སྦེ་ཇུན་འདི། ཨ་ནི་འབད་ནི་ད་རེས་ང་མཇུག་ར་ནཱ་བདེ་ཆེན་ཕུག་ལྷ་ཁང་ལུ་སྦེ་འགོ་བཙུགས་ཏེ་གིས་མར་རྟ་བ་ཚུན་ཚོད་འབད་ནི་སྦེ་ཨིན་ལགས། ད་ཨ་ནི་བཟུམ་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་ལགས་རང་གི་སྨོ་ལགས་སེམས་ར་མ་རུང་ཅིག་འབད་མས་ཟེར་ཞུ་དོ་ལགས། རང་གི་ད་རོགས་ཀྱིས་འགོ་འདྲེན་འཐབ་ད་ལུ་རང་བཅའ་མར་གཏོགས་འབདཝ་ད་ལུ་རང་གི་སེམས་ར་ཧིང་སངས་ས་མ་རུང་ཅིག་སྦེ་འབད་དེ་དཔའ་ཉམས་ཅིག་བྱུང་མས་ཟེར་ཞུ་དོ་ལགས། ད་ཊིག་ཊོག་འདི་ག་དེ་སྦེ་འགོ་བཙུགས་ཟེར་བ་ཅིན་ང་བཅས་ཨ་ནི་ད་ཨ་ནི་ལོག་ཌའུན་ཐེངས་གསུམ་པ་ལས་འགོ་བཙུགས་ཟེར་ཞུ་དོ་ལགས། ལོག་ཌའུན་ནང་ལུ་ད་འབད་ནི་ག་ནི་མེད། ཁྱིམ་ནང་སྡོད་སྦེ་ར་སྡོད་ཨོམ་ཉལ་འབདཝ་ད་ལུ་ཨ་ནཱ་ལས་སྦེ་འགོ་བཙུགས་ཟེར་ཞུ་དོ་ལགས་ཊིག་ཊོག། ད་རེས་ང་བཅས་འདི་ཚུ་ཕྱགས་སྙིགས་འདི་ཚུ་འཐུ་དེ་ལས་ཨ་ནི་སྦེ་སྦེ་ཐེངས་དགུ་པ་ཨིན་ལགས་ད་ལྟོ། ཏེ་ང་གིས་དང་པ་དང་གཉིས་པ་ནང་འདི་བཅའ་མར་མ་གཏོགས་ལགས། ཏེ་ཐེངས་གསུམ་པ་ནང་ལས་བཅའ་མར་གཏོགས་སྦེ་ང་གི་ཆ་རོགས་ཀྱིས་ཤོག་སླབ་སྟེ་ཨ་ནཱ་ལས་འོང་ཡི་ལགས། ཏེ་ཁྱིམ་ནང་སྡོད་སྦེ་ར་སྡོད་པ་ཏེ་ནཱ་འོང་སྦེ་དྲག་པས་མནོ་སྦེ་ནཱ་རྒྱལ་ཁབ་ལུ་ཕྱག་ལོགས་སུ་ག་ཅི་ཞུ་མི་ཚུགས་པས་ལགས། ཏེ་ནཱ་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་ལགས། ཏེ་ང་བཅས་ཨ་ཞེ་གི་ཐུགས་བསམ་ལས་ཡང་ག་ཅི་སླབ་འོང་ད་ཕྱགས་སྙིགས་འདི་ཚུ་འཐུ་ཨ་ནི་བཟུམ་འབད་ནི་གི་མས་ལགས། ཨ་ནི་འབད་ནི་གི་རང་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་མནོ་སྦེ་ནཱ་འོང་ཡི་ལགས། ངེའི་ཊིག་ཊོག་འདི་ཧེ་མ་ང་ཀི་ལཱསི་9ནམ་ཅིག་སྡོདཔ་ད་ལས་ར་འཛིན་འགོ་བཙུགས་ལགས། ཏེ་ད་ལྟོ་ག་དེ་སྦེ་ཕོ་ལོ་ཝརསི་ག་ལེ་ཤ་ར་ག་དེ། ཕོ་ལོ་ཝརསི་སླབ་རུང་ཕོ་ལོ་ཝརསི་ད་700ཙམ་ཅིག་ལགས། ངེའི་ཊིག་ཊོག་ནང་ང་ར་ཞབས་ཁྲ་རྐྱབ་ནི་ལུ་དགའ་ཤོས་ཅིག་ཨིན་ལགས། ཨ་ནི་འབད་ནི་གིས་ང་ཌེནསི་ར་ཨ་ཙི་རེ་རྐྱབ་ཨ་ནི་འབད་ནི་ལགས། ད་རུང་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ལ་ལུ་ཅིག་ལུ་སྤ་རོ་སྟག་ཚང་མཇལ་བར་འགྱོ་ནི་གི་རེ་བ་ཡོདཔ་ཨིན་རུང་དབང་པོ་ལུ་ཐོ་ཕོག་སྟེ་ཡོདཔ་ལས་འགྱོ་མ་ཚུགས་པར་ལུས་ཏེ་ཡོད་མི་ང་བཅས་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཁོང་ཊིག་ཊོག་ཀར་སྡེ་ཚན་ཚུ་གིས་ཆ་རོགས་དང་རྒྱབ་སྐྱོར་ཚུ་འབད་དེ་འཁྱིད་ནི་ཡོད་ཟེར་བཤད་ཅི། ཏེ་མི་སྡེ་ནང་ལུ་གྲོགས་རམ་དགོ་མི་ཚུ་ལུ་ཁོང་གིས་གྲོགས་རམ་ཚུ་འབད་དོ་ཡོདཔ་ཨིནམ་ད་ལ་ལུ་རྐང་རྩེད་འཁོར་ལོ་ཅནམ་གུ་སྡོད་མི་དག་པ་ཅིག་ལུ་ཡང་ཁོང་ལུ་ཟླ་རིམ་བཞིན་དུ་ གཅིག་གིས་གཅིག་ལུ་བཏང་སྦེ་ཏེ་ཨ་ནི་སྦེ་ཡོངས་གྲགས་ཡར་སོང་ཟེར་ཞུ་ནི་སྦེ་ལགས། ཏེ་ཡུདཔ་ཅིག་ཁ་ལས་ཏེ་མི་འདི་ཚུ་ཡང་ཁོང་ར་ང་བཅས་ར་འབྲུག་པའི་མི་སེར་འདི་ཚུ་ཡང་ཏེ་འདི་ནང་ལུ་སྤྲོ་བ་བསྐྱེད་སྦེ་ད་ཨ་ནཱ་ལས་ཏེ་ཨེཔ་འདི་ཨ་ནཱ་ལས་ཏེ་ཨ་ཙི་ཡོངས་གྲགས་ཡར་སོང་ནུག་ལགས། ད་ཨ་ནི་འབདཝ་ད་ལུ་ང་ར་ཤེས་ཤེས་པ་ན་ཡུདཔ་ཅིག་ཁ་ལས་མི་འདི་ཚུ་གིས་ང་ར་ཨ་ཙི་རེ་ངོ་ཤེས་ནི་འགོ་བཙུགས་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནཱ་ལས་ང་ར་གི་སྤྲོ་བ་གི་ཐོག་ལས་སྦེ་ར་ཏེ་རྩེད་ནི་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཊིག་ཊོག་ནང་ལུ་མ་པ་ད་རིས་ཏེ་ང་བཅས་ར་གིས་འབད་བཏུབ་མ་བཏུབ་མ་པ་འབད་ཚུགས་པ་ཅིན་རང་གིས་ག་ར་འདི་ནང་ལུ་ལེགས་ཤོམ་ཙང་ཙང་ང་བཅས་ར་གིས་དཔེ་སྟོན་བཏུབ་པའི་གི་བསླབ་བྱ་འདི་ཚུ་བྱིན། ཏེ་དེ་ལས་ང་བཅས་ར་གི་རྣམ་འགྱུར་འདི་ཚུ་བསྟན་ཏེ་གིས་མི་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ལེགས་ཤོམ་འདི་ཚུ་ཙང་ཙང་ར་བསྟན་སྦེ་ཏེ་འདི་ཚུ་འབད་ནི་གི་ད་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་འདུག་ལགས། ད་ཊིག་ཊོག་སླབ་ད་ལུ་ད་ཀོ་མིའུ་ནི་ཊི་གའིཌ་ལའིནསི་ཅིག་ཡོད་ལགས་ཊིག་ཊོག་ནང་ལུ། ད་ནང་ལུ་འབད་ཆོགཔ་དང་འབད་མ་ཆོགཔ་སྨོ་ལགས། ཏེ་གནམ་མེད་ས་མེད་དམ་དྲག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་ད་ཨིན་ཀེསི་ང་བཅས་ཀྱིས་ཨ་ནི་ཁོང་གི་ཀོ་མིའུ་ནི་ཊི་གའིཌ་ལའིནསི་ཕོ་ལོ་མ་འབད་བར་སྦེ་ད་བི་ཌིའོ་རག་རོག་རེ་བཙུགས་འབད་བ་ཅིན་ཏེ་དེ་འཕྲལ་ར་རང་གི་ཨ་ནི་ཨེ་ཀའུནཊ་འདི་ལགས་ཁོང་གིས་ཕི་རིཛ་འབད་ཡང་ཨེ་ཀའུནཊ་ར་ཌི་ལིཊ་རྐྱབ་ཨིན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ད་ཊིག་ཊོག་འདི་ང་གིས་འབད་བ་ཅིན་ཨ་ཙི་ཙི་སེཕ་འདུག་ཟེར་ཞུ་ནི་སྦེ་ལགས། ང་བཅས་ར་རྩེད་འབདཝ་ད་ལུ་འབད་དེ་འབད་ཟེར་ཅི་ར་ལགས། དེ་འབདཝ་ད་ལུ་ལ་ལུ་ཕམ་འདི་ཚུ་གིས་ད་ཚ་གྱང་འདི་ར་ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་སྨོ་ལགས། ཨ་ལུ་ཆུང་ཀུ་འདི་ཚུ། ད་ཨ་ནི་འབདཝ་ད་ལུ་ད་ཨ་ལུ་ཆུང་ཀུ་འདུག་ཟེར་ཨ་ནི་སྦེ་ད་ཕར་ལས་ཁོང་གི་བི་ཌིའོསི་རེ་ཨ་ནི་བཟུམ་སྦེ་ད་ཊིག་ཊོག་གི་ཀོ་མིའུ་ནི་ཊི་ལགས་ཊིག་ཊོག་གི་ལཱ་འབད་མི་འདི་ཚུ་གིས་ད་ཨ་ནི་སྦེ་ཤེས་ཤེསཔ་འདྲཝ་ཅིག་འབད་བ་ཅིན་དེ་འཕྲལ་ར་ཁོང་གི་ད་ཨེ་ཀའུནཊ་འདི་ཚུ་ཡང་ཌི་ལིཊ་ཨ་ནི་སྦེ་རྐྱབ་ནི་གི་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་རང་གིས་ར་ད་ལེགས་ཤོམ་སྦེ་སྨོ་ལགས། བི་ཌིའོ་འདི་ཚུ་ཡང་ལེགས་ཤོམ་བཙུགས། དེ་ལས་རང་གི་སྤྲོ་བ་གི་བི་ཌིའོ་འདི་ཚུ་ཏེ་མི་འདི་ཚུ་གིས་དགའ་ནི་གི་ཏེ་བི་ཌིའོ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་བཟངམ་ཅིག་འདུག་ཟེར་ཞུ་ནི་སྦེ། ཏེ་ང་ར་ད་ག་དེམ་ཅིག་སླབ་སྟེ་འབད་ཟེར་ཅི་ར་ཏེ་ང་ར་གི་ད་ད་ལྟོ་ཀ་རི་ཡར་སྨོ་ལགས། ད་ཨ་ནི་ཊིག་ཊོག་གིས་སྦེ་ཏེ་ཆ་རོགས་འབད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པའི་ཁག་ཆེ་ཤོས་ཅིག་ད་ང་བཅས་ར་འབྲུག་པའི་ན་གཞོན་འདི་ཚུ་གིས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་བས་ལགས། ད་རིས་ཊིག་ཊོག་ལས་བརྟེན་ཏེ་གིས་སྦེ་ཏེ་མ་དངུལ་ཡང་ཨ་ཙི་རེ་ཏེ་བཟོ་ཚུགས་པའི་གི་ཏེ་ད་རིས་མང་ཤོས་ཅིག་མ་པ་རེ་རེ་གཉིས་གཉིས་ད་རིས་དེ་ལས་བརྟེན་ཏེ་གིས་སྦེ་མི་ཚེ་སྐྱོང་ཚུགས་མི་འདི་ཏེ་ད་ལྟོ་འགོ་བཙུགས་འབད་ནི་འདི་གིས་ལཱ་ཁག་འོང་། ཨིན་རུང་ཡང་ད་བཟོ་ཚུགས་པའི་གི་ས་གོ་ཅིག་འདུག་པ་འདི་ནང་ལུ། ད་འདི་ཚུ་ག་དེ་སྦེ་ཐོབ་སྨོ་ལགས། ད་ཏི་རུ་འདི་ཚུ་འདི་ག་དེ་སྦེ་ཐོབ་སྨོ་ཊིག་ཊོག་འདི་གི་ཐོག་ལས་སྦེ། གཞན་འདི་ང་བཅས་ཕྱི་རྒྱལ་ཁབ་ད་ཡུ་ཨེསི་དང་དེ་ལས་ཡུ་ཀེ་ནང་ལས་ཕར་སྡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་according to the views ང་བཅས་ཀྱི་བིའུསི་འོང་མས་པ་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཏི་རུ་ཐོབ་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་འབད་ནི་འདི་གིས་ཏེ་ཨ་ཙི་ཙི་ཨ་ནི་འདི་ཨ་ནི་གི་ཐོབ་ནི་གི་ས་གོ་ནང་འདི་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་ཨ་ནི་དངོས་མཐོང་ལགས་ལའིབ་འགྱོ་ནི་ཅིག་ཡོད་པ་ལགས། ཊིག་ཊོག་ནང་ལུ་ལགས། ཨ་ནཱ་ལུ་ཏེ་གིཕཊསི་འདི་ཚུ་ཕྱི་ཁ་ལས་ཕར་བཞུགས་མི་འདི་ཚུ་གིས་གིཕཊསི་འདི་ཚུ་བཏང་བཟུམ་འབདཝ་ད་ལུ་ད་ཨ་ནཱ་ལས་ཏེ་མ་དངུལ་བཟོ་ནི་གི་གོ་སྐབས་ཅིག་ཨ་ནཱ་འདུག་ཟེར་ཞུ་ནི་སྦེ་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ད་ཨེཌ་འདི་ཚུ་ལགས། ད་མང་ཤོས་ང་ར་འདི་མང་ཤོས་ར་ད་ཨེཌ་འདི་ཚུ་བཟོ་ནི་ནང་ཨ་ནི་བཟུམ་ནང་ལུ་ཨིན་པ་ལགས། ཊིག་ཊོག་འབདཝ་ད་ལུ་ད་ཨ་ནཱ་ལས་རོགས་ཀམ་པ་ནི་གཞན་མི་འདི་ཚུ་གིས་ད་པོ་རོ་མོ་ཤཱནསི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་ནང་ལས་ཕར་ཏེ་ཏི་རུ་ཨ་ཙི་རེ་ཐོབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ང་བཅས་ར་ཏེ་ནཱ་ཁོང་ཏེ་ཊིག་ཊོག་ག་སྡེ་ཚན་གྱི་ཏེ་ནང་ལུ་ཅིག་ཏེ་ང་བཅས་ར་ད་རིས་ཁོང་ཕྱག་ནི་འཛིན་སྐྱོང་གི་ནང་ལུ་ཏེ་ཁོང་ཕྱག་ནི་འདི་ཚུ་འཐུ་སྟེ་གིས་སྦེ་ཡོད་པའི་གི་ནང་ལུ་ཁོ་གིས་འབད་དེ་འབད་ཞུ་ད་རིས་ད་ང་བཅས་ར་ཁོང་སྡེ་ཚན་ནང་ལུ་མི་སྡེ་ཞབས་ཏོག་འདི་ཚུ་ནང་ལུ་ཏེ་ཁོང་གིས་ཏེ་སྡེ་ཚན་ནང་ལུ་འོང་སྟེ་གིས་སྦེ་ད་རིས་ཕྱག་ནི་འཐུ་ནི་གི་འདི་ཚུ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ཁྱེད་ཀྱིས་འབད་བ་ཅིན་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་རིས་ཨ་ནི་བཟུམ་མའི་གི་སྡེ་ཚན་ཚུ་ནཱ་ཊིག་ཊོག་ག་འདི་ཚུ་གི་ཁ་ཐུག་ལས་སྡེ་ཚན་བཟོ་སྟེ་གིས་སྦེ་མི་སྡེ་ལུ་ཞབས་ཏོག་དེ་སྦེ་བྱིན་ཚུགསཔ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ང་ར་གི་མནོ་བསམ་འདི་འབད་རུང་ལགས། མ་པ་མི་ག་ར་གིས་གསུངམ་མས་ལགས། ཏེ་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་མས་ཟེར་ཏེ་དང་པ་ར་རང་གི་དོན་ལུ་ཕྱག་ཞུ་དོ་བཟུམ་ཚོར་དོ་ཟེར་ཞུ་དོ་ལགས། ང་ར་གིས་འབད་བ་ཅིན་ད་ནཱ་འོང་པའི་སྒང་ལས་རོགས་ཉི་མ་གི་ཆུ་ལས་འགོ་བཟུང་དེ་ལས་ཉི་མ་གི་བསིལཝ་ལགས། དེ་ལས་འདི་གིས་མ་ཚད་པར་ཏེ་ལཱ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལས་འདི་ད་ང་གིས་100%ནང་ལས་འབད་བ་ཅིན་འདི་10%དེ་ཅིག་འདི་ཚུད་དོ་བཟུམ་ཚོརཝ་མས་ཟེར་ཨེམ་ཅིག་ཚོརཝ་མས་ཟེར་ཞུ་དོ་ལགས། ཏེ་ག་ཅི་ག་ཅི་ར་མ་པ་ད་རིས་ག་དེ་སྦེ་མ་ནཱ་བུ་གི་ཁ་ཐུག་ལས་ག་ཅི་བཟུམ་ར་འབད་དོ་ལགས། ད་རིས་འདི་ད་ང་བཅས་ད་རིས་ཟེར་བའི་ད་མ་པ་ཡེ་ལོ་ཇུན་ཨེནཌ་ཟེར་མས་པ་ལགས། མ་པ་རོགས་ཨ་ཞེ་གིས་འགོ་འདྲེན་འཐབ་སྦེ་མས་ལགས། ད་རིས་ཀྱི་འདི་ཏེ་ཨ་ནི་སྦེ་ད་མཇུག་འབད་ནི་འདི་གིས་ད་རིས་ང་བཅས་ཀྱི་འགོ་འདྲེན་པ་ཨ་ཇོ་ཀརྨ་ཀེལ་ཝིན་གྱིས་སྦེ་ད་རིས་ད་རིས་ལཱསཊ་ཨིན་མས། ཨ་ནི་འདི་ད་ད་རིས་འགོ་འདྲེན་འཐབ་དགོ་པས་ཟེར་སླབ་སྦེ་དོ་རུང་མ་པ་ད་རིས་རྐྱངམ་ཅིག་མེན་ལགས། དོ་རུང་ཨ་ནཱ་ལས་ཕར་འབད་དེ་འབད་རུང་འགོ་འདྲེན་འཐབ་འཐབ་ས་ར་སྡོད་འོང་ལགས་ང་བཅས་ཀྱིས། ཏེ་ད་རིས་ངོ་མ་འདི་ར་གཙོ་བོ་འདི་ར་རོགས་ད་མི་དབང་ཨ་ཞེ་མཆོག་གིས་ཨ་ནི་བཟུམ་ཅིག་ཨ་ནི་བཟུམ་ཅིག་གསུངས་གནང་བཞིན་དུ་ཏེ་ང་བཅས་ཀྱིས་སྦེ་ཨ་ནི་བཟུམ་ཅིག་ད་རིས་ལོག་སྟེ་ར་ཕྱགས་སྙིགས་འདི་ཚུ་ཀ་ལེཀཊ་འབད་ཨ་ནི་བཟུམ་འབད་ནི་གི་ཨ་ནི་ལགས། ལགས། ད་མི་སྡེ་གི་ཞབས་ཏོག་ད་རིས་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་འདི་ཚུ་ཡང་ནཱ་བུ་གི་ཁ་ཐུག་ལས་འབད་བའི་གི་ལོ་རྒྱུས་ཅིག་མས། ག་ཅི་ག་ཅི་ཆ་རོགས་འབད་ནི། སོ་སོ་འདི་ཚུ་ཟེར་ད་མ་པ་ད་ལྟོ་ང་བཅས་ཀྱིས་ད་ག་ར་བསྡོམས་ཏེ་འབདཝ་ད་ལུ་ནའིན་ཊའིམསི་ད་རིས་ཀྱི་འབདཝ་ད་ནའིན་ཊའིམསི་ཞུ་དོ་ལགས། ཏེ་ང་བཅས་ཀྱིས་ད་མ་པ་ ཏེ་ཁོང་ཡང་རུང་ལ་ལུ་ཨོ་ཕིསི་བཀོ་བཞག་སྦེ་འོང་མས་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱིས་ད་ལྟོ་ལམ་ལུགས་སྲོལ་བཏོན་མི་འདི་ཏེ་ཁོང་གི་ཤུལ་ལས་ང་བཅས་མེདཔ་བཟུམ་སྦེ་ཡོད་ཅི། ཁོང་ཨ་ལུ་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་གསུང་དོ་བཟུམ་སྦེ་ར་ང་བཅས་ན་གཞོན་འདི་ཚུ་གིས་གོ་རིམ་འཐབ་སྦེ་ལེགས་ཤོམ་མ་འབད་བ་ཅིན་ཤུལ་ལས་ཁོང་གི་ཨ་ལུ་འདི་ཚུ་ལུ་བརྟེན་དགོཔ་ཁག་ཆེ་ལགས། ཨ་ནི་འབད་ཞིནམ་མ་དངུལ་ནང་ཡོདཔ་ད་གནམ་མེད་ས་མེད་ང་བཅས་ལུ་དཀའ་ངལ་ཡོད་ལགས། དེ་འབད་རུང་ང་བཅས་ད་བེངཀ་འདི་ཚུ་ལས་ཐོབ་ནི་གི་འདི་ང་བཅས་རེ་བ་རེ་ཆེ་མེད་ཟེར་ཞུ་དོ་ལགས། ད་ང་བཅས་ར་ནང་དུ་དཀའ་ལས་འབད་ར་འབད་དོ་ལགས། ད་ལྟོ་ཚུན་ཚོད་འདི། ད་ད་རིས་ཁྱོད་ར་བཟུམ་ཅིག་འབད་བ་ཅིན་ཀརྨ་ཁྱོད་ར་བཟུམ་ཅིག་འབད་བ་ཅིན་ད་ག་དེ་སྦེ་ཁྱོད་ར་གི་ཊིཀ་ཊོཀ་གི་ད་ང་བཅས་ར་ཕོ་ལོ་ཝརསི་སླབ་མི་སྨོ་ལགས། ད་ཏེ་འདི་ནང་ལུ་ཏེ་ཁྱོད་ར་གི་ཊིཀ་ཊོཀ་གི་རྩེད་མི་གི་ནང་ལུ་ཏེ་ང་བཅས་ར་འབྲུག་པའི་མི་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཕྱི་ཁ་ལས་འབད་རུང་འདྲ་འདི་ནང་ལུ་ག་དེ་སྦེ་ར་ཡོད་ལགས། ད་ལྟོ་གི་གནས་སྟངས་ཅིག་ལགས། ད་ང་ར་གི་ཊིཀ་ཊོཀ་ཕོ་ལོ་ཝརསི་འདི་ཟླཝ་གཅིག་ནང་ར་ང་གི་ཕོ་ལོ་ཝརསི་3000་དེ་ཅིག་བཟོ་ཡི་ལགས། ཟླཝ་གཅིག་ནང་ར། ཏེ་ད་ལྟོ་འབདན་7000་དེ་ཅིག་ལྷོད་དེ་ཡོད། དེ་ལས་ང་ལའིཀསི་འབད་བ་ཅིན་ཏི་རུ་ལའིཀ་ནང་འབདན་100000་དེ་ཅིག་ལྷོད་ཅི་ལགས། ཨ་ནི་འབད་ཞིནམ་ལས་ད་མི་འདི་ཚུ་གིས་པུ་ར་ང་ལུ་ངལ་རངས་བསྐྱེད། མི་འདི་ཚུ་གིས་ང་ལུ་ཨ་ཙི་ཙི་སྦེ་མེ་སེཇ་བསྐྱལ། ཁྱོད་ཀྱིས་འབད་མི་ལཱ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར། ང་བཅས་ལུ་རྒྱབ་སྐྱོར་ཡོད་ཟེར། ཊིཀ་ཊོཀ་ནང་ད་རེས་ནངས་པ་བུ་གཞནམ་འོང་མས་ལགས། ལ་ལུ་15་ལས་ཡར་16་ལས་ཡར་ཏེ་ག་ཅི་འབད་ན་མ་ཤེས་པས་ལགས། ཏེ་ང་བཅས་ཀྱིས་གོ་སྐབས་བྱིན་དོ་ལགས། ལ་ལུ་ཕམ་དང་གཅིག་ཁར་དཀའ་ངལ་བྱུང་མི་ཕམ་གྱིས་ཨ་ལུ་ལུ་སླབ་ད་མ་ཉན་མི་ཨ་ལུ་གིས་ཕམ་ལུ་གུས་ཞབས་མེད་མི་ཨ་ལུ་ལེ་ཤ་ཡོད་ལགས། ཨ་ནི་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་བསྐྱེད། ད་ཕམ་ཟེར་མི་རང་གི་དཀོན་མཆོག་གསུམ་བཟུམ་ཨིན་ཟེར་ལེགས་ཤོམ་སྦེ་ཕམ་ལུ་ཞབས་ཏོག་ཞུ་དགོ་ཟེར། ཨ་ནི་བཟུམ་སྦེ་ང་བཅས་ཊིཀ་ཊོཀ་ནང་ལུ་ད་ཧོསཊ་འབད་ད་ཨ་ནི་སྦེ་ར་སླབ་ཨིན་ལགས། ཏམ་ཁུ་བཞེས་མ་ད། སྨྱོ་རྫས་ལུ་ཤུགས་མ་འཐེན། དེ་ལས་ཌྲགསི་འདི་ཚུ་བཞེས་མ་ད་ཟེར། ཨ་ནི་བཟུམ་སྦེ་ང་བཅས་ཊིཀ་ཊོཀ་ནང་ལའིབ་ཧོསཊ་འབད་དོ་ལགས་ང་བཅས། ད་ངེའི་ཁ་ཐུག་ལས་འབདན་ད་ཆ་མཉམ་ལུ་ཊིཀ་ཊོཀ་རྩེད་མི་འབད་རུང་ཊིཀ་ཊོཀ་མ་རྩེད་མི་འབད་རུང་ད་རང་བཞིན་གནས་སྟངས་འདི་ཧིང་སངས་ས་བཞག་དགོཔ་འདི་རང་ཁག་ཆེ་ཞུ་དོ་ལགས། འབྲུག་རྒྱལ་ཁབ་ཀྱི་མི་ཆ་མཉམ་གྱི་འགན་ཁུར་ཨིན་ལགས། ད་ཕྱགས་སྙིགས་བཀོ་མི་ང་བཅས་ར་ཨིན། འཐུ་མི་ང་བཅས་ར་ཨིན་འབད་དགོ་ཟེར་ཞུ་དོ་ལགས། ད་མཇུག་ར་ང་བཅས་ཊིཀ་ཊོཀ་ན་གཞོན་འདི་ཚུ་གིས་ད་རིས་ནཱ་མང་ཤོས་ཅིག་མཇལ་ཡི་ལགས། ད་རིས་60་དེ་ཅིག་འདུག་ལགས་མི། ད་ང་བཅས་གུ་རུབ་ནང་ལས་མངམ་ར་ད་རིས་ཨིན་ལགས། 56 57 40་འབད་དེ་གཟའ་ཟླཝ་གཟའ་ཉིམ་ལུ་འོང་ཡི་ལགས་དང་ཤེས། ཏེ་ད་རིས་འབད་བ་ཅིན་ང་ཏེ་ནཱ་ལས་རྒྱང་བསྒྲགས་གཟིགས་བཞུགས་མི་དང་ཉན་མི་འདི་ཚུ་ཆ་མཉམ་ལུ་ཞུ་གེ་ལགས། ད་རང་གི་ཕྱགས་སྙིགས་འདི་ག་ཏེ་ས་བཀོ་མ་ད་ཟེར་ལགས། མངམ་ར་ང་བཅས་ཕྱགས་སྙིགས་འཐུ་ད་ག་ཅི་མཇལཝ་སྨོ་ཟེར་སླབ་པ་ཅིན་ཨ་ལུ་གི་ཌའི་པར་དེ་ལས་ཀེན་གྱི་བེར་དེ་ལས་ཨ་ནི་མངམ་མཇལཝ་མས་ལགས། དེ་ལས་སེ་ནི་ཊ་རི་པེཌ་ཨ་ནི་བཟུམ་ག་ཏེ་ཨ་ནི་བཟུམ་མཇལཝ་མས་ལགས། ག་ཅི་རུང་ཨ་ནི་བཟུམ་འདི་བཀོ་མ་ད་ཟེར། ཏེ་རང་བཟའ་མི་གི་ཕྱགས་སྙིགས་འདི་ཚུ་ཡང་ག་རི་པེཀ་རྐྱབ་པ་ལཱས་ཊིཀ་ནང་བཙུགས་སྦེ་ག་རི་ནང་བསྣམས་བྱོན་ད་ཟེར་ཞུ་དོ་ལགས། ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་དོ་ལགས། ང་བཅས་ཀྱིས་ག་དེ་ཚུན་ཚོད་ཕྱགས་སྙིགས་འཐུ་སྦེ་བཞུགས་སྡོད་ནི་སྨོ་ལགས། ཨ་ནི་འབད་ཞིནམ་ལས་ད་ར་ང་བཅས་འབྲུག་གི་མི་འདི་ཚུ་གིས་ཆ་མཉམ་གྱིས་རང་གི་འགན་ཁུར་ཅིག་འབག་ཕྱགས་སྙིགས་མཐོངམ་ཅིག་འཐུ་པ་ལཱས་ཊིཀ་ནང་བཙུགས་སྦེ་ས་ཟུར་ཁ་ཅིག་བཞག་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འབྲུག་པའི་གི་ཊིཀ་ཊོཀར་འདི་ཚུ་ཨིན་མས་ལགས། ཁོང་གི་ཁ་ཐུག་ལས་སྡེ་ཚན་ཅིག་བཟོ། དེ་ལས་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་ད་ལྟོ་ད་རིས་བཟུམ་ཅིག་འབད་བ་ཅིན་ཁོང་ཕྱགས་སྙིགས་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཕྱགས་སྙིགས་འདི་ཚུ་ལམ་ཁ་ལས་ཕར་ཏེ་ང་བཅས་ར་ནཱ་བདེ་ཆེན་ཕུག་ལས་སྦེ་མར་ལྟ་བ་ཚུན་ཚོད་ལུ་ཏེ་ཁོང་གིས་ཕྱགས་སྙིགས་འདི་ཚུ་འཐུ་སྦེ་ཏེ་དེ་སྦེ་མཛདཔ་ཨིན་མས་ལགས། གཞན་དེ་བཞིན་གྱི་ད་སོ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 ་ནང་ལས་ཕར་ཁོང་རྫོང་ཁག་སོ་སོ་ནང་ལས་ཕར་ཡང་འདི་ཚུ་མཛད་དེ་གིས་ར་འདུག། ཏེ་དོ་རུང་འདི་བ་ད་རིས་ནཱ་ལས་ཕར་འབད་དེ་འབད་དེ་འབད་ཞུ་རུང་ཏེ་ཁོང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་དེ་སྦེ་འབད་ནི་གི་འཆར་གཞི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཅིག་གཅིག་གཉིས་ཀྱི། ད་འབདན་གཅིག་གཅིག་གཉིས་རིན་ཅིག་མས་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ཉན་མས། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅིག། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། གཅིག་གཅིག་གཉིས་ཀྱི། ཨིན་གཅིག་གཅིག་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། ཨ་ནི་གྲིན། ཨ་ནི་གྲིན་ཀ་ལར། ཀ་ལར། སྐར་མ་ལྔ་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བཀྲ་ཤིས་ལྗོངས་དང་ཌའི་པོཊ་ནང་ལུ་ཡོད་པའི་བེལེཀ་ཌོ་ལོ་མའིཊ་མེ་ཊིག་ཊོན་75,000མ་ལངམ་ཅིག་དབང་བཟུང་སྦེ་ཡོད་མི་འདི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་གི་ཡིག་ཚུ་ཡོངས་འབྲེལ་འཆར་སྒོ་http://www.moenr.gov.bt/དང་ཡང་ཅིན་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་26གི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ས་རིག་དང་ས་གཏེར་ལས་ཁུངས་ཀྱི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཁ་ཚིག་གི་ཡིག་ནང་ལུ་གཟིགས་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུ་ཚོད་བཏངམ་ཨིན་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་བསྟུན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་བསྟུན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བྱང་མ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་བསྟུན་ཁང་ལུ་བཀའ་དྲིན་ཆེ། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་གདན་ཐོག་ཚུ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་ལྟག་གི་བ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་སྒོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་སྒྲིགཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོ་ཡང་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚཝ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། བོད་འབྲུག་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་གྱངས་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གི་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་བཞི་བརྐྱབ་ནུག། བསམ་རྩེ་ཁྲོམ་ཁ་ལུ་ཆུ་དུང་བཙུགས་ནི་གི་ལཱ་ཚུ་འབད་མི་དེ་གིས་ས་གནས་ཁག་ལས་ཕར་སྟབས་མ་བདེ་ཁག་ཁ་བཟོ་ཡོདཔ་ཨིན་མས། གནས་ཚུལ་ཁ་གསལ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་གྱངས་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གི་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་བཞི་བརྐྱབ་ནུག། ཏེ་སྦས་པའི་ནང་ལུ་རྐྱབ་སྟེ་ཡོད་མི་གསོ་བའི་ལྟེ་བ་དེ་ད་རེས་སྒོ་འབྱེད་འབད་ཡི། ཏེ་ལྟེ་བ་དེ་ནང་ལས་གསོ་བའི་ཞབས་ཏོག་ལེ་ཤ་ཅིག་ར་ཐོབ་ཚུགས་ནི་ཨིན་མས། ད་ལས་ཕར་སྦས་པའི་ནང་དང་སྦོ་ལོགས་ཁ་ལུ་སྡོད་མི་ཚུ་གིས་གསོ་བའི་ཞབས་ཏོག་ཚུ་གསོ་བའི་ལྟེ་བ་གསརཔ་དེ་ནང་ལས་ཐོབ་ཚུགས་ནི་ཨིན་མས། ཏེ་ལྟེ་བ་དེ་གིས་བརྟག་དཔྱད་ཀྱི་ཞབས་ཏོག་དང་ཨལ་ཊ་སའུནཌ་དེ་ལས་ཨེན་ཌོ་སི་ཀོ་པི་དང་པེབ་སི་མིར་གྱི་བརྟག་དཔྱད་དང་གཤག་བཅོས་ཆུང་ཀུ་ཚུ་འབད་ནི་ཨིན་མས། The services that will be available from གསོ་བའི་ལྟེ་བ་ནང་ལས་ཐོབ་མི་ཞབས་ཏོག་ཚུ་ཡང་གསོ་བའི་གཞི་རྟེན་སྨན་ཁང་ནང་ལས་ཐོབ་མི་དང་མི་འདྲ། ཧེ་མ་སྦས་པའི་ནང་གཞི་རྟེན་སྨན་ཁང་ཡོད་རུང་ཞབས་ཏོག་ཚུ་གཞི་རྟེན་སྨན་ཁང་གི་གནས་ཚད་ཁར་ཨིན། ད་རེས་ཀྱི་ལྟེ་བ་འདི་ཉལ་ཁྲི་10ཡོད་པའི་སྨན་ཁང་གི་གནས་ཚད་ཁར་ཨིན། Standard. This will function at par as a 10-bedded hospital standard. ནདཔ་ལ་ལུ་ཅིག་དང་འཁྲིལ་བ་ཅིན་གསོ་བའི་ལྟེ་བ་གསརཔ་དེ་གིས་ད་ལས་ཕར་ཁོང་ཆ་ཁྱབ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་སྟེ་གྱལ་ནང་སྒུག་སྡོད་མི་དགོ་ནི་ཨིནམ་ལས་སྟབས་བདེ་ནི་མས་ཟེར་བཤད་ཅི། ང་བཅས་རྒན་རྒས་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོཝ་ད་གྱལ་རིངམོ་སྦེ་ནང་སྡོད་སྒུག་དགོཔ་ལས་ལཱ་ཁག་འདུག། དྲུང་འཚོ་དང་དཔྱད་ཚུ་དུས་ཡུན་ཆུ་ཚོད་ལས་བཅད་དེ་དགོཔ་མས། ལྟེ་བ་གསརཔ་འདི་ནང་ལས་ཞབས་ཏོག་ཚུ་ནམ་ར་དགོ་རུང་ཐོབ་ཚུགསཔ་ལས་སྟབས་བདེ་བས། ཤ་ར་ར་གནང་ཆོག་པ་ལགས། ཨ་ནི་ ཧོསི་པི་ཊལ་སྦོམ་ནང་སར་བིསི་ཐོབ་དོ་བཟུམ་སྦེ་ནཱ་སེམ་སྦེ་ར་ཐོབ་པས། སི་པེ་ཤལ་ང་བཅས་བུམོ་ཚུ་ལུ་བེ་ནི་ཕིཊསི་འདུག། པེརེག་ནེན་སི་པེབ་སི་མིར་ཨ་ནི་བཀག་ཐབས་ཚུ་ལུ་ནཱ་ནམ་འོངམ་ཅིག་ཨི་མི་ཌི་ཡེཊ་ལི་ཐོབ་པས། གསོ་བའི་ལྟེ་བ་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། ཏེ་ནངས་པ་སྡེབ་སྲིད་དང་སེམས་རྟོགས་ཁ་ལུ་དེ་བཟུམ་མའི་ལྟེ་བ་གསརཔ་གཉིས་སྒོ་འབྱེད་འབད་ནི་ཨིནམ་ད་མུ་ཏིག་ཐང་གི་ལྟེ་བ་འདི་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་དོ་རུང་ར་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ནག་སྦྱིས་གཡུས་ཚན་ནང་ལས་སྐྱེས་ལོ་41ལང་མི་རྡོ་རྗེ་གིས་བྲག་སྟེང་གླང་མཐིལ་འདེམས་ཁོངས་ནང་ལས་ཏེ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་འགོ་ཁྲིད་དང་འཛིན་སྐྱོང་ནང་ལུ་མཐོ་རིམ་གོང་མའི་གི་ཤེས་ཚད་སྦྱངས་ནུག། ཏེ་ཁོ་གིས་ལོ་17གྱི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་གླང་མཐིལ་འབྲིང་རིམ་སློབ་གྲྭ་འོག་མའི་གི་དབུ་འཛིན་སྦེ་ཕྱག་ཞུ་སྡོད་ནུག། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་28གསལ་བསྒྲགས་འབད་ཚར་ཏེ་ཡོདཔ་ཨིན། བསམ་རྩེ་ཁྲོམ་ཁ་ལུ་ཆུ་དུང་བཙུགས་ནི་གི་ལཱ་ཚུ་འབད་མི་དེ་གིས་ཏེ་ས་གནས་ཁག་ལས་ཕར་འཁོར་ལམ་ཚུ་ག་མེད་གོ་མེད་བཟོ་ཡོདཔ་ལས་མི་ཚུ་དང་དེ་གི་ནང་ལས་ཡང་གཞུང་ལམ་གྱི་སྦོ་ལོགས་ཁར་སྡོད་མི་ཚུ་ཏེ་ཕར་ཚུར་འགྱོཝ་ད་སྟབས་མ་བདེ་ཁག་ཁ་བཟོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ཆུ་དུང་བཙུགས་ནི་སྦེ་འཁོར་ལམ་དོང་བརྐོ་བཞག་མི་ཚུ་ལོག་སྟེ་བསུབ་ཚར་ནི་མེདཔ་ལས་ཏེ་ཐལཝ་སློང་དོ་ཡོདཔ་མ་ཚད་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་མི་བདེ་བས་ཟེར་བཤད་ཅི། བསམ་རྩེ་ལུ་བར་སྐབས་ཅིག་ལས་འགོ་བཙུགས་ཏེ་ཡོད་པའི་ཆུ་དུང་མཐུད་ནི་གི་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་གི་ཆུའི་དཀའ་ངལ་སེལ་ནི་ནང་ལུ་ལྷན་ཐབས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། ཨིན་རུང་ལས་འགུལ་འདི་ཚར་བ་ལུ་དུས་ཡུན་རིངམོ་སྦེ་འགོར་དོ་ཡོད་མི་དང་འབྲེལ་ལས་འགུལ་དེ་གི་དོན་ལས་ལམ་ཟུར་ཁ་ལས་ཕར་ཧོ་ཀ་སྦོམ་ཚུ་བཏོན་ཏེ་ཡོད་མི་དེ་གིས་ཉེ་འདབས་ཀྱི་མི་སེར་ཚུ་དང་སྣུམ་འཁོར་བཏང་མི་ཚུ་ལུ་དཀའ་ངལ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། ལས་འགུལ་དང་འབྲེལ་བསམ་རྩེ་ཁྲོམ་ཁ་ལུ་ཡོད་པའི་འཁོར་ལམ་ཚུ་ཧ་ལམ་ག་ར་བརྐོ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་འབད་བ་ཅིན་ས་དང་རྡོ་རུག་ཚུ་ལམ་ཁར་སྤུངས་བཞག་སྟེ་ཡུན་རིངམོ་ཡར་སོང་ཡི་ཟེར་བཤད་ཅི། ཁྲོམ་གྱི་རྒྱབ་ཁར་ཡོད་མི་དེ་བི་ཐང་ཟེར་མི་ས་གོ་ནང་གནས་སྟངས་འདི་སྐྱོ་སུ་ཅིག་སྦེ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལས་འགུལ་དེ་གིས་ཁོང་གི་ཁྱིམ་ནང་འགྱོ་སའི་ལམ་བསུབས་ཏེ་ཡོདཔ་མ་ཚད་ས་གནས་ནང་ཐལཝ་གིས་འབྲལ་མི་ཚུགས་པས་ཟེར་བཤདཔ་ཨིན་མས། ཏེ་ནཱ་ཁྱིམ་འདི་ག་རི་ལམ་སྦོ་ལོགས་འབད་ནི་དེ་གིས་མ་པ་ལས་ར་ཚག་ནི་མི་བཏུབ་པས་ལགས། ཨ་ནི་ཐལཝ་གིས་འབད་ར་མི་ཚུགས་པས་ཏེ་ལགས། ཏེ་ཚོང་བཙུགས་རུང་འབག་བཏུབ་མས་ཏེ་ལགས། ཏེ་ཁྱིམ་ནང་འདི་ཐལཝ་གིས་ཁྱིམ་པུ་ར་ཏེ་ཐལཝ་གིས་བཞེས་འོང་ཏེ་ལགས། ད་ཆ་ཆུ་ལུ་རུང་དེ་ཅིག་ར་མེད་ལགས། ཏེ་ག་རི་འདི་ཆུང་ཤུགས་སྦེ་ཏེ་ཨ་ཙི་འགྲིག་གི་འདུག་པས། ཟླ་བ་ཅིག་འདི་བཏུབ་པས་ལགས། ཨོལ་ད་ཨེ་རི་ཡ་ནང་ཁོང་འདི་ཚུ་གིས་ཌྲེན་ཌིག་འབད་ཚར་ནུག་པ་ལགས། སོ་ཨ་ནི་གིས་འབདཝ་ད་གཅིག་འདི་ལམ་འགྱོཝ་ད་མ་པ་ལས་མི་བདེ་བས་ལགས། ཕོར་ཨེག་ཛེམ་པཱལ་ང་གི་ཨན་ཊི་གི་ཁྱིམ་ཨ་ནཱ་ར་ཨིན་པ། ཤི་ཧེཛ་ད་འབདན་ཨ་ནི་ལེག་གི་པོརོབ་ལེམ་ཡོད་པ། ད་འབདན་ཁྱིམ་ནང་ལས་ཕྱི་ཁར་འཐོན་ནི་གི་དོན་ལུ་ཤི་ཧེཛ་ཊུ་ཀོརོསི་ད་ཌྲེན་ལགས། ཨ་ནི་གིས་འབདཝ་ད་ཕར་ཚུར་ལམ་འགྱོ་ནི་ནང་སྟབས་མ་བདེ་ཁག་ཁ་འདུག་ལགས། གཅིག་འདི་ང་བཅས་ཀྱི་ག་རི་ཡང་ཁྱིམ་གྱི་སྦོ་ལོགས་ཁར་སིང་སི་ལྷོད་མི་ག་རི་ཡང་ད་ལྟོ་ལྷོད་མི་ཚུགས་པས་ལགས། ཌྲེན་གྱིས་འབདཝ་ད། དེ་བཟུམ་སྦེ་ས་གོ་དེ་ནང་ལམ་རྡོ་ཁག་ཁ་སྦེ་ཡོདཔ་ལས་སྣུམ་འཁོར་ཐུག་རྐྱེན་ཡང་ལེ་ཤ་ཅིག་ར་བྱུང་ནུག། སྣུམ་འཁོར་བཏང་མི་ཚུ་དང་འཁྲིལ་བ་ཅིན་ལམ་རྡོ་དྲགས་འབདཝ་ལས་སྣུམ་འཁོར་ཚུ་སྒུག་སྡོད་དགོ་ནི་དེ་གིས་ཐུག་རྐྱེན་འབྱུང་ནི་ཉེན་ཁ་འདུག་ཟེར་བཤད་ཅི། ཏེ་ཁ་ཙ་ཅིག་ཁར་མ་པ་ང་ར་གིས་མཐོང་འདི་མ་མཐོང་གོ་ཡི་ལགས། ཏེ་ད་རུང་སྣུམ་འཁོར་བཞོན་མི་ཚུ་ཨ་ཙི་རེ་ཕར་ཚུར་ལ་ལུ་ཡར་ལམ་ལྟག་ལས་ཕར་གཟིགས་འགྱོ་འགྱོཝ་གིས་ཏེ་ལ་ལུ་ཐུག་རྐྱེན་བྱུང་བྱུངམ་གི་ཨ་ནི་ལོ་རྒྱུས་ཡང་གོ་ཡི་ལགས་ང་ར་གིས། ཏེ་ད་ནཱ་རོགས་ད་ཨ་ནི་བཟོ་མི་གི་ད་ཀོན་ཊེཀ་ཊར་འབད་རུང་འདྲ། ཏེ་ནཱ་གཞུང་གི་རྫོང་ཁག་གི་ཁ་ཐུག་ལས་འབད་རུང་ཨ་ཙི་མགྱོགས་སུ་ཅིག་སྦེ་འབད་གནང་པ་ཅིན་ཏེ་ང་བཅས་ལུ་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་ལགས། ད་ཨ་ནི་ལམ་འདི་ཧོ་ཁང་ཨ་ནི་བརྐོ་བཞག་སྦེ་ད་ཨ་ཙི་ཧོ་ཁང་འཐེན་སྦེ་སྦེ་ཟླཝ་གཉིས་དེ་ཅིག་ལང་ཡི་ལགས། ད་མ་པ་ལས་ར་ད་ཨ་ཙི་རེ་ད་པའིཔ་ཚུ་ཡོད་ཚུ་ཡོད་ད་ཧོ་ཁང་འདི་ཚུ་བསུབས་ཏེ་ར་འོང་པ་ཅིན་ང་བཅས་ག་རི་ཚུ་ཕར་ཚུར་འགྱོ་མི་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་པ་ལགས། ད་ཨ་ནི་འབདཝ་ད་ང་བཅས་ག་རི་ཆུང་ཀུ་སྦོམ་འདི་གནམ་མེད་ས་མེད་ག་ཏེ་ཐལ་ང་བཅས་ག་རི་ཆུང་ཀུ་ནི་ཡང་ད་ཨ་ནི་སའིཌ་མ་ཐོབ་པར་གནམ་མེད་ས་མེད་ཁྲེ་ཁྲེ་ཁར་ཡར་ལས་འོང་མི་འདི་ཡར་ལས་གནམ་མེད་ས་མེད་ཤུགས་འོང་མར་ལས་འོང་མི་འདི་ང་བཅས་བེག་རྐྱབ་སྦེ་ཧ་ལམ་ཀི་ལོ་མི་ཊར་གཅིག་གི་ས་གོ་ནང་འགྱོ་དགོ་པས་ལགས་སར། ཨིན་རུང་ཁག་འབགཔ་འདི་གིས་སླབ་མི་ནང་ཆུ་དུང་ཚུ་ནང་ལས་ཆུ་འཛག་མི་འཛག་བརྟག་དཔྱད་འབད་ཚརཝ་ཅིག་དོང་བརྐོ་སྟེ་ཡོད་མི་ཚུ་བསུབ་འོང་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་ཆུའི་ཀ་ཁ་ལས་ཆུ་ཚད་ཅིག་ལས་བརྒལ་མེདཔ་ལས་ཆུ་དུང་ཚུ་བརྟག་དཔྱད་འབད་མ་ཚུགས་པར་ལཱ་ཚུ་ཡུན་འགྱངས་སྦེ་ལུསཔ་མས་ཟེར་ཨིན་མས། དེ་ར་འབད་རུང་ཁག་འབགཔ་འདི་གིས་དེ་སྦེ་ཐང་གི་ས་གོ་ནང་ལམ་དོང་བརྐོ་སྟེ་ཡོད་མི་ཚུ་ད་རིས་ཀྱི་བདུན་ཕྲག་ནང་ར་བསུབ་འོང་ཟེར་བཤད་ཅི། བསམ་རྩེ་ཁྲོམ་ཁ་ལུ་ཆུ་བརྟན་ཏོག་ཏོ་ཅིག་བཀྲམ་ནིའི་དོན་ལུ་ལཱ་ཚུ་སྤྱི་ལོ་2019ལས་འགོ་བཙུགས་ཡོད་རུང་ནད་ཡམས་འདི་གིས་ལཱ་ཆོད་སྟོན་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུག་ཁ་བ་ཁ་སྤྱི་འོག་གི་མི་སེར་ཚུ་ཏེ་ཉ་ལྷ་ཁང་ནང་ལུ་ཉིནམ་གཅིག་གི་རིང་འགོ་འདྲེན་འཐབ་མི་ལོ་ལྟར་གྱི་ཚེས་བཅུ་འདི་ཉམས་འགྱོ་ནི་མས་ཟེར་བའི་གི་ཚ་གྱང་ལངས་ཏེ་འདུག། ཏེ་དེ་ཡང་སྔོན་དང་ཕུ་ལས་གནང་སྲོལ་ཡོད་པའི་གི་ཚེས་བཅུ་འདི་ཁར་ལུ་འཆམ་རྐྱབ་མི་ཚུ་ལུ་འཐུས་བྱིན་ནི་གི་དོན་ལས་ཏེ་མ་དངུལ་མེད་མི་ལུ་བརྟེན་ཏེ་ཨིན་མས། ཏེ་ལྷ་ཁང་འདི་ནང་ལུ་ཚེས་བཅུ་འགོ་འདྲེན་འཐབ་ནི་གི་དོན་ལས་འཆམ་རྐྱབ་མི་ཚུ་ཤེལ་རྔ་བྱེ་མའི་རྒེད་འོག་མདའ་མཐོང་དགོན་པ་ལས་འཁྱིད་འོང་དོ་ཡོདཔ་ཨིན་མས། ཤེལ་རྔ་བྱེ་མའི་རྒེད་འོག་ནང་ལས་སྒོམ་ཆེན་སྡེ་ཚན་གཅིག་གིས་ཉ་ལྷ་ཁང་གི་ཚེས་བཅུའི་ནང་འཆམ་མ་འདྲཝ་10རྐྱབ་དོ་ཡོདཔ་ད་སྡེ་ཚན་འདི་ནང་འཆམ་རྐྱབ་མི་ཕོ་སྐྱེས་30ཡོདཔ་ཨིན་མས། ཏེ་སྡེ་ཚན་འདི་ལུ་འཐུས་དངུལ་ཀྲམ་40000སྤྲོད་དོ་ཡོདཔ་ད་འཐུས་བྱིན་ནི་གི་ལམ་ལུགས་འདི་ཡང་སྤྱི་ལོ་2015ལས་འགོ་བཙུགས་ནུག། མི་ཚུ་གིས་ཚེས་བཅུ་འདི་ཡང་དག་སྡོང་སྤྲུལ་སྐུ་གི་བརྒྱུད་པ་ཅིག་གིས་གཞི་བཙུགས་གནང་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ད་དེ་ཡང་བརྒྱུད་པ་འདི་གིས་དུས་ཚོད་བསྟུན་ནི་གི་དོན་ལས་ད་རེས་ཀྱི་ཚེས་བཅུ་འདི་ནང་སྐུ་འཆམ་བཙུགས་གནང་ཡོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ཡིག་ཐོག་ལུ་བཀོད་བཀོདཔ་ཅིག་མེདཔ་ཨིན་མས། ཏེ་ཉ་ལྷ་ཁང་འདི་ཡང་དུས་རབས་15པའི་ནང་བླམ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་གནང་ཡོད་པའི་གི་ས་གོ་ཁར་ལུ་བཞེངས་ཏེ་ཡོདཔ་ད་ཉིནམ་གཅིག་གི་ཚེས་བཅུ་འདི་ཡང་ཧེ་མའི་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནུག། ཚ་གྱང་ཡོད་ལགས། ད་མཇུག་ལས་མཇུག་སུ་ལུ་ང་བཅས་ཀྱིས་ད་འབད་མི་ཚུགས་ནི་མས་ཟེར་མནོ། ད་རོགས་ནཱ་40000མ་སྤྲོད་པར་ཏེ་ཕར་ལས་ཚུར་ཆོག་ཞུ་མི་ཚུགས་པས་ལགས། ཏེ་40000སྤྲོད་དགོཔ་ད་ནི་ང་བཅས་ལུ་སོ་ནམ་ལས་ཏེ་བསྟུན་ས་གོ་འབད་ནི་གིས་ང་བཅས་ལུ་དཀའ་ངལ་སྦོམ་ར་ཨིན་དུས་ད་ང་བཅས་ར་ཚ་གྱང་གནམ་མེད་ས་མེད་ལངས་ཏེ་ཡོད་ལགས། མི་སེར་ལས་ཏི་རུ་འདི་ཐོན་ཁུངས་མིན་ནུག། ཨ་ནི་འབདཝ་ད་འཆམ་འདི་ཏེ་ཉམས་འགྱོ་ནི་ཉེན་ཁ་ཅིག་མེན་ག་ཟེར་ང་བཅས་རའི་སེམས་ཁ་ལུ་ཨ་ནི་སྦེ་ཤརཝ་མས་ལགས། དུས་ཅི་དགུན་པ་རེ་ལུ་ཏེ་1500རེ་འདུག། ད་ཏེ་མི་སེར་ལ་ལུ་ཅིག་ད་རྣམ་རྟོག་ལངམ་མས་ལགས། ད་ལོ་ལྟར་བཞིན་དུ་ང་བཅས་ཀྱིས་ད་1500རེ་བསྡུ་བ་ཅིན་ད་ལོག་ཤུལ་ལས་འདི་ད་ཚེས་བཅུ་འདི་བཟུང་ཚུགས་པར་ལཱ་ཁག་འོང་ནི་མས། འཆམ་རྐྱབ་མི་གཅིག་གིས་སླབ་མི་ནང་ཁོང་ཆ་ཁྱབ་ཀྱིས་འཐུས་ཚུ་ཐོབ་མི་འདི་ཡང་ཉིན་ལྟར་གྱི་འགྲོ་སོང་སྦེ་ལག་ལེན་འཐབ་དོ་ཟེར་བཤད་ཅི། ཏེ་རྩེ་ཕུག་དང་ཁ་བ་ཁ་སྤྱི་འོག་གི་ཁོང་རའི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་རྒེད་འོག་དང་ཡང་ཅིན་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་བའི་རེ་བ་བསྐྱེདཔ་ཨིན་པས། དེ་ལས་ཕར་གྱི་ཐད་ཁར་ལྷོདཔ་ད་ཏེ་ང་རའི་ཁ་ཐུག་ལས་འབད་ཏེ་འབད་སོང་ང་ར་གི་རྒེད་འོག་ཁ་ཐུག་ལས་ཏེ་དེ་གི་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་ཏེ་ད་ང་ཏེ་རྒྱབ་ཧིང་སུ་ཟེར་རུང་ཏེ་ས་གོ་ང་བཅས་ར་གི་རྫོང་ཁག་ར་ཨིན། ཏེ་རྫོང་ཁག་ལུ་ར་ཏེ་ད་ང་བཅས་ཀྱི་གནད་དོན་འདི་ག་ར་མར་ཞུ་ཞིནམ་ལས་མར་ལས་ར་ཏེ་རྒྱབ་སྐྱོར་ཅིག་འབད་ནི་གི་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། གནད་དོན་འདི་གི་ཐད་ཁར་རྫོང་ཁག་བདག་སྐྱོང་ལུ་གྲོས་འཆར་ཕུལ་ཏེ་ཡོད་རུང་རྫོང་ཁག་བདག་སྐྱོང་གི་འགོ་དཔོན་ཅིག་གིས་བཀོད་མི་ནང་དེ་བཟུམ་མའི་ས་གནས་ཀྱི་དུས་སྟོན་ཚུ་གི་དོན་ལས་སྒྲིག་གཞི་སོ་སོ་སྦེ་མེད་པའི་ཁར་མ་དངུལ་ཡང་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་མཇུག་ལས་མཇུག་སུ་དེ་བཟུམ་མའི་འཆར་དངུལ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་ཐབས་ལམ་ཚུ་བལྟ་འོང་ཟེར་ཨིན་མས། ཨིན་རུང་ད་རེས་རྩེ་ཕུག་ཁ་བ་ཁ་སྤྱི་འོག་གི་ཁྱིམ་གུང་པ་25གི་ཚེས་བཅུ་འདི་གི་འགྲོ་སོང་ཚུ་ཁོང་ར་གིས་ར་བཏོན་དགོ་ནི་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་གྱངས་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་བཞི་རྐྱབ་ནུག། བསམ་རྩེ་ཁྲོམ་ཁ་ལུ་ཆུ་དུང་བཙུགས་ནི་གི་ལཱ་ཚུ་འབད་མི་དེ་གིས་ས་གནས་ཁག་ལས་ཕར་སྟབས་མ་བདེ་ཁག་ཁ་བཟོ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོད་རུང་ཏེ་ནུབ་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་2པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་ཕྱི་རུ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་25ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་གི་བསྟུན་གྲོས་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ཏེ་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བཟང་པོ་ལགས། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་དང་ཏེ་དེ་གི་ནང་དོན་ནི་ལས་བསམ་རྩེ་རྫོང་ཁག་གི་ཕམ་སྤུན་ཆ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་རེས་བསམ་རྩེ་རྫོང་ཁག་བསམ་རྩེ་རྒེད་འོག་གཡུས་མཁའ་འགྲོ་ཐང་ལས་ཏེ་དུས་ཅི་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཆུང་བདུད་ཚེ་རིང་ངེ་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དུས་ཅི་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་འདེམས་ངོ་ཅིག་སྦེ་ཏེ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ར་ང་བཅས་ར་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱི་རེ་འདུན་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ཏེ་འདེམས་ངོ་ང་གིས་སྦེ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཚ་གྱང་འབག་སྟེ་གིས་སྦེ་ཏེ་ཕྱག་ཞུ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱིས་འབད་དེ་འབད་ཟེར་རུང་ཏེ་ག་དེ་དྲག་དྲག་ཏེ་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། གཅིག་གཅིག་ངེ་གི་ད་འབདན་གཅིག་གཅིག་ངེ་རིན་ཆེན་མས་རྩེདམོ་རྩེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བཅའ་རྒྱུགས་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བཀྲ་ཤིས་ལྗོངས་དང་ཌའི་པོཊ་ནང་ལུ་ཡོད་པའི་བེལེཀ་ཌོ་ལོ་མའིཊ་མེ་ཊིག་ཊོན་75000མ་ལངམ་ཅིག་དབང་བཟུང་སྦེ་ཡོད་མི་འདི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་གི་ནིག་ཚུ་ཡོངས་འབྲེལ་འཆར་སྒོ་http://www.moenr.gov.bt/དང་ཡང་ཅིན་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ས་རིག་དང་ས་གཏེར་ལས་ཁུངས་ཀྱི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཁ་ཚིག་གི་ནིག་ནང་ལུ་གཟིགས་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏངམ་ཨིན་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་བསྟུན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་བསྟུན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཕྱོགས་རིས་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་བསྟུན་ཁང་ལུ་བཀའ་དྲིན་ཆེ། ཝའེ་ཨཔ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོ་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་སྒང་ཨིན་མས་པ་ཏེ། ཏེ་ཨཔ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུ་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་སྒོ་ཤེས་ཉན་ཤེས་ཅིག་འབདཝ་མ་ཚད་ཞུ་གཡོགཔ་འདྲཝ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་ཅིག་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོ་ཡང་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རེས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚཝ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རེས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787 དང་330788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དང་ངེ་གི་ཆ་རོགས་ཚུ་མགར་ས་ལུ་སྡོད་པའི་ཚེ་ཞབས་དྲུང་རིན་པོ་ཆེ་བཞུགས་པའི་གནས་པའི་ཁྱིམ་དང་མགར་ས་རྫོང་ནང་དང་ཕུ་ཆུ་དབོར་བའི་སྲང་ལམ་ཚུ་ད་ལྟོའི་བར་ན་ཡང་ཡོད་མི་འདི་བལྟ་ཡི། ད་རུང་ས་གནས་ནང་གི་མི་རྒན་ཤོས་ཚུ་ལུ་དྲི་ཞིནམ་ལས་མགར་ས་རྫོང་གི་ཆགས་རབས་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་མ་ཚད་རྫོང་ཁག་འདི་གི་རྒྱ་ཚད་འདི་སྦོམ་ཤོས་ཅིག་དང་མི་རློབས་འདི་ཉུང་ཤོས་ཅིག་ཨིནམ་ང་གིས་ཤེས་ཚུགས་ཅི། དེ་ལས་ནངས་པ་བཟུམ་ཅིག་ལས་མགར་ས་ལས་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་དེ་ཉིནམ་གཉིས་ཀྱི་ཤུལ་ལས་ལ་ཡ་ལུ་ལྷོད་དེ་ལ་ཡ་གི་གཡུས་ཚན་ཚུ་བཤལ་ཏེ་ཁོང་གི་ལམ་སྲོལ་མ་འདྲཝ་ཚུ་མཐོང་ཚུགས་ཅི། ང་ལ་ཡ་གི་གཡུས་ཚུ་བཤལ་ཏེ་སྦེ་དེ་ཁའི་ལམ་སྲོལ་དང་མི་ཚུ་གི་འཚོ་བའི་གནས་སྟངས་ལེགས་ཤོམ་སྦེ་ར་ཤེས་ཚུགས་པའི་མཐའ་མ་ད་རིས་ང་ལ་ཡ་ཁ་ཐུག་ལས་ཚ་རི་རྒྱ་ཐང་ལུ་ལམ་འགྱོ་ནི་སྦེ་ཨིན། མོ་གི་མིང་ཨམ་འཕྲིན་ལས་སྒྲོལ་མ་ཟེར་སླབ་མས། ང་ལ་ཡ་ལུ་སྡོད་པའི་སྐབས་ངེ་གི་གནསཔོ། ཁོ་གི་མིང་ཨཔ་ཀུན་ལེགས་རྡོ་རྗེ་ཟེར་ནི་དང་ཨམ་འཕྲིན་ལས་སྒྲོལ་མའི་རྨགཔ་ཨིན། ང་ལམ་འགྲུལ་འབད་བའི་སྐབས་ཁོ་ངེ་གི་ལམ་སྟོན་པ་སྦེ་ཚ་རི་རྒྱ་ཐང་ཚུན་ཚོད་འཁྱིད་ནི་ཨིན། བྱོན་ཤིག་ཨ་པ་ལགས། ལགས་སོ། ཅིག་ང་བདའ་གེ་ལགས། དེ་ས་ལེགས་ཤོམ་སྦེ་བྱོན་ཤིག་ལགས། ལགས་སོ་ཨ་མ། ལོ་འབུམ་དང་བཅས་ཀྱི་བཏུབ་ག། ལགས་སོ་ལགས་སོ་ལགས། ལེགས་ཤོམ་སྦེ་བྱོན། ལགས་སོ། ཏེ་ཕར་ཁ་ཐུག་ཁ་ཐུག་འགོ་བ་ནཱ་སྐོར་རྐྱབ་ལགས། ལགས་སོ་ལགས་སོ། བཏུབ་ཨ་མ་བཏུབ། ང་ལ་ཡ་ལས་ཚ་རི་རྒྱ་ཐང་ཁ་ཐུག་ལུ་འགྱོཝ་ད་ཆུ་དང་གངས་སྦོམ་ལེ་ཤ་ཅིག་བརྒལ་དགོཔ་ཡོད་ཟེར་སླབ་མས། ལ་ཡ་གི་གཡུས་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4200་དེ་ཅིག་གི་ས་ཁར་ཆགས་ཏེ་འདུག། ང་བཅས་ཀྱིས་ལམ་འགྲུལ་འབད་སའི་ས་གོ་གི་མཐོ་ཚད་འདི་དེ་བ་ཡང་མཐོ་སྦེ་འགྱོ་དགོཔ་འབདཝ་ལས་སེམས་ཁར་ཚ་གྱང་སྦོམ་ཤོས་ར་ལ་ཐོག་ཁ་ལས་ཕར་འགྱོཝ་ད་ལཱ་ཁག་བཏང་ནི་འདི་ཨིན། ཨིན་རུང་ས་ཆ་འདི་ཁ་ལས་ཕར་འགྱོ་བའི་སྐབས་ཆུ་ཚུ་ག་ནི་བ་བསིལ་བའི་ཁར་གཙང་ཏོག་ཏོ་སྦེ་མཐོངམ་མ་ཚད་སྔོ་སྨན་གྱི་རིགས་ཚུ་ཡང་ལེ་ཤ་མཐོང་ནི་འདུག། ཏེ་ས་གནས་འབད་བ་ཅིན་སྤུ་སྤུ་ཟེར་ས་ལུ་ལྷོད་དེ་ཡོད་ལགས། ཏེ་ཨ་ནཱ་ལས་ཡར་འགྱོཝ་ད་ལུ་ལམ་དང་རི་ཐམས་ཅད་མེ་ཏོག་ཚུ་གིས་གང་སྟེ་གི་སྦེ་འདུག་ས་ལགས། ཏེ་འདི་ཡང་ཧེམ་དཀརཔོ་སེརཔོ་ཏེ་རྣམ་པ་སྣ་ཚོགས་སྦེ་ཤར་ཏེ་འདུག་ལགས། དེ་ཚེ་ཨ་ནེམ་ཅིག་ཁར་ལུ་འབད་བ་ཅིན། ཏེ་ནཱ་ལས་ཡར་འགྱོཝ་ད་ལུ་ཅིག་འདི་ཨ་ནི་མས་ལགས། ཨུབ་ཅུ་ཟེར་སླབ་མས་ལགས། ཨ་ནི་མིང་འདི་ལགས། ཏེ་ཨ་ནི་འདི་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ཨ་ནི་ལས་ཨ་ནི་སྦེ་འཇིབ་འཇིབ་ནི་མས་ལགས། ཏེ་ཆརཔ་རྐྱབ་པ་ཅིན་ཨ་ནི་སྦྲང་རྩི་བཟུམ་སྦེ་ལྟེམ་ལྟེམ་གང་སྟེ་སྦེ་ལོ་རྒྱུས་འདུག་ལགས། ཨ་ནི་མེ་ཏོག་ནང་ན་ལུ་ལགས། ཏེ་ཆརཔ་མ་རྐྱབ་ནི་འདི་གིས་གནམ་མེད་ས་མེད་ཅིག་མིན་འདུག་ལགས། ཏེ་ཨ་ནི་བཟུམ་སྦེ་ད་རུང་ཏེ་མར་ཁ་ཐུག་འགྱོ་བ་ཅིན་ཏེ་ང་ག་ཏེ་ཤེས་ད་དེ་འབད་ས་ཅིག་བཞུགས་བཞུགས་ས་ཡོད་ལགས། ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་ག་ར་ང་ངོ་ཤེསཔ་འདྲཝ་ཅིག་འབད་བ་ཅིན་ག་ཏེ་འགྱོ་སྟེ་འབད་ས་ཅིག་རུང་ཏེ་རང་ཕོ་སྟོངམ་སྦེ་ལུས་ཏེ་གི་ཏེ་ཤི་ནི་གི་ཉེན་ཁ་མི་མཐོང་པས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཡར་འགྱོ་བ་ཅིན་རང་ཚེམ་རེ་མེད། ངོ་འདི་ཤེས་དགོ་པས་ལགས་རང་གིས་ལགས། ཨ་ནི་འདི་ལགས་ལ་ཁའི་སྒོགཔ་ཟེར་ཨ་ནི། མར་རབ་ཏུ་འདི་བཟའ་མི་བཏུབ་པས། ཨ་ནི་ལྟོ་སྦེ་ལགས། ཨ་ནི་སྒོགཔ་ཅོག་ར་འཐདཔ་སྦེ་ལགས། ཨ་ནི་དྲིམ་འདི་ཚུ་ཡང་ཏེ་ཨ་ནི་སྦེ་ཕུ་སྦེ་དྲིམ་གནང་པ་ཅིན་ཨ་ནི་སྒོགཔ་གི་དྲིམ་འོང་ནི་འདུག་ལགས། ཨ་ནཱ་ལགས་ཅིག་ཨ་ནི་མེ་ཏོག་ལགས། ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནཱ་ལགས་གཟིགས་ཤིག་ལགས། ནང་ན་འདི་མེ་ཏོག་ཨ་ནི་ཨ་ཙི་ཙི་སོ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 ་ཙམ་ཅིག་སྦེ་འདུག་ལགས། མ་པ་བཟོ་རྣམ་འདི་ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འདི་ང་བཅས་ར་གི་ནང་པའི་གི་སྨན་བཟོ་ནི་གི་ཅིག་ཨིན་མས་ལགས། ཨ་ནི་ལགས། ནཱ་ཁོང་གིས་ཨི་ཁ་གི་མི་འདི་ཚུ་གིས་འབད་བ་ཅིན་གཡག་གོ་གོ་ཟེར་སླབ་མས་ལགས། ཏེ་ནང་པའི་གི་ཏེ་རོགས་ཏེ་ ནང་པའི་གི་ཁ་ཐུག་ལས་འབད་བ་ཅིན་མིང་ག་ཅི་ཨིན་ན་མི་ཤེས་པས་ལགས། ད་ལྟོ་ཨ་ནི་འདི་སྨན་སྦེ་ཏེ་ལག་ལེན་འཐབ་པའི་གི་ལོ་རྒྱུས་ཅིག་མས་ལགས། ཨ་ནི་འདི་ལགས། ད་ད་ལྟོ་འདི་ཆུང་ཀུ་སྦེ་མཐོངམ་མས་པ་ལགས། ཨ་ནི་འདི་ལགས། ད་ལམ་ད་སྦོམ་སྦེ་ཡོད་པ་ཅིན་ང་སྟོན་གེ་མས་ལགས། ཨ་ནི་འདི་ད་ཆུང་ཀུ་སྦེ་འདུག་ལགས། སྦོམ་ཨ་ནི་སྦེ་ཏེ་ཀི་བ་བཟུམ་སྦེ་ར་ཐལ་བའི་གི་ལོ་རྒྱུས་སླབ་མས་ལགས་ཁོང་གིས་ལགས། ལམ་འདི་ཁ་ལས་ཕར་འགྱོཝ་ད་ཁ་ཡར་འཛེག་མ་དགོ་པར་ཆུའི་མཐའམ་ད་དེ་ར་ཡོདཔ་ལས་ལམ་བདེ་ཏོག་ཏོ་སྦེ་ཡོད་པའི་གུ་གནམ་བྱཱར་འབད་ནི་འདི་གིས་མཐའ་འཁོར་ཚུ་ཡང་སྔོ་ལྡེམ་ལྡེམ་སྦེ་ག་ནི་བ་མཛེས་པས། ད་ང་ད་ལྟོ་བ་ཇི་ཟམ་པ་ཟེར་ས་ལུ་ལྷོད་དེ་ཡོད་པས་ལགས། ཏེ་ས་གནས་འདི་ཁ་ལུ་ལྷོད་དེ་བལྟཝ་ད་ལུ་ངེའི་རྒྱབ་ཁ་ལུ་བལྟ་བ་ཅིན་ཏེ་གངས་ཅན་སྟག་ཟེར་མི་འདི་གནམ་མེད་ས་མེད་གཟི་བརྗིད་དང་ལྡནམ་སྦེ་ཏེ་མཐོང་ནི་འདུག་ཟེར་ཞུ་ནི་ལགས། ལ་ཡ་གི་མི་ཚུ་གིས་གངས་འདི་ལུ་གུས་ཞབས་དང་བཅསཔ་སྦེ་བཞགཔ་ཨིན་མས། ཁོང་ཚུ་གིས་འབད་བ་ཅིན་སེམས་ཅན་སྟག་འདི་ལོ་རེ་བཞིན་དུ་གངས་ཆེན་འདི་མཇལ་བར་འོང་དོ་ཡོདཔ་སྦེ་སླབ་མས། ལོ་རེ་ཚར་རེ་མཇལ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་དགོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚར་བ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས་ལུ། ང་བཅས་རའི་རྒྱལ་ཁབ་ནང་ལྟ་བཤལཔ་ཚུ་གིས་ས་ཁ་མཐོ་ས་ལས་ཕར་ལམ་འགྲུལ་འབད་དེ་འགྱོ་སའི་ལམ་གཙོ་བོ་ཅིག་ཨིན། འདི་ཡང་སྤ་རོ་འབྲུག་རྒྱལ་རྫོང་ལས་འཛུལ་ཏེ་མགར་ས་ལས་ཐོན་ནི་དང་ལ་ལུ་གིས་སེ་ཕུ་ལས་ཐོན་འགྱོ་བའི་ཁར་ལམ་རིང་ཤོས་ར་བུམ་ཐང་དུར་ཁ་ཐུག་ལུ་ཐོན་འགྱོ་བའི་སྐབས་ཨིན་མས། ལྟ་བཤལཔ་ཚུ་ལ་ཤན་རྐྱབ་སྟེ་འགྱོ་ནི་གི་དོན་ལུ་བྱ་སྟབས་བདེ་ཏོག་ཏོ་དང་ས་གནས་དགའ་ཤོས་ཚུ་གི་གྲངས་སུ་ཚུད་དེ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་ལམ་འགྱོ་ནི་གི་ས་ཆ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན། ད་འབདན་ནཱ་གངས་ཆེན་སྟག་གི་ཏེ་རྩ་བ་ར་ལྷོད་ཅི་མས་ལགས། ད་ཅི་མཇལ་མི་འདི་གངས་ཆེན་སྟག་འདི་ཨ་ནཱ་བར་ན་ལ་ཆེན་སྦོམ་ཅིག་འདུག་ལགས། ཏེ་ཕར་ལས་སྦེ་བལྟ་ཡི་ལགས། ད་ཅི་འདི་ཏེ་ནཱ་སྦོ་ལོགས་ཁར་མཇལ་བལྟ་བའི་ཁར་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མཐོང་ནི་འདུག་ས་ལགས། ཨ་ནི་ད་ལྟོ་འབད་བ་ཅིན་ས་བོན་ལས་བཀབ་སྦེ་ཡར་ག་དེམ་ཅིག་རིངམ་ཨིན་ན་འདི་ང་བཅས་ཀྱིས་ཏེ་ཧིང་སངས་ས་སྦེ་འདི་མཇལ་མི་ཚུགས་པས། ཨིན་ནི་འབད་ས་ཅིག་རུང་ཏེ་ཁཝ་འདི་ག་དེ་སྦེ་ཆགས་ཏེ་ཡོདཔ་ཨིན་ན་གནམ་བྱཱར་ཨ་ནེམ་ཅིག་ལུ་ཧིང་སངས་ས་སྦེ་ལགས། དེ་གི་ཐོག་ཁ་ལུ་གནམ་མེད་ས་མེད་སྦོ་ལོགས་ཁར་མཇལཝ་ད་འདི་ཧིང་གིས་རླུང་མ་འཁྱིལ་སི་སི་སྦེ་འབད་ར་མི་ཚུགས་པས་ལགས། ཡར་ཕར་ཁ་ཐུག་བརྒལ་འགྱོ་མི་འདི་ང་བཅས་ཐིམ་ཕུག་ཟམ་པ་ཟེར་ཨ་ནི་རྐང་ཟམ་ཆུང་ཀུ་ཅིག་བཙུགས་ཏེ་འདུག་ལགས། འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་ནང་ཆགས་ཏེ་ཡོདཔ་ལས་ང་བཅས་རའི་རྒྱལ་ཁབ་ནང་གངས་རི་སྦོམ་མཐོ་ཚད་མི་ཊར་7000ལྷགཔ་སྦེ་ཡོད་མི་18དེ་ཅིག་ཡོདཔ་ཨིན། གངས་ཅན་ལྟག་གི་མཐོ་ཚད་འདི་ཡང་མི་ཊར་7000དེ་ཅིག་ཡོདཔ་ལས་གངས་རི་འདི་སྦོམ་ཤོས་ཚུ་གི་གྲས་ཁར་ཨིན། ཕྱི་ལྟ་བཤལཔ་ཚུ་གི་དོན་ལུ་མིང་གཏམ་ཅན་ཅིག་འབད་རུང་ཨ་ནི་གངས་ཆེན་ཚུ་གི་ཐོག་ཁར་འཛེག་ནི་ལུ་ཉེན་ཁ་སྦོམ་ཡོདཔ་མ་ཚད་ལཱ་ཁག་ཡོདཔ་སྦེ་བརྩིཝ་ཨིན། ལ་ཡ་ལས་ཆུ་ཚོད་6དེ་ཅིག་རྟ་དང་གཅིག་ཁར་ལམ་འགྲུལ་འབད་དེ་འོངམ་ད་གངས་ཆེན་ལྟག་གི་རྩ་བར་ཞག་གཅིག་ཉལ་དགོ་པས། ས་ཆ་འདི་གི་མིང་གླིང་མེ་ཐང་ཟེར་སླབ་མས། ཤུག་པ་ཤིང་དང་དུང་ཤིང་སྐྱེ་སའི་ས་གོ་འདི་གླིང་མེ་ཐང་ལས་རྫོགསཔ་མས། ས་གནས་འདི་བརྒལ་འགྱོ་བའི་སྒང་ལས་ལ་སྦོམ་གྱི་སྔོ་ཤིང་དང་མེ་ཏོག་རྐྱངམ་ཅིག་མཐོང་ཚུགས་པས། ལ་ནོར་འཚོ་སྟེ་སྡོད་མི་ལ་ཡབ་ཚུ་གི་རྟ་ཚུ་ཡང་ཨ་ནི་གླིང་མེ་ཐང་ནང་བཏང་བཞག་དོ་ཡོདཔ་མས། གནམ་དགུན་གྱི་དུས་ལུ་འབད་བ་ཅིན་ལ་ཡབ་ཚུ་གིས་ལ་ནོར་ཚུ་ལ་ཁ་མཐོ་ས་ལས་བཏོན་ཏེ་ཨ་ནཱ་བཞག་དོ་ཡོདཔ་མས། ད་རིས་འབདཝ་ད་ལ་ཡ་ལས་ཚ་རི་བྱ་ཐང་ཁ་ཐུག་ལུ་ལམ་འགྲུལ་འབད་ནི་གི་ཉིནམ་གཉིས་པ་ཨིན། ད་རིས་ཀྱི་ལམ་འདི་གླིང་མེ་ཐང་ལས་འགོ་བཙུགསཔ་ཅིག་ར་གྱེན་འཛེག་དགོ་པས། དུས་ཡུན་ཆུ་ཚོད་1དེ་ཅིག་ལམ་འགྱོ་བའི་ཤུལ་ལས་གངས་ཆེན་ལྟག་གི་རྩ་བར་ལྷོད་དོ་ཡོདཔ་ད་དང་ཕུ་ཁྱེགས་རྐྱབ་པའི་ཤུལ་ཚུ་ཡང་མཐོངམ་ལས་ད་རེས་མཐོང་ནི་མེད་པར་འགྱོ་མི་འདི་འཛམ་གླིང་ནང་ཚ་དྲོད་ཡར་འཕར་འགྱོ་ལས་བརྟེན་ཏེ་ཨིན་མས་ཟེར་མནོཝ་མས། ཨ་ལོ་ཝའི། ཤི་དོ་སྨ་རེ། ཨ་ནི་ས་ཆ་གི་མིང་ཤིང་ལྕགས་ཟེར་སླབ་མས། སྐུ་གཟུགས་བཟང་པོ་ཨ་མ། ང་བཅས་འགྱོ་སའི་ལམ་ཁར་ལ་ནོར་བརྒྱང་ས་འགོ་དང་པ་འདི་འདི་ཁར་ཆདཔ་མས། ལེགས་ཤོམ་སྦེ་ར་བཞུགས་ག། རོ་ཁྱི་འདི་མས་རོ་ཁྱི། ཁྱི། རྟ་བཞག་གེ། ཁྱེད་རང་གི། ལ་ཁ་སྡོད་མི་ཚུ་མང་ཤོས་ར་ལ་ནོར་དང་གཅིག་ཁར་གནམ་བྱཱར་གྱི་དུས་ལུ་བཟའ་ཚང་སྦེ་ར་གཅིག་ཁར་སྡོད་དེ་འདུག། ཡ། ཨ་ནི་སྦེ་ལགས་རོ། དགའ་ཏོག་ཏོ་སྦེ་སྡོད་ནི་མས་ལགས། ཏེ་ཆབ་ཟ་ནི་མིན་འདུག་སྨོ་ལགས། ཆབ་ཟ་ནི་ལགས། ཨ་ཙི་ལྗིད་འོང་བ་འདྲ་ཡོད་མས་ལགས། ལྗིད། ལྗིད་འདི་ཡོད་ལགས། གནམ་འབོ་བ་འདི་གནམ་ས། རྟ་གཅིག་གིས་འབག་ཐེག་ག། གནམ་འབོ་བ་ང་བཅས་རྟ་གཉིས་ལགས། རྟ་གཉིས་དགོ་པ་ནི། འོ་ལགས། ང་བཅས་རའི་རྒྱལ་ཁབ་ནང་ད་ལྟོའི་བར་ན་ཡང་ཇ་ཟེར་མི་གི་གུར་འདི་ལག་ལེན་འཐབ་སྟེ་ཡོདཔ་ལས་ལམ་སྲོལ་དང་མཐུན་པའི་ཁར་གུར་གྱི་ཚེ་ཡང་ཡུན་རིངམོ་སྦེ་ཐུབ་པའི་ལོ་རྒྱུས་འདུག། ཏེ་ལ་དྭགས་ཀྱི་ས་གནས་ནང་སྡོད་མི་ཚུ་གིས་ཡང་འབྲུག་ལུ་བཟུམ་སྦེ་ཧེ་མ་ལག་ལེན་འཐབ་སྟེ་ཡོདཔ་ཨིན་རུང་ད་རེས་ནངས་པ་མི་ཚུ་གིས་གུར་ཚུ་ལག་ལེན་མ་འཐབ་ལས་དེ་བཟུམ་གྱི་སྲོལ་འདི་ཡལ་འགྱོཝ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་ཡང་ཇ་ལག་ལེན་མ་འཐབ་པར་འབག་ནི་ལུ་འཇམ་ཧིང་བལྟ་སྟེ་གུར་དཀརཔོ་འདི་ལག་ལེན་འཐབ་པ་ཅིན་ལམ་སྲོལ་འདི་ཉམས་ནི་གི་ཉེན་ཁ་མཐོངམ་མས། ཨ་ནི་ས་ཆ་གི་མིང་ཕོ་དིང་དིང་ཟེར་སླབ་མས། འདི་ནང་ལྷོདཔ་ད་གངས་ཅན་སྟག་གི་སྐེད་པ་མཚམས་ལྷོད་དོ་ཡོདཔ་ལས་མཐའ་འཁོར་ནང་རླུང་མ་ཧིང་སྐལ་ར་བསིལ་བའི་ཁར་ལམ་འགྱོ་ད་ལུ་ཡང་བུང་ཁ་ལུ་འགྲིལ་དོ་ཡོདཔ་ལས་རླུང་སྲབ་སུ་ཡོད་པའི་རྟགས་མཚན་འོང་ནི་མས། གངས་ཅན་སྟག་གི་ཐོག་ཁར་བཀལ་བའི་གངས་ཚུ་ཡ་མཚན་ཆེ་ཏོག་ཏོ་སྦེ་མཐོང་ཚུགས་པས། ང་བཅས་ལམ་འགྱོ་བའི་སྐབས་འཕྲལ་འཕྲལ་ར་གངས་ཚུ་འུར་སྒྲ་དང་བཅས་པའི་རི་ཆད་ས་འགོཝ་ལས་དེ་སྦེ་མཐོང་བའི་སྐབས་འཛམ་གླིང་ནང་ཚ་དྲོད་ཡར་འཕར་འགྱོ་བའི་ཉེན་བརྡ་ཨིནམ་ལས་ཚ་དྲོད་བཀག་ཐབས་མ་འབད་བ་ཅིན་ད་ལྟོ་མཐོང་མི་ཁྱེགས་ཚུ་རིམ་གྱིས་སྦེ་ཞུ་སྟེ་ནམ་ཅིག་གི་ཚེ་མཐོང་ནི་ར་མེདཔ་ཅིག་ལུ་འགྱུར་ནི་གི་ཉེན་ཁ་ཡོད། འདི་ཁ་ལས་ད་རུང་ཁ་ཡར་འཛེགས་ཏེ་འོངམ་ད་མཐའ་མཇུག་ལུ་ཤིང་ལྕེ་ལ་ཟེར་མི་གི་ལ་སྦོམ་ཅིག་ནང་ལྷོདཔ་མས། ལ་འདི་གི་མཐོ་ཚད་མི་ཊར་5000ལྷག་ཙམ་ཡོདཔ་མས། ད་འབདན་ཏེ་ཤིང་ལྕེ་ལ་འདི་ནཱ་ལ་ཡ་དང་ཏེ་ནཱ་ཚར་བཞག་དང་འགལ་བ་ཅིན་ཏེ་ལ་མཐོ་ཤོས་རྒྱལ་ཁབ་ཅིག་ར་ཨ་ནི་མས་ལགས། ཏེ་ཨ་ནཱ་ལྷོདཔ་ད་ལུ་ང་བཅས་ག་འབད་དེ་འབད་ས་ཅི་རུང་ལགས་མར་ལས་ཡར་འཛེགསཔ་ད་ལུ་ཨ་ནི་ལྟག་ཀོ་གུ་ལས་ཏེ་ཀེ་ཇི་50དེ་ཅིག་བཅག་བཞག་དོ་བཟུམ་ཅིག་འབད་འབདཝ་མས་ལགས། གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་གཤིས་ཨ་ནེམ་ཅིག་ཁར་ལུ་དུས་ཚོད་ཨ་ནེམ་ཅིག་ཁར་ལུ་འབད་བ་ཅིན་ཏེ་ཆརཔ་ཅིག་ཡང་ཟམ་ཟིམ་ཅིག་རྐྱབ་སྦེ་གནམ་གཤིས་གནས་སྟངས་ཡང་བསིལ་དྲགས་དྲགས་འབད་ནི་འདི་གིས་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་དགུན་ལུ་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་མ་ཤེས་ལགས། ག་ར་ཁཝ་གིས་གང་སྦེ་གི་ལོ་རྒྱུས་འདུག་ལགས། ལགས་སོ། ལཱ་ཁག་སྦེ་བརྒལ་ཚུགས་ཅི་པས་ད་རིས་འབད་ལགས། ཅེ་ཅེ་ཤ་པ། ལགས་སོ། ལ་འདི་ནང་མེ་ཏོག་མ་འདྲཝ་དང་ཧིང་དུམ་མ་འདྲཝ་ཚུ་སྐྱེས་ཏེ་མཐོངམ་ལས་འདི་ཚུ་ག་ར་ང་བཅས་རའི་ནང་པའི་སྨན་ལུ་འགྱོ་བཏུབ་མི་ཙང་ཙང་ར་ཨིན་མས། ཤིང་ལྕེ་ལ་འདི་བརྒལ་ཞིནམ་ལས་ཁ་མར་འབབ་སྟེ་འགྱོ་དགོ་པས། འདི་ནང་ལས་འགྱོ་བའི་སྐབས་ལམ་ལྟག་དང་འོག་ལུ་ཆུ་དཀར་མེ་ཏོག་ཚུ་ལེ་ཤ་སྐྱེས་ཏེ་ཡོདཔ་མ་ཚད་ས་ཐག་རིང་ས་ལས་བལྟ་བའི་སྐབས་མེ་ཏོག་འདི་རི་གི་སྤོ་ཏོ་དང་སྒལ་པ་ཚུ་ནང་མཆོད་རྟེན་བཞེངས་བཞག་བཞགཔ་བཟུམ་སྦེ་མཐོངམ་ལས་ག་ནི་བ་མཛེས་པས། ཨ་ནི་འདི་ཚེར་ངན་མེ་ཏོག་ཟེར་མི་འདི་ཨིན། མེ་ཏོག་འདི་ང་བཅས་རའི་རྒྱལ་ཡོངས་མེ་ཏོག་ཨིན། དེ་ལས་ལ་བདའ་སྟེ་ཁ་མར་འབབ་ཅི་ར་ཆུ་ཚོད་3དེ་ཅིག་འགྱོཝ་ད་མཐའ་མཇུག་ལུ་ཚ་རི་བྱ་ཐང་གི་ས་ཁོངས་ནང་ལྷོདཔ་མས། ང་བཅས་ཚུ་ས་གནས་འདི་ཁར་ལྷོདཔ་ད་ནགས་ཚལ་ལས་ཁུངས་ནང་ལས་རི་དྭགས་ཀྱི་ཞིབ་འཚོལ་འབད་མི་སྡེ་ཚན་ཚུ་ཡང་འདི་ཁར་སྡོད་ནུག། ཚ་རི་བྱེ་ཐང་གི་ས་ཆ་གཙོ་བོ་ར་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་འབྲོང་རྒནམ་རྩེ་འཁྱམ་ས་ཨིན། ང་ཡང་འདི་ཁར་ལ་ལུང་སྤུབས་ཏེ་ར་འོང་དགོ་མི་འདི་འབྲོང་རྒནམ་རྩེ་འདི་བལྟ་ནི་སྦེ་འོངམ་ཨིན། འབྲོང་རྒནམ་རྩེ་བལྟ་ནིའི་དོན་ལུ་གོ་གྱོན་ཏེ་འབད་བ་ཅིན་སེམས་ཅན་གྱིས་མཐོང་སྟེ་སྡོད་མ་བཏུབ་པར་འགྱོ་འགྱོ་ནི་གི་ཉེན་ཁ་ཡོདཔ་ལས་ངེ་གི་གྱོན་ཆས་འདི་ཡང་སེམས་ཅན་གྱིས་མ་མཐོངམ་སྦེ་བཟོ་བཟོཝ་ཨིན། ང་ས་གནས་ནང་ལྷོདཔ་ད་ཁོང་ཞིབ་འཚོལ་པ་ཚུ་གིས་སླབ་མི་ནང་འབྲོང་རྒནམ་རྩེ་ཚུ་མཐོང་ནི་ར་མེད་པར་བདུན་ཕྲག་གཉིས་ལྷག་སོང་ཡི་ཟེར་སླབ་མས། ཨིན་རུང་ང་དོན་ཅིག་ར་སེམས་ཅན་འདི་བལྟ་ནི་སྦེ་འོངམ་ལས་ང་འབྲོང་རྒནམ་རྩེ་མ་མཐོང་པ་འདི་རྩ་ལས་ར་ལོག་མི་འགྱོ་ཟེར་སེམས་ཐག་བཅད་དེ་ཡོད། ད་རེས་འབདཝ་ད་སེམས་ཅན་ལུ་སྒུག་སྟེ་ཉིནམ་བདུན་ལང་སོ་ཡི། ཁོང་ཞིབ་འཚོལ་པ་ཚུ་གིས་སླབ་དོ་བཟུམ་སྦེ་ར་སེམས་ཅན་ཚུ་མ་མཐོང་པར་ཉིནམ་ལེ་ཤ་ལང་སོ་ཡི། ཨོ། མིན་འདུག་སྨ་རེ་ལགས། ཁ་སྟག་པ་ཤིང་གི་ཚང་ནང་ལས་ཕར་ལགས་གནམ་མེད་ས་མེད་ཚལ་མ་བཏུབ་དྲགས་ཨིན་མས་ལགས། ཏེ་ནཱ་ལྷོད་སྦེ་ནཱ་གི་ཏེ་ནོར་འཚོ་མི་འདི་ཚུ་སླབ་ད་ལ་ལུ་གི་ཨ་མ་དེ་སྦེ་ལོ་ལ་ལུ་གི་ཕ་དེ་སྦེ་ལོ་ག་ཏེ་ཤེས་ད་ཡི་ལགས། ཏེ་ནཱ་བདུན་ཕྲག་གཅིག་དེ་ཅིག་ཚལ་མ་ནང་ལས་ར་ཕར་དེད་དེ་ལགས་གནམ་མེད་ས་མེད་ལཱ་ཁག་འདུག་ལགས་མཐོངམ་ད་ལུ་ལགས། ཏེ་ནཱ་རྒྱ་སྐྱེགས་བཟུམ་ཙམ་ཅིག་སྦེ་ནཱ་འབྲོང་རྒནམ་རྩེ་མཐོང་ནི་མེདཔ་སྦེ་གནམ་མེད་ས་མེད་བུང་གམ་སི་སི་ཡར་སོ་ཡི་ལགས། འབད་མི་ཚུགས་པས་མས་ལགས། ལཱ་ཁག་འདུག་ལགས། ཚ་རི་བྱ་ཐང་གི་ས་ཁོངས་ནང་ར་སྒུག་སྟེ་སྡོད་རུང་སེམས་ཅན་ཚུ་ཐོན་ནི་མེདཔ་ལས་ང་ཚར་གཅིག་ས་གནས་འདི་ཁ་གི་ལཱ་བདའ་སྟེ་བཤལ་ཏེ་འཚོལ་ནི་འགོ་བཙུགས་ཅི། དེ་སྒང་འབྲོང་རྒནམ་རྩེ་ཚུ་མཐོང་ས་ར་མེད་རུང་གནའ་བ་ཚུ་སྡེ་ཚན་སྦེ་རྩྭ་ཟ་སྟེ་འཁྱམ་ས་མཐོང་མས། ལ་མཐོ་ས་ལས་བཤལ་ཏེ་འཚོལ་ནི་འདི་ཡང་ལཱ་ཁག་ཡོདཔ་ལས་དེ་བ་འདི་ཚ་རི་བྱ་ཐང་ལུ་ལོག་སོང་ཞིནམ་ལས་ས་གནས་འདི་ཁར་ར་སྒུག་ནི་སྦེ་ལོག་ལྷོད་ཅི། ཨ་ནི་སྦེ་ཨ་ཕ་ཨ་ནི་འདམ་རྩྭ་བཟུམ་སྦེ་མཐོང་མས་མེན་ན་ལགས། ལོགས་གཅིག་ཁ་ལས་ཨའི་ཨ་ཙི་དམརཔོ་ཙམ་ཅིག་སྦེ་ཏེ་ལོགས་གཅིག་ཁ་ལས་ཨ་མ་མར་ཁ་ཐུག་འབད་བ་ཅིན་ཨ་ཙི་གནགཔོ་ཙམ་ཅིག་སྦེ། ཨ་ནི་འདི་ཏེ་མ་པ་ཚ་ཁུ་ཐོན་ས་གི་ཏེ་ས་གནས་ཅིག་མས་ས་ལགས། ཏེ་དྲོ་པ་ཉིན་ཕྱེད་མེད་པར་ང་ནཱ་དྲོ་པ་ཨ་རྟག་ར་ཡར་པོག་ཏོ་གུ་ཚར་རེ། དྲོ་པ་ཚར་རེ་ཕྱི་རུ་ཚར་རེ། ཏེ་ཨ་རྟག་ར་ལྟ་ལྟ་ས་ཨིན་ས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་འབྲོང་རྒནམ་རྩེ་འདི་ཚུ་མ་པ་ཨ་ནི་སྦེ་ལྟཝ་ད་ལུ་ཏེ་འཁྱམས་སྡོད་པའི་གི་ས་གོ་འདི་ཨ་ནི་ལེ་ཤ་འདུག་པ་ལགས། ཏེ་ཨིན་རུང་ནཱ་འོང་དགོ་པའི་གི་གནད་དོན་ཅིག་འདི་ད་ཁོང་ཨ་ནི་ཚ་ཁུ་འདི་འཐུང་པར་ཏེ་འོང་པའི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ཏེ་ང་ནཱ་དེ་བཞིན་སྡོད་པའི་གི་རིང་གོ་འདི་ཏེ་ཚར་གཅིག་ཡང་འོང་ས་མ་མཐོང་ལགས་ང་གིས་ལགས། ཏེ་ཨ་མ་འགྱོ་བ་ཅིན་ཧ་ལམ་ད་སྦོ་ལོགས་ཁར་ར་ཨིན་མས་ལགས། ཨིན་རུང་ཨ་མ་ཤིང་ཡོད་ས་ལས་ཚང་ནང་ལས་ཕར་ཨ་ཙི་ཙི་ཨ་ནི་སྦེ་མི་གི་རྐང་རྗེས་དང་ཨ་ནི་བཟུམ་སྦེ་དྲིམ་ཡོད་པ་ཅིན་ཏེ་མར་དཀྲོག་འོང་ཟེར་མནོ་སྟེ་གིས་མ་འགྱོ་ལགས། བསྟན་འཛིན་རི་པོརཊ། ཨོ་ག་ཅི་སྨོ། བསྟན་འཛིན་ཁྱོད་ལོ་ཀེ་ཤཱན་ག་ཏེ་སྨོ། ཨ་ནི་ཁོང་ཨ་ནི་ཚྭ་ཐོན་ས་གི་ས་གོ་ཅིག་ཨིན་མེན་ན། ཨ་ནི་པོག་ཏོ་གུ་ལུ་ཡོད་པས། ཨོ་ཨ་ནི་འབྲོང་རྒནམ་རྩེ་འདི་ཚུ་ནཱ་འདུག། ང་བཅས་ཨ་ནི་སྡོད་ས་གི་མདའ་ཤིང་གི་རྩ་བ་ལས་མར་ལྟ་འདུག། ཁྱོད་ཕར་ལས་སྦེ་ཡར་ལྟ་སོང་ཤིག། ཨ་ནི་ཡར་མདའ་ཤིང་ཡོད་ས་གི་ང་བཅས་ལྟ་ས་གི་ས་ཁོངས་འདི་ནང་ལུ་ཡ། ང་བཅས་སྡོད་ས་གི་ཨ་ནི་ཕར་ལྟོ་ནི་མདའ་ཤིང་གི་རྩ་བ་ཨ་ནི་མར་ཁ་ཐུག་ག་ར་ནཱ་འདུག། ཡ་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 འོང་དོ་འོང་དོ་འོང་དོ། ག་ཏེ་ག་ཏེ་འདུག། ཁྱོད་རྡོ་སྦོམ་གྱི་རྩ་བ་མ་ལྷོད། ཨ་ནི་རྡོ་སྦོམ་གྱི་ཐོག་ཁར་ཡོད། ག་ཏེ་འདུག་ག་ཏེ་འདུག། ཨ་ནི་རྡོ་སྦོམ་གྱི་མར་ཁ་ཐུག་ལྟ་མས། རྡོ་སྦོམ་གྱི་མར་ཁ་ཐུག་མར་ལས་ལེ་ཤ་འདུག། ཨ་ནི་ལས་མར་ལྟ་རྡོ་སྦོམ་གྱི་རྒྱབ་ལས་སྦེ་འཛུལ་སྦེ་རྡོ་སྦོམ་ཐོག་ཁ་ལས་སྦེ་ལྟ། ཐོས་སོང་ཐོས་སོང་ཐོས་སོང་། ཐོས་སོང་། ཐོས་སོང་ཞིག། ཕར་ད་རིས་འབདན་ལགས་ཚ་ཁ་ཚུད་མི་ཚུ་ལགས། ངེའི་རྩ་བ་ར་ཧེ་ཏེ་ནི་སོང་ད་རིས་འབདན་ལགས། ཞག་བཅུ་ཐམ་བཅུ་གཅིག་དེ་ཅིག་ཡར་སོང་ལགས། ཚེ་འབད་ལགས། པའོ་འབད་ར་མ་ཚུགས། བཀའ་དྲིན་ཆེ། དཀོན་མཆོག་གསུམ། ག་དེ་སྦེ་ནོ། ང་དཀའཝ་སྦོམ་སྤྱད་དེ་འོང་སྟེ་ཉིནམ་ལེ་ཤ་ཅིག་འགོར་བའི་མཐའ་མ་འབྲོང་རྒནམ་རྩེ་ཚུ་མཐའ་མཇུག་ལུ་དངོས་སུ་སྦེ་ནགས་ཚལ་ནང་འཁྱམས་ཏེ་སྡོད་ས་མཐོང་ཅི། ང་བཅས་གཡུས་ཁའི་ནོར་བཟུམ་སྦེ་ར་སྡོད་ནུག་ལགས། ཆུ་ཆུ་སྦེ་ལགས། ཏེ་སེམས་ཅན་ཚུ་ལ་མཐོ་ཤོས་ར་མི་ཊར་4500དེ་ཅིག་གི་ས་ཁར་འཁྱམས་དོ་ཡོདཔ་མ་ཚད་ཁོང་ཚུ་ས་ཆ་འདི་ནང་ག་གིས་ཡང་མ་དཀྲོགས་པར་སྐྱིད་ཏོང་ཏོ་སྦེ་སྡོད་ས་མཐོངམ་མས། ཝའེ་ལགས་ཀྱི། Yes, reporting. ག་ཅི་ལོ་ད་རིས་ཨ་ནི་སྦེ་བལྟཝ་ད་ས་སྦུབས་ཅིག་སྤོ་སྦེ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་སྦེ་བལྟཝ་ད་མར་ཤིང་ནང་གཟིགས་ཏེ་མས་ཁོང་། ཏེ་ཨ་ནི་སྦེ་བལྟཝ་ད་ལུ་ཁོང་ནཱ་ཤིང་ནང་ར་ཉལ་ནི་བཟུམ་ཅིག་འདུག། ད་རིས་མར་ང་བཅས་མ་དཀྲོགས་པ་ཅིན། ཏེ་ཨ་ནི་མ་དཀྲོགས་པར་སྨོ་ནངས་པ་དྲོ་པ་འབད་བ་ཅིན་ཧ་སག་ལོང་། ནངས་པ་འབད་གེ། ཝའེ་ནངས་པ་དྲག་ནི་བཟུམ་ཅིག་འདུག་མེན་ན། ཡ་ཡ་ཨོ་ཀེ། འདུག་འདུག། ཡ་ཤོག་ཡ་ཤོག། ལགས་སོ། ད་རིས་གནམ་མེད་ས་མེད་བསམ་ཅིག་སྦེ་ཨ་ནི་ས་སྨུག་སྤུབས་ཏེ་གི་སྦེ་ལགས། ང་བཅས་པར་ལེགས་ཤོམ་སྦེ་བཏབ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཁོང་འདི་ཚུ་སེམས་ཅན་འདི་ཚུ་འདི་ང་བཅས་ཀྱིས་མ་དཀྲོགས་པ་ཅིན་ཁོང་ཨ་ནཱ་ལས་ཕར་ར་སྡོད་པས་ལགས། ཏེ་ག་དེམ་ཅིག་ང་བཅས་དཀྲོགས་ཨ་ནི་བཟུམ་འབད་བ་ཅིན་ཁོང་ས་ནི་སྤོ་སྟེ་གི་འགྱོཝ་མས་ལགས། ཏེ་ད་རིས་མ་དཀྲོགས་པར་ཨ་ནི་སྦེ་བཞག་ཞིནམ་ལས་ཏེ་ནངས་པ་འབད་བ་ཅིན་ཚ་ག་དེ་སྦེ་ཚུགས་འོང་མ་ཤེས་ལགས། ཚ་ག་ཚུགས་པ་ཅིན་པར་ལེགས་ཤོམ་སྦེ་ཐོབ་ཐོབ་ར་འདྲཝ་ཡོད་ཟེར་ལགས། ད་རིས་ཨ་ནེམ་ཅིག་བཞག་གེ་ལགས། ཁ་ཙ་ཏེ་ཨ་ཕ་པོག་ཏོ་ཁར་ཐོན་ཅི་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཕར་སྤང་ཐང་ནང་ལས་ཕར་ཚུར་ཏེ་ཤིང་གི་ཚང་ནང་ལུ་ཏེ་འཛུལ་སོང་ཡི་ས་ལགས། ཨ་ནི་འབདཝ་ད་ལུ་མ་པ་ངེའི་སེམས་ཁ་ལས་འབད་བ་ཅིན་ཁོང་ཨ་ནི་ཨ་ནཱ་ལས་ཕར་ར་ཏེ་ཞག་ཉལ་དོ་བཟུམ་ཅིག་འབད་ཡི་ལགས། ཏེ་མར་ག་དེམ་ཅིག་མར་འགྱོ་བ་ཅིན་མར་ཆུ་གི་མཐའ་མ་ར་འོང་། ཏེ་མར་ཆུ་གི་མཐའ་མ་མེདཔ་འདི་འབད་ས་ཅིག་ར་ཨ་ནི་སྤང་དང་ནགས་ཀྱི་མཚམས་ནང་ལུ་ཏེ་སྡོད་དོ་བཟུམ་ཅིག་ར་ཚོར་ཡི་ལགས། ཚར་གཅིག་མར་འགྱོ་བལྟ་གེ་ལགས། སེམས་ཅན་ཚུ་ཁ་ཙ་མ་དཀྲོགསཔ་ལས་སྦོ་ལོགས་ཁར་ར་སྡོད་པའི་རེ་བ་བསྐྱེད་དོ་བཟུམ་སྦེ་ར་ག་ཏེ་ཡང་མ་འགྱོ་བར་ས་གནས་འདི་གི་མཐའ་འཁོར་ནང་ར་སྡོད་ནུག། ཨའོ་ཚ་ཁ་ཚུད་མི་ཚུགས་ལགས། ད་རིས་འབདན་ལགས། ག་ར་ཉལ་ཏེ་འདུག་ས་ཁོང་ལགས། ཕོ་འགྲམ་འགྲམ་འདྲས་ཁ་ཙ་ལགས། ཨ་ནི་སྦེ་སྟབས་མི་བདེ་ལགས་ནཱ་ལས་ཕར་ལགས། ཡར་ལས་སྦེ་འགྱོ་དགོ་པས་ལགས་པ་ཏ་བ་ལགས། ཨ་ཙི་འབདཝ་ཅིག་ཁོང་ཅོག་འགྱོ་མི་ས་ལགས། འབྲོང་རྒནམ་རྩེ་ཚུ་སྤྱིར་བཏང་གི་ཧི་མ་ལ་ཡའི་གངས་ལྗོངས་དང་ནུབ་ཕྱོགས་རྒྱ་ནག་གི་ས་ཁོངས་ཚུ་ནང་འཁྱམས་ཏེ་མཐོང་རུང་འབྲུག་ལུ་ཡོད་པའི་འབྲོང་རྒནམ་རྩེ་གི་རིགས་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མཐོང་ཚུགས་པའི་རིགས་ཅིག་ཨིན་ཟེར་སླབ་མས། འབྲོང་རྒནམ་རྩེ་འདི་འབྲུག་གི་རྒྱལ་ཡོངས་སེམས་ཅན་ཨིནམ་མ་ཚད་དང་ཕུ་བླམ་འབྲུག་པ་ཀུན་ལེགས་བཞུགས་པའི་སྐབས་ལུ་སེམས་ཅན་འདི་ག་དེ་སྦེ་བྱུང་བྱུངམ་ཨིན་ན་སྐོར་ལས་ལོ་རྒྱུས་བཤད་ནི་ཡོདཔ་ཨིན། ད་རིས་ང་བཅས་མཐོང་མི་ཆུ་འདི་རྒྱང་ཁར་འབད་བ་ཅིན་ཧ་ལམ་ཏེ་ཁལ་གཅིག་སྐོར་ཆ་ཅིག་ཡོད་པའི་གི་བཟུམ་ཅིག་མཐོང་མས་ལགས། མ་པ་དེ་ཚེ་ནཱ་ལུ་ནཱ་50 60 70ཨ་ནི་སྦེ་ཡོད་པའི་གི་ལོ་རྒྱུས་སླབ་སྟེ་ར་ཁོང་ནཱ་ཡི་ཁ་ཡོད་མི་ཟེར་དེ་ཚུ་གིས། གདོང་ཁར་འགྱོ་མི་འདི་ལགས་ཁོ་པའི་ནི་མས་ལགས། ཁོང་ལྟོ་ཀ་ལགས། ཁོང་ནཱ་ཡི་ཁ་ཡོད་མི་ཟེར་དེ་ཚུ་སླབ་དོ་བཟུམ་འབད་བ་ཅིན་ཧ་ལམ་ནཱ་ནི་ས་ཁོངས་ཀྱི་ནང་མ་ཤོངམ་སྦེ་འོང་མི་གི་ལོ་རྒྱུས་འདུག་ལགས། ང་ཡོད་པའི་གི་ཆུ་འདི་ཚུ་ག་ར་ཨ་ནཱ་འཛོམས་ད་ལགས། ད་རེས་འོང་མི་འདི་ཆུ་གཅིག་ར་ཨིན་མས་ལགས། ཨ་ནི་སྦེ་ལགས། ཏེ་ཁོང་གིས་ཨ་ནི་ལྟོ་ཀ་འདི་ཚུ་གིས་ཉིན་དང་མ་འབད་བ་ཅིན་ཏེ་ཁོང་ཉེན་སྲུང་དང་ལྡན་པའི་མར་ཆུ་འཐུང་ཏེ་ཨ་ནི་བཟུམ་སྦེ་ཉལ་ཏེ་འབད་ས་ཅིག་རུང་རྩྭ་ཟ་སྟེ་འབད་ས་ཅིག་རུང་ཨ་ནི་སྦེ་ཉེན་སྲུང་དང་ལྡན་པའི་སྦེ་སྡོད་མས་པ། ཏེ་ག་དེམ་ཅིག་སྦེ་དགྲ་བྱང་ཆེ་རེ་ཕྱོགས་ག་ཏེ་ར་འོང་སྟེ་འབད་ས་ཅིག་རུང་ཏེ་ལྟོ་ཀ་གིས་སྐད་རྐྱབ་མས་པ་ལགས། ཉེན་བརྡ་འབད། ཨ་ནི་ལས་ཏེ་ལྟོ་ཀ་འདི་གིས་ག་ཏེ་འཁྱིད་ས་ལུ་ཁོང་རྟིང་བདའ་འགྱོ་མས་པ་ལགས། ཟེར་ཞུ་ནི་ལགས། འབྲོང་རྒནམ་ཟེར་ཚུ་ཉིན་མ་སྤང་དང་ནགས་ཚལ་ཚུ་ནང་ལས་ཕར་འཁྱམས་ཏེ་རྩྭ་ཟ་སྟེ་སྡོད་དོ་ཡོདཔ་ད་ཉིམ་ཤུགས་སྦེ་ཚ་བ་ཅིན་ཤིང་གི་གྱིབ་མ་ནང་གཟིགས་ཏེ་སྡོད་ས་མཐོངམ་མས། པ། ཨ་བ་འདི་ནི་ལགས་ག་ར་ལགས། འབྲོང་རྒནམ་ཟེར་འདི་གི་གྱངས་ཁ་ཡང་ལེ་ཤ་མེདཔ་ལས་དེ་ཚུ་འཁྱམས་ས་གི་ས་ཁོངས་ཚུ་ལུ་མི་གིས་མ་དཀྲོགས་པར་བཞག་སྟེ་སྲུང་སྐྱོབ་འབད་དེ་མི་དང་སེམས་ཅན་གཉིས་ཆ་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་འདི་ཁག་ཆེ་བས་ཟེར་མནོཝ་མས། སེམས་ཅན་འདི་ཚུ་གནམ་བྱཱར་ཚ་རེག་རྒྱག་ཐངས་ཚུན་ཚོད་འགྱོ་རུང་གནམ་དགུན་གྱི་དུས་ཚོད་ཁར་དགུན་དམ་ཅིག་གི་ས་གནས་ནང་ལས་ཕར་འཁྱམས་ཏེ་སྡོད་དོ་ཡོདཔ་མས། མ་པ་ཨ་ནི་ཚ་ཁོ་གི་ཏེ་ཆུ་འདི་ཨ་ནཱ་ཨིན་མས་ས་ལགས། ད་ཨ་ནི་སྦེ་འགྱོ་ལ་བལྟ་བ་ཅིན་པའོ་ཚ་གནམ་མེད་ས་མེད་ཤུགས་འདི་མིན་འདུག་ལགས། ཧ་ལམ་ཅིག་འདུག། དེ་འབདཝ་ད་ཨ་ནི་ལྕགས་ལུ་ཨ་ནི་རྩྭ་བསགས་པའི་གི་ཨ་ནི་དྲིམ་བཟུམ་ཅིག་འོང་ནི་འདུག་ས་ལགས། མ་པ་ཨ་ནི་ས་ཁོངས་ནང་འབད་བ་ཅིན་ཨ་ནི་བཟུམ་སྦེ་ཏེ་ཚ་ཁོ་ཡོད་པའི་གི་ས་གནས་གསུམ་བཞི་དེ་ཅིག་ར་ཡོད་པའི་ལོ་རྒྱུས་འདུག་ལགས། ད་ནཱ་འབད་བ་ཅིན་སྦོམ་སྦེ་ལགས། ད་སེམས་ཅན་འདི་ཚུ་ག་ར་ང་མ་དཀྲོགས་པར་ཕར་བལྟ་སྟེ་ཅིག་ས་ལགས། ཁོང་འདི་ཚུ་ནཱ་འུ་ཅི་འཐབ། དེ་ལས་བང་ཡོད་མི་འདི་ཚུ་ཧེ་མ་འཐུང་། ཏེ་བང་མེད་མི་འདི་ཚུ་དང་ཆུང་ཀུ་འདི་ཚུ་ཆུང་ཀུ་འདི་ཚུ་ཏེ་རྟིང་མ་སྦེ་ད་ཕར་སྤོག་སྟེ་ཅིག་འདུག་མེན་ན་ལགས། ཨ་ནི་གི་ཡར་སོ་ཡི་ལགས་ཕར་ཁ་ཐུག་ལགས། འབྲོང་རྒནམ་ཟེར་འདི་གྱངས་ཁ་ལེ་ཤ་མེདཔ་མ་ཚད་འཁྱམས་ས་ཡང་འབྲུག་པའི་ས་ཆ་ཁ་དག་པ་ཅིག་རྐྱངམ་ཅིག་ཡོདཔ་ཨིན། སེམས་ཅན་འདི་ཚུ་རྒྱལ་རབས་དང་ལྡནམ་ཅིག་ཨིནམ་མ་ཚད་རབས་ཆད་མ་བཅུག་པར་བཞག་ནི་ལུ་སྲུང་སྐྱོབ་འབད་དེ་དེ་དང་ཕུ་ལས་ད་ལྟོ་ཚུན་ཚོད་གཅིག་ཁར་འཆམ་སྟེ་སྡོད་དོ་བཟུམ་སྦེ་ད་ལས་ཕར་ར་འབད་རུང་དེ་སྦེ་ར་སྡོད་ནི་འདི་ཁག་ཆེ་བས་ཟེར་ཞུ་ནི་ཨིན། ཝའི་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི། ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་ཆོག་རུང་ཆོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་སྒང་ཨིན་མས་པ་ཏེ། ཏེ་ཨ་རིན་ཆེ། ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ། ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཆེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་ཞུ་གཡོགཔ་དྲགཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་ གནས་སྐབས་ཡོད་མི་ཅིག། ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ། ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག། གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རེས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རེས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གིས་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0787 དང་33-0788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཅིག་གཅིག་གཉིས་ཀྱི། ད་འབདན་གཅིག་གཅིག་གཉིས་རིན་ཆེན་མེ་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅིག་ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། གཅིག་གཅིག་གཉིས་ཀྱི། ཨིན་གཅིག་གཅིག་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་རྒྱུད་གྲྭའི་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐྱེལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་827-917 ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བཀྲ་ཤིས་ལྗོངས་དང་ཌའི་པོཊ་ནང་ལུ་ཡོད་པའི་བེལེཀ་ཌོ་ལོ་མའིཊ་མེ་ཊིག་ཊོན་750000མ་ལངམ་ཅིག་དབང་བཟུང་སྦེ་ཡོད་མི་འདི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། ཁ་ཚིག་གི་ཡིག་ཚུ་ཡོངས་འབྲེལ་འཆར་སྒོ་http://www.moenr.gov.bt/ དང་ཡང་ཅིན་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ས་རིག་དང་ས་གཏེར་ལས་ཁུངས་ཀྱི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཁ་ཚིག་གི་ཡིག་ནང་ལུ་གཟིགས་གནང་ཟེར་མས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་བསྟུན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་བསྟུན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལུ་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བཅའ་མར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་བསྟུན་ཁང་ལུ་བཀའ་དྲིན་ཆེ། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་སློབ་རིམ་12པའི་ནང་ལུ་ནང་རིག་ནང་ལུ་མཐར་འཁྱོལ་མི་སློབ་ཕྲུག་ཚུ་ལུ་རྒྱལ་ཁབ་ནང་འཁོད་ཀྱི་སློབ་གཉེར་གྲོགས་རམ་ཚུ་གི་སྐོར་ལས་ནངས་པ་གསལ་བསྒྲགས་འབད་ནི་ཨིན་མས། ཚོང་རྐྱབ་མི་ཚུ་གིས་ཚོང་གི་ཏི་རུ་སྤྲོད་ལེན་ཚུ་ཀ་རེནཊ་ཌི་པོ་ཟིཊ་ཟེར་སི་ཌི་གི་རྩིས་ཁྲ་ནང་ལས་མ་འབད་བ་ཅིན་ཚོང་གི་ཁྲལ་དབྱེ་ཞིབ་འབད་བའི་གི་སྐབས་ལུ་ཉེས་བྱ་བཀལ་ནི་ཟེར་ཨིན་མས། རྒྱལ་ཁབ་ནང་ཡོངས་གྲགས་ཡོད་མི་མགར་ས་ཚྭ་ཆུ་འདི་ཉམས་བཅོས་འབད་བའི་བསྒང་ར་འདུག། གནས་ཚུལ་ཁ་གསལ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་སློབ་རིམ་12པའི་ནང་ལུ་ནང་རིག་ནང་མཐར་འཁྱོལ་མི་སློབ་ཕྲུག་ཚུ་ལུ་རྒྱལ་ཁབ་ནང་འཁོད་ཀྱི་སློབ་གཉེར་གྲོགས་རམ་ཚུ་གི་སྐོར་ལས་ནངས་པ་གསལ་བསྒྲགས་འབད་ནི་ཨིན་མས། ཏེ་དེ་ཡང་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་དྲུང་ཆེན་ངོ་ཚབ་ཚེ་དབང་ཆོས་འཕེལ་རྡོ་རྗེ་གིས་གསུངས་ནུག། ཏེ་འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཤེས་རབ་རྩེ་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལུ་ནང་རིག་དང་འབྲེལ་བའི་གི་ཆོས་ཚན་གྱི་ཤེས་ཡོན་མེདཔ་སྦེ་བཟོ་བའི་གི་ཤུལ་ནང་རིག་གི་སློབ་ཕྲུག་ཚུ་དཔེ་ཆ་འཕྲོ་མཐུད་དེ་ལྟ་ནི་གི་གོ་སྐབས་ཐོབ་མ་ཚུགས་པར་ཡོདཔ་ཨིན། We had to take a little bit time because after the cabinet approval, we had to do some consultations with the Royal University of Bhutan and other stakeholders. ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་བའི་ཤུལ་ང་བཅས་ཀྱིས་འབྲུག་རྒྱལ་མཚན་གཙུག་ལག་སློབ་སྡེ་དང་གཞན་མི་འབྲེལ་བ་ཡོད་མི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དགོཔ་ཐོན་ནི་དེ་གིས་དུས་ཚོད་ཨ་ནེམ་ཅིག་འགོར་ཡི། དེ་ཡང་ཤེས་རིག་ལེགས་བསྒྱུར་དང་བསྟུན་སློབ་ཕྲུག་ཚུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གོ་སྐབས་ཐོབ་མ་ཚུགས་རུང་སློབ་གཉེར་གྲོགས་རམ་དེ་གིས་ཁོང་ལུ་ཕན་ཐོགས་ཚུགས་པའི་སློབ་སྦྱོང་བྱིན་ནི་ལུ་ཡང་བལྟ་དགོ་པས། My colleagues have finished that work and we will be ready to announce it tomorrow. ཚོང་རྐྱབ་མི་ཚུ་གིས་ཚོང་གི་ཏི་རུ་སྤྲོད་ལེན་ཚུ་ཀ་རེནཊ་ཌི་པོ་ཟིཊ་ཟེར་སི་ཌི་གི་རྩིས་ཁྲ་ནང་ལས་མ་འབད་བ་ཅིན་ཚོང་གི་ཁྲལ་དབྱེ་ཞིབ་འབད་བའི་གི་སྐབས་ལུ་ཉེས་བྱ་བཀལ་ནི་ཟེར་ཨིན་མས། ཏེ་ད་རེས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་གི་ལས་རིམ་གྱི་སྐབས་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ལུ་ཁྲལ་ལས་ཟུར་ཐབས་འབད་མི་གི་དཀའ་ངལ་སེལ་ཐབས་ལུ་ཚོང་པ་ཚུ་གིས་སི་ཌི་དང་སེ་ཝིངསི་གི་རྩིས་ཁྲ་གཉིས་ཆ་ར་བརྟག་ཞིབ་འབད་འོང་ཟེར་གསུངས་ཡི། They have also been told that if they do not use CD accounts, that there will be a fine. ཚོང་པ་ཚུ་གིས་སི་ཌི་གི་རྩིས་ཁྲ་འདི་ལག་ལེན་མ་འཐབ་པ་ཅིན་ཉེས་བྱ་བཀལ་ནི་སྦེ་ཨིན། དེ་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བསྡུ་བའི་སྐབས་ཚོང་པ་ཚུ་གིས་གསོག་འཇོག་དང་སི་ཌི་གི་རྩིས་ཁྲ་གཉིས་ཆ་ར་བལྟ་ཚུགས་ནི་ཨིནམ་ལས་དེ་སྒང་ཏི་རུ་ག་དེ་སྦེ་བཙུགས་ནུག་ག་བལྟ་ནི་སྦེ་ཨིན། དེ་སྒང་ཚོང་གི་རྩིས་ཁྲ་དང་ཁོང་རའི་རང་དབང་གི་རྩིས་ཁྲ་ནང་མ་དངུལ་བཙུགས་མི་ཚུ་དབྱེ་ཞིབ་འབད་བལྟ་ནི་ཨིན་མས། In the savings and their personal accounts, that will be taken into consideration. ད་རེས་ཟླ་བརྒྱད་ཚོད་ལྟ་ཕྱེ་ནི་ཟེར་བའི་ལས་རིམ་ཐེངས་49པའི་གི་སྐབས་ལུ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ཁོ་གིས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ལོག་སྟེ་ར་དོ་འགྲན་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཨིན་རུང་འབྲུག་མཉམ་རུབ་ཚོགས་པ་གི་གཙོ་འཛིན་འབད་ནི་ཨིན་ན་མེན་ན་ད་ལྟོ་ཐག་མ་བཅད་པར་ཡོད་ཟེར་གསུངས་ཡི། ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལི་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་མི་འབད་ཆ་རོགས་ཚུ་གིས་འབད་ཟེར་མེན། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། དྲག་ཤོས་སྐུ་ངོ་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས། Then he decided to join DNT. But today, Tashom Kunga repeatedly tells me that he is only a candidate from Bamsam Shongphu ཟེར་སྡོདཔ་མས་ཁོ་གིས། While we need a leader to lead the party. If I'm interested, I'll be happy. It's an honor མས། If Tashom Kunga is given, he's even more better མས་རོ། So ཨ་ནི་འབད་ནི་ང་བཅས་ལས་ཏེ་ད་ལྟོ་fully decided འདི་མེད། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་གྱངས་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་བཞི་རྐྱབ་ནུག། དེ་འབད་བའི་ནང་ལུ་རྐྱབ་སྟེ་ཡོད་མི་གསོ་བའི་ལྟེ་བ་དེ་ད་རེས་སྒོ་འབྱེད་འབད་ཡི། ལྟེ་བ་དེ་ནང་ལས་གསོ་བའི་ཞབས་ཏོག་ལེ་ཤ་ཅིག་ར་ཐོབ་ཚུགས་ནི་ཨིན་མས། ད་ལས་ཕར་སྦས་པའི་ནང་དང་སྦོ་ལོགས་ཁ་ལུ་སྡོད་མི་ཚུ་གིས་གསོ་བའི་ཞབས་ཏོག་ཚུ་གསོ་བའི་ལྟེ་བ་གསརཔ་དེ་ནང་ལས་ཐོབ་ཚུགས་ནི་ཨིན་མས། ཏེ་ལྟེ་བ་དེ་གིས་བརྟག་དཔྱད་ཀྱི་ཞབས་ཏོག་དང་ཨལ་ཊ་སའུནཌ་དེ་ལས་ཨེན་ཌོ་སི་ཀོ་པི་དང་པེབ་སི་མིར་གྱི་བརྟག་དཔྱད་དང་གཤག་བཅོས་ཆུང་ཀུ་ཚུ་འབད་ནི་ཨིན་མས། The services that will be available from གསོ་བའི་ལྟེ་བ་ནང་ལས་ཐོབ་མི་ཞབས་ཏོག་ཚུ་ཡང་གསོ་བའི་གཞི་རྟེན་སྨན་ཁང་ནང་ལས་ཐོབ་མི་དང་མི་འདྲ། ཧེ་མ་སྦས་པའི་ནང་གཞི་རྟེན་སྨན་ཁང་ཡོད་རུང་ཞབས་ཏོག་ཚུ་གཞི་རྟེན་སྨན་ཁང་གི་གནས་ཚད་ཁར་ཨིན། ད་རེས་ཀྱི་ལྟེ་བ་འདི་ཉལ་ཁྲི་10ཡོད་པའི་སྨན་ཁང་གི་གནས་ཚད་ཁར་ཨིན། Standard. This will function at par as a 10-bedded hospital standard. ནདཔ་ལ་ལུ་ཅིག་དང་འཁྲིལ་བ་ཅིན་གསོ་བའི་ལྟེ་བ་གསརཔ་དེ་གིས་ད་ལས་ཕར་ཁོང་ཆ་ཁྱབ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་སྟེ་གྱལ་ནང་སྒུག་སྡོད་མི་དགོ་ནི་ཨིནམ་ལས་སྟབས་བདེ་ནི་མས་ཟེར་བཤད་ཅི། ང་བཅས་རྒན་རྒས་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོཝ་ད་གྱལ་རིངམོ་སྦེ་ནང་སྡོད་སྒུག་དགོཔ་ལས་ལཱ་ཁག་འདུག། དྲུང་འཚོ་དང་ཕྱད་ཚུགས་ཚུགས་དུས་ཡུན་ཆུ་ཚོད་ལས་བཅད་དེ་དགོཔ་མས། ལྟེ་བ་གསརཔ་འདི་ནང་ལས་ཞབས་ཏོག་ཚུ་ནམ་ར་དགོ་རུང་ཐོབ་ཚུགསཔ་ལས་སྟབས་བདེ་བས། ཧོསི་པི་ཊལ་སྦོམ་ནང་སར་བིསི་ཐོབ་དོ་བཟུམ་སྦེ་ནཱ་སེམ་སྦེ་ར་ཐོབ་པས། སི་པེ་ཤལ་ང་བཅས་བུམོ་ཚུ་ལུ་བེ་ནི་ཕིཊསི་འདུག། པེ་རེག་ནེན་སི་པེབ་སི་མིར་ཨ་ནི་བཀག་ཐབས་ཚུ་ལུ་ནཱ་ནམ་འོངམ་ཅིག་ཨི་མི་ཌི་ཡེཊ་ལི་ཐོབ་པས། གསོ་བའི་ལྟེ་བ་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནུག། ཏེ་ནངས་པ་སྡེབ་སྲིད་དང་སེམས་རྟོགས་ཁ་ལུ་དེ་བཟུམ་མའི་ལྟེ་བ་གསརཔ་གཉིས་སྒོ་འབྱེད་འབད་ནི་ཨིནམ་ད་མུ་ཏིག་ཐང་གི་ལྟེ་བ་དེ་རྐྱབ་པའི་བསྒང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ཁྲོམ་ཁ་ལུ་ཆུ་དུང་བཙུགས་ནི་གི་ལཱ་ཚུ་འབད་མི་དེ་གིས་ས་གནས་ཁག་ལས་ཕར་འཁོར་ལམ་ཚུ་ག་མེད་གོ་མེད་བཟོ་ཡོདཔ་ལས་མི་ཚུ་དང་དེ་གི་ནང་ལས་ཡང་ཏེ་གཞུང་ལམ་གྱི་སྦོ་ལོགས་ཁ་ལས་ཕར་སྡོད་མི་ཚུ་ཕར་ཚུར་འགྱོཝ་ད་སྟབས་མ་བདེ་ཁག་ཁ་བཟོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ཆུ་དུང་བཙུགས་ནི་སྦེ་འཁོར་ལམ་དོང་བརྐོ་བཞག་མི་ཚུ་ཏེ་ལོག་སྟེ་བསུབ་ཚར་ནི་མེདཔ་ལས་ཐལཝ་སློང་དོ་ཡོདཔ་མ་ཚད་ཏེ་སྣུམ་འཁོར་བཏང་མི་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་ལུ་སྟབས་མི་བདེ་བས་ཟེར་བཤད་ཅི། བསམ་རྩེ་ལུ་བར་སྐབས་ཅིག་ལས་འགོ་བཙུགས་ཏེ་ཡོད་པའི་ཆུ་དུང་མཐུད་ནི་གི་ལས་འགུལ་དེ་ལས་བརྟེན་ཏེ་གིས་སྦེ་བསམ་རྩེ་གི་ཆུའི་དཀའ་ངལ་སེལ་ནི་ནང་ལུ་ལྷན་ཐབས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། ཨིན་རུང་ལས་འགུལ་འདི་ཚར་བ་ལུ་དུས་ཡུན་རིངམོ་སྦེ་འགོར་དོ་ཡོད་མི་དང་འབྲེལ་ལས་འགུལ་དེ་གི་དོན་ལས་ལམ་ཟུར་ཁ་ལས་ཕར་ཧོ་ཀ་སྦོམ་ཚུ་བཏོན་ཏེ་ཡོད་མི་དེ་གིས་ཉེ་འདབས་ཀྱི་མི་སེར་ཚུ་དང་སྣུམ་འཁོར་བཏང་མི་ཚུ་ལུ་དཀའ་ངལ་ལེ་ཤ་ཅིག་ར་བྱུང་དོ་ཡོདཔ་ཨིན་མས། ལས་འགུལ་དང་འབྲེལ་བསམ་རྩེ་ཁྲོམ་ཁ་ལུ་ཡོད་པའི་འཁོར་ལམ་ཚུ་ཧ་ལམ་ག་ར་བཀོ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་འབད་བ་ཅིན་ས་དང་རྡོ་རུག་ཚུ་ལམ་ཁར་སྤུངས་བཞག་སྟེ་ཡུན་རིངམོ་ཡར་སོང་ཡི་ཟེར་བཤད་ཅི། ཁྲོམ་གྱི་རྒྱབ་ཁར་ཡོད་མི་དེ་བི་ཐང་ཟེར་མི་ས་གོ་ནང་གནས་སྟངས་འདི་སྐྱོ་སུ་ཅིག་སྦེ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལས་འགུལ་དེ་གིས་ཁོང་གི་ཁྱིམ་ནང་འགྱོ་སའི་ལམ་བསུབས་ཏེ་ཡོདཔ་མ་ཚད་ས་གནས་ནང་ཐལཝ་གིས་འབྲལ་མི་ཚུགས་པས་ཟེར་བཤདཔ་ཨིན་མས། ཏེ་ནཱ་ཁྱིམ་འདི་ག་རི་ལམ་སྦོ་ལོག་འབད་ནི་འདི་གིས་མ་པ་ལས་ར་ཚག་ནི་མི་བཏུབ་པས་ལགས། ཨ་ནི་ཐལཝ་གིས་འབད་ར་མི་ཚུགས་པས་ཏེ་ལགས། ཏེ་ཚོང་བཙུགས་རུང་འབག་བཏུབ་མས་ཏེ་ལགས། ཏེ་ཁྱིམ་ནང་འདི་ཐལཝ་གིས་ཁྱིམ་པུ་ར་ཏེ་ཐལཝ་གིས་བཞེས་འོང་ཏེ་ལགས། ག་ཅི་ཆུ་ལུ་རུང་དེ་ཅིག་ར་མེད་ལགས། ཏེ་ག་རི་འདི་ཆུང་ཀུ་ཤུགས་སྦེ་ཏེ་ཨ་ཙི་འགྲིག་གི་འདུག་པས། ཟླ་བ་ཅིག་འདི་བཏུབ་པས་པ་ལགས། ཨོལ་ད་ཨེ་རི་ཡ་ནང་ཁོང་འདི་ཚུ་གིས་ཌྲེན་སྒྲིག་འབད་ཚར་ནུག་པ་ལགས། སོ་ཨ་ནི་གིས་འབདཝ་ད་གཅིག་འདི་ལམ་འགྱོཝ་ད་མ་པ་ལས་མི་བདེ་བས་ལགས། ཕོར་ཨེག་ཛེམ་པཱལ་ང་གི་ཨན་ཊི་གི་ཁྱིམ་ཨ་ནཱ་ར་ཨིན་པ། ཤི་ཧེཛ་ད་འབདན་ཨ་ནི་ལེག་གི་པོརོབ་ལེམ་ཡོད་པ། ད་འབདན་ཁྱིམ་ནང་ལས་ཕྱི་ཁར་འཐོན་ནི་དོན་ལུ་ཤི་ཧེཛ་ཊུ་ཀོརོསི་ད་ཌྲེན་ལགས། ཨ་ནི་གིས་འབདཝ་ད་ཕར་ཚུར་ལམ་འགྱོ་ནི་ནང་སྟབས་མ་བདེ་ཁག་ཁ་འདུག་ལགས། གཅིག་འདི་ང་བཅས་ཀྱི་ག་རི་ཡང་ཁྱིམ་གྱི་སྦོ་ལོགས་ཁར་ཚུན་ཚོད་ལྷོད་མི་ག་རི་ཡང་ད་ལྟོ་ལྷོད་མི་ཚུགས་པས་ལགས། ཨ་ནི་ཌྲེན་གྱིས་འབདཝ་ད། དེ་བཟུམ་སྦེ་ས་གོ་དེ་ནང་ལམ་རྡོ་ཁ་ཁ་སྦེ་ཡོདཔ་ལས་སྣུམ་འཁོར་ཐུག་རྐྱེན་ཡང་ལེ་ཤ་ཅིག་ར་བྱུང་ནུག། སྣུམ་འཁོར་བཏང་མི་ཚུ་དང་འཁྲིལ་བ་ཅིན་ལམ་རྡོ་དྲགས་འབདཝ་ལས་སྣུམ་འཁོར་ཚུ་སྒུག་སྡོད་དགོ་ནི་དེ་གིས་ཐུག་རྐྱེན་འབྱུང་ནི་ཉེན་ཁ་འདུག་ཟེར་བཤད་ཅི། ཏེ་ཁ་ཙ་ཅིག་ཁར་མ་པ་ང་ར་གིས་མཐོང་འདི་མ་མཐོང་གོ་ཡི་ལགས། ཏེ་ད་རུང་སྣུམ་འཁོར་བཞོན་མི་ཚུ་ཨ་ཙི་རེ་ཕར་དང་ཚུར་ལ་ལུ་ཡར་ལམ་ལྟག་ལས་ཕར་གཟིགས་འགྱོ་འགྱོཝ་གིས་ཏེ་ལ་ལུ་ཐུག་རྐྱེན་བྱུང་བྱུངམ་གི་ཨ་ནི་ལོ་རྒྱུས་ཡང་གོ་ཡི་ལགས་ང་ར་གིས། ཏེ་ད་ནཱ་རོགས་ད་ཨ་ནི་བཟོ་མི་གི་ད་ཀོན་ཊེཀ་ཊར་འབད་རུང་འདྲ། ཏེ་ནཱ་གཞུང་གི་རྫོང་ཁག་གི་ཁ་ཐུག་ལས་འབད་རུང་ཨ་ཙི་མགྱོགས་སུ་ཅིག་སྦེ་འབད་གནང་པ་ཅིན་ཏེ་ང་བཅས་ལུ་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་ལགས། ད་ཨ་ནི་ལམ་འདི་ཧོ་ཁང་ཨ་ནི་བརྐོ་བཞག་སྦེ་ད་ཨ་ནི་ཅིག་ཧོ་ཁང་འཐེན་སྦེ་སྦེ་ཟླཝ་གཉིས་དེ་ཅིག་ལང་ཡི་ལགས། ད་མ་པ་ལས་ར་ད་ཨ་ཙི་རེ་ད་པའིཔ་ཚུ་ཡོད་ཚུ་ཡོད་ད་ཧོ་ཁང་འདི་ཚུ་བསུབས་ཏེ་ར་འོང་པ་ཅིན་ང་བཅས་ག་རི་ཚུ་ཕར་ཚུར་འགྱོ་མི་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་པ་ལགས། ད་ཨ་ནི་འབདཝ་ད་ང་བཅས་ག་རི་ཆུང་ཀུ་སྦོམ་འདི་གནམ་མེད་ས་མེད་ག་ཏེ་ཐལ་བ་ང་བཅས་ག་རི་ཆུང་ཀུ་ནི་ཡང་ད་ཨ་ནི་སའིཌ་མ་ཐོབ་པར་གནམ་མེད་ས་མེད་ཁྲེ་ཁྲེ་ཁར་ཡར་ལས་འོང་མི་འདི་ཡར་ལས་གནམ་མེད་ས་མེད་ཤུགས་འོང་། མར་ལས་འོང་མི་འདི་ང་བཅས་བེག་རྐྱབ་སྦེ་ཧ་ལམ་ཀི་ལོ་མི་ཊར་གཅིག་གི་ས་གོ་ནང་འགྱོ་དགོ་པས་ལགས་སར། ཨིན་རུང་ཁག་འབགཔ་འདི་གིས་སླབ་མི་ནང་ཆུ་དུང་ཚུ་ནང་ལས་ཆུ་འཛག་མི་འཛག་བརྟག་དཔྱད་འབད་ཚརཝ་ཅིག་དོང་བརྐོ་སྟེ་ཡོད་མི་ཚུ་བསུབ་འོང་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་ཆུའི་ཀ་ཁ་ལས་ཆུ་ཚད་ཅིག་ལས་བརྒལ་མེདཔ་ལས་ཆུ་དུང་ཚུ་བརྟག་དཔྱད་འབད་མ་ཚུགས་པར་ལཱ་ཚུ་ཡུན་འགྱངས་སྦེ་ལུསཔ་མས་ཟེར་ཨིན་མས། དེ་ར་འབད་རུང་ཁག་འབགཔ་འདི་གིས་དེ་བི་ཐང་གི་ས་གོ་ནང་ལམ་དོང་བརྐོ་སྟེ་ཡོད་མི་ཚུ་ད་རིས་ཀྱི་བདུན་ཕྲག་ནང་ར་བསུབ་འོང་ཟེར་བཤད་ཅི། བསམ་རྩེ་ཁྲོམ་ཁ་ལུ་ཆུ་བརྟན་ཏོག་ཏོ་ཅིག་བཀྲམ་ནིའི་དོན་ལུ་ལཱ་ཚུ་སྤྱི་ལོ་2019ལས་འགོ་བཙུགས་ཡོད་རུང་ནད་ཡམས་འདི་གིས་ལཱ་ཆོད་སྟོན་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུག་ཁ་བ་ཁ་སྤྱི་འོག་གི་མི་སེར་ཚུ་གིས་ཏེ་ཉ་ལྷ་ཁང་ནང་ལུ་ཉིནམ་གཅིག་གི་རིང་འགོ་འདྲེན་འཐབ་མི་ལོ་ལྟར་གྱི་ཚེས་བཅུ་འདི་ཉམས་འགྱོ་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་དེ་ཡང་སྔོན་དང་ཕུ་ལས་ར་གནང་སྲོལ་ཡོད་པའི་གི་ཚེས་བཅུ་འདི་ཁར་ལུ་འཆམ་རྐྱབ་མི་ཚུ་ལུ་འཐུས་བྱིན་ནི་གི་དོན་ལས་ཏེ་མ་དངུལ་མེད་མི་ལུ་བརྟེན་ཏེ་ཨིན་མས། ཏེ་ལྷ་ཁང་འདི་ནང་ལུ་ཚེས་བཅུ་འགོ་འདྲེན་འཐབ་ནི་གི་དོན་ལས་འཆམ་རྐྱབ་མི་ཚུ་ཡང་ཏེ་ཞལ་སྔ་བྱོན་མི་རྒེད་འོག་མདའ་སྟོང་དགོན་པ་ལས་འཁྱིད་འོང་དོ་ཡོདཔ་ཨིན་མས། ཞལ་སྔ་བྱོན་མི་རྒེད་འོག་ནང་ལས་སྒོམ་ཆེན་སྡེ་ཚན་གཅིག་གིས་ཉ་ལྷ་ཁང་གི་ཚེས་བཅུའི་ནང་འཆམ་མ་འདྲཝ་10རྐྱབ་དོ་ཡོདཔ་ད་སྡེ་ཚན་འདི་ནང་འཆམ་རྐྱབ་མི་ཕོ་སྐྱེས་30ཡོདཔ་ཨིན་མས། ཏེ་སྡེ་ཚན་འདི་ལུ་འཐུས་དངུལ་ཀྲམ་40000སྤྲོད་དོ་ཡོདཔ་ད་འཐུས་བྱིན་ནི་གི་ལམ་ལུགས་འདི་ཡང་སྤྱི་ལོ་2015ལས་འགོ་བཙུགས་ནུག། མི་ཚུ་གིས་ཚེས་བཅུ་འདི་ཡང་མདའ་སྟོང་སྤྲུལ་སྐུ་གི་བརྒྱུད་པ་ཅིག་གིས་གཞི་བཙུགས་གནང་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ད་དེ་ཡང་བརྒྱུད་པ་འདི་གིས་དུས་ཚོད་བསྟུན་ནི་གི་དོན་ལས་ད་རེས་ཀྱི་ཚེས་བཅུ་འདི་ནང་སྐུ་འཆམ་བཙུགས་གནང་ཡོདཔ་ཨིན་མས། ཨིན་རུང་གནད་དོན་འདི་གི་ཐད་ཁར་ཡིག་ཐོག་ལུ་བཀོད་བཀོདཔ་ཅིག་མེདཔ་ཨིན་མས། ཏེ་ཉ་ལྷ་ཁང་འདི་ཡང་དུས་རབས་15པའི་ནང་བླམ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་གནང་ཡོད་པའི་གི་ས་གོ་ཁར་ལུ་བཞེངས་ཏེ་ཡོདཔ་ད་ཉིནམ་གཅིག་གི་ཚེས་བཅུ་འདི་ཡང་ཧེ་མའི་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནུག། ཚ་གྱང་ཡོད་ལགས། ད་མཇུག་ལས་མཇུག་སུ་ལུ་ང་བཅས་ཀྱིས་ད་འབད་མི་ཚུགས་ནི་མས་ཟེར་མནོ། ད་རོགས་ནཱ་40000མ་སྤྲོད་པར་ཏེ་ཕར་ལས་ཚུར་ཆོགཔ་ཞུ་མི་ཚུགས་པས་ལགས། ཏེ་40000སྤྲོད་དགོཔ་ད་ནི་ང་བཅས་ལུ་སོ་ནམ་ལས་ཏེ་བསྟུན་ས་གོ་འབད་ནི་འདི་གིས་ང་བཅས་ལུ་དཀའ་ངལ་སྦོམ་ར་ཡོད་ནི་འདི་ད་ང་བཅས་ར་ཚ་གྱང་གནམ་མེད་ས་མེད་ལང་སྟེ་ཡོད་ལགས། མི་སེར་ལས་ཏི་རུ་འདི་ཐོན་ཁུངས་མིན་ནུག། ཨ་ནི་འབདཝ་ད་འཆམ་འདི་ཏེ་ཉམས་འགྱོ་ནི་ཉེན་ཁ་ཅིག་མེན་ག་ཟེར་ང་བཅས་རའི་སེམས་ཁ་ལུ་ཨ་ནི་སྦེ་ཤརཝ་མས་ལགས། དུས་ཅི་གུང་པ་རེ་ལུ་ཏེ་1500རེ་འདུག། ད་ཏེ་མི་སེར་ལ་ལུ་ཅིག་ད་རྣམ་རྟོག་ལངམ་མས་ལགས། ད་ལོ་ལྟར་བཞིན་དུ་ང་བཅས་ཀྱིས་ད་1500རེ་བསྡུ་བ་ཅིན་ད་ལོག་ཤུལ་ལས་འདི་ད་ཚེས་བཅུ་འདི་བཟུང་ཚུགས་པར་ལཱ་ཁག་འོང་ནི་མས། འཆམ་རྐྱབ་མི་གཅིག་གིས་སླབ་མི་ནང་ཁོང་ཆ་ཁྱབ་ཀྱིས་འཐུས་ཚུ་ཐོབ་མི་འདི་ཡང་ཉིན་ལྟར་གྱི་འགྲོ་སོང་སྦེ་ལག་ལེན་འཐབ་དོ་ཟེར་བཤད་ཅི། ཏེ་རྩེ་ཕུ་དང་ཁ་བ་ཁ་སྤྱི་འོག་གིས་ཁོང་རའི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་རྒེད་འོག་དང་ཡང་ཅིན་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་བའི་རེ་བ་བསྐྱེདཔ་ཨིན་པས། དེ་ལས་ཕར་གྱི་ཐད་ཁར་ལྷོདཔ་ད་ཏེ་ང་རའི་ཁ་ཐུག་ལས་འབད་ཏེ་འབད་སོང་ང་ར་གི་རྒེད་འོག་ཁ་ཐུག་ལས་ཏེ་དེ་གི་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་ཏེ་ད་ང་ཏེ་རྒྱབ་ཧིང་སུ་ཟེར་རུང་ཏེ་ས་གོ་ང་བཅས་ར་གི་རྫོང་ཁག་ར་ཨིན། ཏེ་རྫོང་ཁག་ལུ་ར་ཏེ་ད་ང་བཅས་ཀྱི་གནད་དོན་འདི་ག་ར་མར་ཞུ་ཞིནམ་ལས་མར་ལས་ར་ཏེ་རྒྱབ་སྐྱོར་ཅིག་འབད་ནི་གི་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། གནད་དོན་འདི་གི་ཐད་ཁར་རྫོང་ཁག་བདག་སྐྱོང་ལུ་གྲོས་འཆར་ཕུལ་ཏེ་ཡོད་རུང་རྫོང་ཁག་བདག་སྐྱོང་གི་འགོ་དཔོན་ཅིག་གིས་བཀོད་མི་ནང་དེ་བཟུམ་མའི་ས་གནས་ཀྱི་དུས་སྟོན་ཚུ་གི་དོན་ལས་སྒྲིག་གཞི་སོ་སོ་སྦེ་མེད་པའི་ཁར་མ་དངུལ་ཡང་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་མཇུག་ལས་མཇུག་སུ་དེ་བཟུམ་མའི་འཆར་དངུལ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་ཐབས་ལམ་ཚུ་བལྟ་འོང་ཟེར་ཨིན་མས། ཨིན་རུང་ད་རེས་རྩེ་ཕུ་ཁ་བ་ཁ་སྤྱི་འོག་གི་ཁྱིམ་གུང་པ་25གི་ཚེས་བཅུ་འདི་གི་འགྲོ་སོང་ཚུ་ཁོང་ར་གིས་ར་བཏོན་དགོ་ནི་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་དོ་རུང་ར་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ནག་སྦྱིས་གཡུས་ཚན་ནང་ལས་སྐྱེས་ལོ་41ལང་མི་རྡོ་རྗེ་གིས་བྲག་སྟེང་གླང་མཐིལ་འདེམས་ཁོངས་ནང་ལས་ཏེ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་ཏེ་འགོ་ཁྲིད་དང་འཛིན་སྐྱོང་ནང་ལུ་མཐོ་རིམ་གོང་མའི་གི་ཤེས་ཚད་སྦྱངས་ནུག། ཏེ་ཁོ་གིས་ལོ་17གྱི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་ད་སྲིད་ཚོགས་ནང་མ་འཛུལ་བའི་ཧེ་མ་གླང་མཐིལ་འབྲིང་རིམ་སློབ་གྲྭ་འོག་མའི་དབུ་འཛིན་སྦེ་ཕྱག་ཞུ་ནུག། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་28གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་མགར་ས་ཚྭ་ཆུ་འདི་ཉམས་བཅོས་འབད་བའི་བསྒང་ར་འདུག། ཏེ་ད་རེས་ཚྭ་ཆུ་ཉམས་གསོ་གི་ལཱ་དང་ས་རུད་དང་ཆུ་རུད་བཀག་ནི་དེ་ལས་གཞན་མི་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ཚུ་ཤུགས་ལང་བའི་བསྒང་ར་ཡོདཔ་ཨིན་མས། དེ་གིས་སྦེ་ཚྭ་ཆུ་ཉམས་གསོ་གི་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་དུས་ཅི་སྤྱི་ཟླ་དགུ་པའི་གི་ནང་ལས་མི་ཚུ་གིས་ཚྭ་ཆུ་འདི་ལོག་སྟེ་ར་འབག་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ད་རེས་མགར་ས་ཚྭ་ཆུ་ཉམས་གསོ་འབད་མི་དང་འཁྲིལཝ་ད་ཧེ་མ་དང་ཕྱད་པ་ཅིན་ད་རེས་ཀྱི་ལཱ་ཚུ་ཉེན་སྲུང་འོང་ནི་ཨིན་པའི་ཁར་ཚྭ་ཆུ་འབག་མི་ཚུ་གི་མཐའ་དོན་ལུ་གཞི་རྟེན་མཐུན་རྐྱེན་ཐེབས་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་པས། ད་རུང་སྤྱི་ལོ་2021ལུ་མོ་ཆུ་བྲི་སྟེ་ཚྭ་ཆུ་ཆག་འབག་སའི་ས་གོ་ནང་ལས་ཆུ་རུད་བཀག་ནི་གི་དོན་ལུ་རྡོ་གི་རྩིགཔ་སྦོམ་སྦེ་ར་རྐྱབ་དོ་ཡོདཔ་ད་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ནུག། ད་ལས་ཕར་ཤུལ་ལས་དེ་བཟུམ་གྱི་ཆུ་རུད་ཐོན་པ་ཅིན་དེ་གིས་གནོད་པ་མེདཔ་སྦེ་བཟོ་ནི་གི་དོན་ལུ་རྫོང་ཁག་གིས་ཆུ་རུད་བཀག་ནི་གི་རྩིགཔ་ཡང་རྐྱབ་ཡོདཔ་ཨིན་པས། ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚྭ་ཆུ་གི་ཉེ་འདབས་ལས་ར་ང་བཅས་ཚྭ་ཆུ་བང་སོ་གི་རྩ་བ་ལས་ར་ཏེ་མོ་ཆུ་ཡང་ཨ་ནཱ་ལས་མོ་ཆུ་གི་ལམ་འདི་ར་ཨ་ནཱ་ལས་ཨིན་པས་ལགས། ཏེ་ད་ཨ་ནི་གི་ཆུ་རུད་ཐོན་ཞིནམ་ལས་ཚུར་ང་བཅས་ཀྱིས་ཕར་ལས་སྦེ་ད་ལཱ་ཁག་སྦེ་ར་ཡར་སྒང་ཏོག་གུ་ཡོད་མི་འདི་ཡར་སྒང་ཏོག་འདི་ཚུ་ག་ར་བཏོག། དེ་ལས་ཕར་གྱི་ཆུ་ནང་ཡོད་མི་གི་ཆུ་གི་རྡོ་འདི་ཚུ་སྦོམ་འདི་ཚུ་ག་ར་ཚུར་ད་བཏོན་སྦེ་ད་ཝཱལ་འདི་ཚུ་རྐྱབ་སྟེ་གིས་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། ཡོདཔ་ཅིག་ཧ་ལམ་ང་བཅས་ཀྱི་རྩིས་ལས་འབད་བ་ཅིན་བརྒྱ་ཆ་ལས་བརྒྱ་ར་ནཱ་ལས་ཕར་ད་ཏེ་ཨ་ནི་བཟུམ་མའི་གི་ཏེ་རང་བཞིན་གྱི་རྐྱེན་ངན་འདི་ཚུ་ཆུའི་འཇིགས་པ་འདི་ཚུ་མི་འབྱུང་ཟེར་བའི་གི་ད་ཧ་ལམ་ཁས་ལེན་འབད་ཚུགས་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་རེས་ཚྭ་ཆུ་སྦང་སའི་ཆུའི་རྫིང་དང་མི་ཚུ་ཆུ་བཤལ་རྐྱབ་སའི་ཁང་མིག་ཚུ་རྐྱབ་པའི་བསྒང་ར་འདུག། དེ་དང་གཅིག་ཁར་རྫོང་ཁག་གི་ཧོངས་ལས་མི་ཚུ་སྤྲོ་སྟོན་སྡོད་སའི་གི་ས་གོ་ཡང་སོ་སོ་སྦེ་ར་ངོས་འཛིན་འབད་ཡོདཔ་ཨིན་པས། ལས་ང་བཅས་ད་རེས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ་ཟེར་གཉིས་སྦེ་བཟོ་སྟེ་ཡོད་པ་ལགས། ཁྱིམ་གཅིག་ནང་ར་ཨ་ནི་པོནཌ་བཞི་བཞི་སྦེ་བསྡོམས་བརྒྱད་ཡོད་པས་ལགས། ཏེ་ད་རེས་ཀྱི་གསརཔ་ནང་འབད་བ་ཅིན་ང་བཅས་ཀྱི་ VVIP གི་པོནཌ་སོ་སོ་སྦེ་ཡོད་ཟེར་ཞུ་ནི་ལགས། རི་ཀི་རི་ཨེ་ཤཱན་གྱི་ཨེ་རི་ཡ་འདི་ང་བཅས་ཀྱི་ཧེ་མ་འབད་བ་ཅིན་ནཱ་མཆོད་རྟེན་འདི་ཚུ་ཡོད་པ་ལགས། ཏེ་ཨ་ནི་ཆག་འབག་སྦེ་ཨ་ནི་གི་ཨེ་རི་ཡ་འདི་ང་བཅས་ཀྱིས་ད་དུས་ཅི་འབད་བ་ཅིན་ང་བཅས་རི་ཀི་རི་ཨེ་ཤཱན་གྱི་དོན་ལས་འབད་སྦེ་ཨ་ནཱ་ཨ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། ང་བཅས་ཀྱིས་ཨ་ལུ་འདི་ཚུ་དང་དེ་ལས་ཨ་ནི་མི་འདི་ཚུ་རེསཊ་འབད་ནི་གི་ཨ་ནི་འདི་ཚུ་གི་བཞག་དོ་ཟེར་ཞུ་ནི་ལགས། ཨ་ནི། རྫོང་ཁག་གིས་འགོ་དང་པ་ཚྭ་ཆུ་ཉམས་གསོའི་ལཱ་ཚུ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་ཚུགས་པའི་རྩིས་རྐྱབ་ནུག། ཨིན་རུང་འཆར་དངུལ་ཆ་འཇོག་གནང་ནི་ནང་དུས་ཚོད་ཨ་ཙི་ཅིག་ཕྱིས་སོངམ་ལས་ལཱ་ཚུ་མཇུག་བསྡུ་ནི་གི་དུས་ཚོད་ཡང་སྤྱི་ཟླ་དགུ་པའི་ནང་ཕར་འཕུལ་རྐྱབ་ཡོདཔ་ཨིན་པས། མགར་ས་ཚྭ་ཆུ་ཉམས་གསོ་འབད་ནི་དང་ཆུ་རུད་བཀག་ནི་གི་རྩིགཔ་རྐྱབ་ནི་གི་དོན་ལས་མ་དངུལ་ཏི་རུ་ས་ཡ་26མ་ལངམ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྐལ་བཟང་དབང་མོ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབད་ཡི། ད་རེས་མགར་ས་ཚྭ་ཆུ་འདི་ཉམས་བཅོས་འབད་བའི་བསྒང་ཨིནམ་ལས་ཏེ་ཚྭ་ཆུ་ལུ་འོང་མི་ག་ཡང་མེད་པར་མགར་ས་ཚྭ་ཆུ་ལུ་ཡོད་པའི་གི་མགྲོན་ཁྱིམ་ཚུ་སྟོངམ་སྦེ་ཡོདཔ་མ་ཚད་ཚོང་ཁང་ཚུ་ཡང་ཏེ་མང་ཤོས་ཅིག་སྒོ་བསྡམས་ཏེ་མཐོངམ་ཨིན་མས། ཏེ་དེ་ཡང་གཞེས་ཧིང་ཚྭ་ཆུ་འདི་ཆུ་རུད་ཀྱིས་ཁྱབ་འབག་པའི་གི་ཤུལ་ས་གནས་ནང་ལུ་ཚོང་ལཱ་ཚུ་ལེགས་ཤོམ་ཅིག་འགྱོ་མ་བཏུབ་ཨིན་མས། སྐལ་བཟང་ཤེས་རབ་ཀྱིས་ཁོ་ར་ལུ་སྟབས་མ་བདེཝ་ཐོན་མི་ཚུ་ཤེས་མི་དང་འབྲེལ་ཚོང་ཁང་སྟོངམ་འདི་སྟོནམ་ཨིན་མས། ཏེ་ཁོ་གིས་སླབ་མི་ནང་ཧེ་མ་འབད་བ་ཅིན་ཚོང་ཁང་འདི་ནང་ལས་ཉིནམ་རེ་བཞིན་དུ་དངུལ་ཀྲམ་སྟོང་ཕྲག་ཕྱེད་དང་གསུམ་དེ་རེ་ཐོབ་ཟེར་ཨིན་རུང་ད་རེས་བདུན་ཕྲག་གཅིག་ནང་དངུལ་ཀྲམ་200དང་300དེ་ཅིག་ཡང་ཐོབ་མི་ཚུགས་པས་ཟེར་བཤད་ཅི། ཀོ་བིཌ་19གི་ནད་གཞི་འདི་ཐོན་ཞིནམ་ལས་ཚུར་བལྟ་སྟེ་འདི་ཏེ་ཐོ་འདི་ཨ་རྟག་དང་ཕྱདཔ་འདི་ལོག་ལྟབ་ཀྱིས་ར་ཏེ་ལོག་ལྟབ་གསུམ་ལྟབ་སྦེ་ར་ཕོག་ཅི་ཟེར་ཞུ་ནི་ལགས། ཏེ་ད་ལོག་ཌའུན་འདི་བཏང་ཞིནམ་ལས་ཏེ་དེ་ལས་ང་བཅས་ཏེ་ད་ཚྭ་ཆུ་འདི་སྒོ་ཕྱེ་ནི་ཨིན་མས་ཟེར་སེམས་དགའ། ཏེ་དེ་ལས་མར་ལས་ཅ་ལ་འདི་ཚུ་ཡང་ཨ་ཙི་ཅིག་བཏོན་འབག་ནཱ་ལྷོད་པ་ང་ལས་ཉིནམ་གསུམ་གྱི་རྒྱབ་ལས་ཚ་ཆུ་འདི་རུད་ཀྱིས་འབག་ཞིནམ་ལས་དེ་ལས་ཏེ་ད་ཀོ་བིཌ་19གི་འཕྲོ་མཐུད་མཐུད་ས་ར་ཏེ་ད་ཐོ་འདི་ཚ་ཆུ་མེད་འབདཝ་ང་ལས་ཏེ་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། ཏེ་དགོན་ཁྱིམ་གྱི་སྦོ་ལོགས་ཁར་ཚོང་ཁང་བཞི་ཡོད་ས་ལས་གཉིས་རྐྱངམ་ཅིག་སྒོ་ཕྱེ་སྟེ་ཡོདཔ་ད་དེ་ནང་ལས་གཅིག་སྐལ་བཟང་ཤེས་རབ་ཀྱི་ཨིན་མས། ཏེ་སྐལ་བཟང་དང་ཁྱིམ་ཚང་ཚུ་གིས་སླབ་མི་ནང་ཚོང་ཉོ་མི་མེདཔ་ལས་ཚོང་ཁང་མང་ཤོས་ཅིག་ར་སྒོ་བསྡམས་ཏེ་ཡོད་ཟེར་ཨིན་མས། ཏེ་དེ་བཟུམ་སྦེ་ཚ་ཆུ་འདི་ཆུ་རུད་ཀྱིས་འབག་པའི་ཤུལ་མགར་ས་ཚ་ཆུ་གི་དགོན་ཁྱིམ་ཡང་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་ཨིན་མས། ང་བཅས་མགར་ས་གི་མི་སེར་འདི་ཚུ་ལུ་ཡང་ཐོ་འདི་ལེ་ཤ་གིས་ར་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་ན་ཏེ་རོགས་ནཱ་ཚ་ཆུ་འབག་འབག་འོངམ་ད་ལུ་མི་འདི་ཚུ་ཏེ་མི་ནཱ་སྤུངས་ཟམ་འབད་ས་ནཱ་ཚ་ཆུ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་རོགས་ནཱ་མགར་ས་གི་ཏེ་ཚོད་བསྲེ་དུམ་གྲ་རེ་བཙོང་ནི་གི་དང་དེ་ལས་ཏེ་ཊེག་སི་འདི་ཚུ་ཡར་དང་མར་ཏེ་ཨ་ནི་སྐྱེལ་འདྲེན་འབད་ནི་གི་ཏེ་ཨ་ནི་བཟུམ་ལུ་ཏེ་ད་མི་གི་འོང་འབབ་དུམ་གྲ་ཅིག་བཟོ་ཚུགས་པས་པ་ལགས། གཞན་ཏེ་མི་འདི་ཚུ་འོང་སྦེ་འབདཝ་ད་ལུ་ད་ཨ་ནི་འབདཝ་ད་ཚ་ཆུ་མེད་ཞིནམ་ལས་མི་འདི་ཚུ་གནམ་མེད་ས་མེད་ཅིག་ནཱ་འོང་མི་མེད་འབད་བའི་སྒང་ལས་ཏེ་རོགས་གསར་བརྗེ་ད་ཚོད་བསྲེ་དུམ་གྲ་རེ་བཙོང་ནི་གི་ཡང་ཏེ་ཨ་ནི་བཟུམ་མ་དངུལ་དུམ་གྲ་རེ་བཟོ་ནི་གི་ཡང་ཐོ་ཕོག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་རྟ་མགྲིན་རྡོ་རྗེ་གིས་སླབ་མི་ནང་མགར་ས་གི་དོན་ལུ་འོང་འབབ་བཟོ་མི་གཙོ་བོ་ཅིག་དགོན་ཁྱིམ་འདི་ཨིན་ཟེར་བཤད་ཅི། ཏེ་དེ་ཡང་ཧེ་མ་འབད་བ་ཅིན་དགོན་ཁྱིམ་འདི་གིས་ལོ་རེ་ནང་མགར་ས་རྫོང་ཁག་གི་དོན་ལུ་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་དོ་ཡོདཔ་ཨིན་རུང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་གསུམ་པ་ཚུན་ཚོད་དངུལ་ཀྲམ་འབུམ་གསུམ་དང་སྟོང་ཕྲག་18ལས་བརྒལ་བཟོ་མ་ཚུགས་པས། ཏེ་ད་རེས་ཕྱི་ཁ་ལས་བལྟ་རུང་མི་དག་པ་ཅིག་ལས་བརྒལ་མི་མཐོང་དོ་ཡོདཔ་ཨིན་མས། ཏེ་སྐལ་བཟང་བཟུམ་སྦེ་ར་ཚོང་ལཱ་འབད་མི་གཞན་ཚུ་ཚ་ཆུ་འདི་ལོག་སྒོ་ཕྱེ་ནི་ལུ་སྒུག་སྡོད་ཡོདཔ་ཨིན་མས། ཏེ་ད་རེས་སྐལ་བཟང་འདི་ཁོ་རའི་ཞིང་གི་རཝ་ཚུ་བཅོ་ཁ་རྐྱབ་ཚོང་ཁང་གི་སྦོ་ལོགས་ཁར་ཁོ་རའི་བུ་འདི་དང་གཅིག་ཁར་སྡོད་ས་མཐོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབངམོ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་ཆེན་ཚུ་ལོག་ད་ར་ཚར་ཅིག་ཕུལ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་སློབ་རིམ་10པའི་ནང་ལུ་ནང་རིག་ནང་ལུ་མཐར་འཁྱོལ་མི་སློབ་ཕྲུག་ཚུ་ལུ་རྒྱལ་ཁབ་ནང་འཁོད་ཀྱི་སློབ་གཉེར་གྲོགས་རམ་ཚུ་གི་སྐོར་ལས་ནངས་པ་གསལ་བསྒྲགས་འབད་ནི་ཨིན་མས། ཚོང་རྐྱབ་མི་ཚུ་གིས་ཚོང་གི་ཏི་རུ་སྤྲོད་ལེན་ཚུ་ཀ་རེནཊ་ཌི་པོ་ཟིཊ་ཟེར་སི་ཌི་རྩིས་ཁྲ་ནང་ལས་མ་འབད་བ་ཅིན་ཚོང་གི་ཁྲལ་དབྱེ་ཞིབ་འབད་བའི་གི་སྐབས་ལུ་ཉེས་བྱ་བཀལ་ནི་ཟེར་ཨིན་མས། རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་མགར་ས་ཚ་ཆུ་འདི་ཉམས་བཅོས་འབད་བའི་བསྒང་ར་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོད་རུང་ཏེ་ནུབ་དང་བྱང་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་ཕྱི་རུ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་25དེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བུའི་གི་བསྟུན་གྲོས་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ལགས་ལགས། དང་པ་ར་འབྲུག་མི་ཡོངས་དང་ལྷག་པར་དུ་ངེའི་སྤུ་ན་པའི་དོ་རུང་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རང་གི་རྒྱལ་ཁབ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི་ལགས། རང་གི་རྒྱལ་ཁབ་ལུ་ཤ་རང་གིས་མ་ཚ་ན་ག་གིས་ཚ་ནི་ལགས། རང་གི་རྒྱལ་ཁབ་ཀྱི་དོན་ལུ་འགན་ཁུར་རང་གིས་མ་འབག་ན་ག་གིས་འབག་ནི་ལགས། དེ་འབད་ནི་འདི་གིས་ང་གིས་ང་བཅས་ར་སྤུ་ན་པའི་དོ་རུང་ཚུ་ལུ་འདེམས་ངོ་གི་གདམ་ཁ་ཕུལ་ནི་གི་འགན་ཁུར་འབག་དོ་ཟེར་ཞུ་ནི། ཁྱེད་ཀྱིས་རང་ལུ་དབང་ཚད་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ཐུབ་མིན་ཅིག་ལེགས་ཤོམ་སྦེ་གནང་། ངན་ལྷད་ཀྱི་དབང་དུ་མ་ཐལ། མ་བདེན་པའི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་མ་བཏང་། མི་སྡེ་དང་གཡུས་སྒོ་ནང་མ་འགྲིགཔ་མ་བཟོ་བར་འདེམས་ངོ་འདི་གདམ་ཁ་འབད་ནི་གི་འགན་ཁུར་བཞེས་གནང་ཟེར་ཞུ་ནི། ད་ང་ར་བཟུམ་ཅིག་ལུ་བློ་གཏད་ཡིད་ཆེས་བསྐྱེད་མཐོང་བ་ཅིན་ད་ལས་ཕར་ད་རེས་བ་ལྷགཔ་སྦེ་བློ་གཏད་ཡིད་ཆེས་དང་ལྷག་བསམ་རྣམ་དག་གི་སྒོ་ལས་ཆགས་སྡང་ཕྱོགས་རིས་མེད་པར་དགའ་ཚོར་སེམས་ཁར་བཞག། དམ་ཚིག་དཔང་ལུ་བཙུགས། འགན་ཁུར་ལག་པར་ལེན་ཏེ་གིས་སྦེ་ཁྱེད་རའི་ངོ་ཚབ་ཁྱེད་རའི་མགྲིན་ཚབ་ཁྱེད་རའི་བློ་གཏད་ཡིད་ཆེས་བསྐྱེད་ཚུགས་པའི་མི་ཅིག་སྦེ་ཕྱག་ཞུ་ནི་གི་ཁས་བླངས་དང་དམ་བཅའ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ང་རའི་ངོ་སྤྲོད་ཞུ་བ་ཅིན་མིང་ས་མིར་གི་རི། ཡུལ་བདེ་བ་ཅན། རྒེད་འོག་བཀྲ་ཤིས་ཆོས་གླིང་བསམ་རྩེ་རྫོང་ཁག། ཤེས་ཡོན་འདི་ན་རེ་ཤོན་གཙུག་ལག་སློབ་སྡེ་ལས་མི་མང་བདག་སྐྱོང་ནང་ལུ་བཅུ་ལ་གོང་མའི་ཤེས་ཡོན་མཐར་འཁྱོལ་ཡི་ཟེར་ཞུ་ནི་ཨིན་ལགས། ད་རེས་ནཱ་བུ་གི་སྐུ་མདུན་ནང་ལུ་བཅར་དགོ་པའི་དོན་དག་འདི་མི་སེར་ཡོངས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ག་དེམ་ཅིག་སྦེ་ང་བཙག་འཐུ་འདི་གྲུབ་སོང་པ་ཅིན་གཞུང་གི་རྩ་ཁྲིམས་ལྟར་དུ་མི་སེར་གྱི་སྟབས་བདེ་ཧིང་གི་དོན་ལུ་གཞུང་དང་མི་སེར་གྱི་བར་ན་ཐབས་ལམ་ལེགས་ཤོམ་སྒྲིག་སྟེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་བསམ་རྩེ་གི་མི་སེར་ཡོངས་ལུ་ང་ར་སླབ་ནི་ཅིག་བཟོ་སྟེ་གིས་སྦེ་ཆ་མཉམ་ལུ་ར་གསོལཝ་བཏབ་དགོ་མི་འདི་ད་ནཱ་བུ་གི་རྒྱབ་སྐྱོར་འདི་ཞུ་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་ཀུན་བཟང་རྡོ་རྗེ་ཟེར་སླབ་ཨིན། ད་རྒེད་འོག་བུམ་ཐང་རྫོང་ཁག་ལས་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། བུམ་ཐང་སྡེ་བཞི་གི་མི་སེར་ཡོངས་ཀྱིས་ང་ལུ་འོས་འབབ་ཅིག་གཟིགས་ཏེ་ཐུགས་གཏད་ཡིད་ཆེས་ཅིག་བྱུང་ཚུགས་པ་ཅིན་ཚོགས་རྒྱན་གྱི་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་དེ་ཅིག་སྦེ་ང་ར་བཙག་འཐུ་གྲུབ་པ་ཅིན་ལྷག་བསམ་རྣམ་དག་གི་སྒོ་ལས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས། མི་མང་གི་རེ་བ་དགའ་སྐྱིད་སྒྲུབ་ཐབས་དང་ལྷག་པར་དུ་བུམ་ཐང་སྡེ་བཞི་གི་མི་སེར་ཡོངས་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་སྤ་རོ་བར་སྐོར་ཚོ་དྲུག་གི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་དང་འབྲེལ་ཏེ་སྦེ་ཏེ་ངེ་གི་ངོ་སྤྲོད་ཅིག་ཞུ་བ་ཅིན་ཏེ་ངེ་གི་མིང་འདི་འཇིགས་མེད། ཡུལ་འདི་གཞལ་ངོ་རྒེད་འོག་ཤར་པ་རྫོང་ཁག་སྤ་རོ་ལས་སྦེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འཐུས་མི་ཅིག་སྦེ་ཤར་པ་རྒེད་འོག་ནང་ལས་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན་ལགས། ད་དེ་དང་སྦྲགས་དང་དེ་སྦེ་ང་ར་གི་ཤེས་ཚད་དང་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཚན་རིག་དང་འཕྲུལ་རིག་སྤེལ་ཁང་ནང་ལས་མཐར་འཁྱོལ་ཏེ་སྦེ་གནམ་ལོ་2006ལས་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། 2006ལས་2010ཚུན་ཚོད་འབྲུག་གློག་མེ་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། གཙུག་ལག་གོང་མའི་ཤེས་ཡོན་འདི་ཨོ་སི་ཀྲི་ལི་ཡ་རྒྱལ་ཁབ་ནང་ལས་དེ་ཡང་ཚན་རིག་ནང་ལུ་མཐར་འཁྱོལ་ཏེ་སྦེ་ཏེ་གནམ་ལོ་2013ལས་2022ཚུན་ཚོད་འབྲུག་གློག་མེ་ལས་འཛིན་གྱི་ཡན་ལག་ཡིག་ཚང་སྤ་རོ་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཕྱག་ཞུ་བའི་སྐབས་སུ་ལུ་ང་རའི་གི་འགན་ཁུར་ངོ་མ་འདི་ཐད་ཀར་དུ་མི་སེར་ལུ་ཞབས་ཏོག་ཐད་ཀར་དུ་ཕུལ་མི་ཅིག་སྦེ་མི་སེར་དང་གཅིག་ཁར་གྲོས་བསྟུན་འབདཝ་འབད་སར་སྡོད་དགོཔ་ཅིག་འབདཝ་ལས་བརྟེན་ཏེ་ཏེ་ང་ར་གིས་སྟབས་བདེཝ་མ་བདེཝ་འདི་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་ལས་བརྟེན་ཏེ་ད་ལོ་ན་ཚོད་ཨ་ནེམ་ཅིག་ཁར་ལུ་ཏེ་འགན་ཁུར་དེ་བ་ལྷགཔ་ཅིག་འབག་དགོ་པས་ཟེར་མི་སེར་ལུ་ཕྱག་དེ་བ་ལྷགཔ་ཅིག་ཞུ་དགོ་པས་ཟེར་མནོ་སྟེ་སྦེ་དང་འདོད་ཅན་གྱི་འཐུས་མི་སྦེ་ཏེ་ཤར་པ་རྒེད་འོག་ནང་ལས་འཐོན་ཡི་ཟེར་ཞུ་ནི་སྦེ་ཨིན་ལགས། སྤ་རོ་བར་སྐོར་ཚོ་དྲུག་གི་མི་སེར་ཡོངས་ཀྱིས་ཏེ་ང་ལུ་ཐུགས་གཏད་དེ་སྦེ་རྒྱབ་སྐྱོར་མཛད་གནང་བ་ཅིན་རྩ་ཁྲིམས་ཆེན་པོའི་དགོངས་དོན་དང་བསྟུན་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་འབད་མི་གི་གྱངས་ཁ་འདི་ཉིནམ་གཅིག་བ་ཉིནམ་གཅིག་མང་སུ་འགྱོ། ཏེ་ཨམ་ཅིག་སྦོམ་བཞག་པའི་ཨ་ལུ་ཆུང་ཀུ་འདི་འགྱོ་ཡི། མ་པ་ཌོག་ཊར་མཐོངམ་ཅིག་ངེའི་གཟུགས་ག་ར་ཡར་སོ་ཡི། སིས་ཊར། ཁོ་ཁ་འདི་འགྲིག་མིན་འདུག། ཁོ་ཁ་འདི་བཙེམ་བཞག་ད། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་དམའ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་ཝོ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་ཝོ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་11འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་སླབ་མས་པ། རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་འདི་རིགས་11ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཚོར་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གིས་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་འབད་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་ཐོན་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་ཝོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འདྲོག་ཚོར་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་དམའ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་དེ་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་ཝོ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་ཝོ་ཀ་ཌོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཟེར་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་ཚོརཝ་མས་པ། ཏེ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་ཚོར་བས། ཨ་ནི་འབད་ནི་དེ་གིས་ཨེམ་ཅིག་ནཱ་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ ཏེ་བཙུགས་ཏེ་གི་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གི་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག། བ་འཇོ་གུ་ལི་གཅིག་བ་འཇོ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནཱ་ལས་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ང་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་གནམ་མེད་ས་མེད་30་40བ་ལྷགཔ་ཡང་སྡོད་མི་འདུག་པ་ལོ། དེ་འབདཝ་ད་རོགས་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15་15དང་ཨ་ནེམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15་20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50་60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད་ཟེར། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕམ་བཙུགསཔ་ད་ལུ་ལྕམ་སོན་བཙུགས་ཏེ་ལྕམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏབ་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་སེ་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པས་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པས་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁ་ཕྱེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱི་ཨ་ནི་མི་གཅིག་གི་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པས་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་སེ་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་པས། ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་རྡོག་མ་བཏང་མ་ཚུགས་པའི་གི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་སྟོང་བཞག་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་གཅིག་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་གཅིག། ཨ་ནི་མི་ཊར་གཅིག་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེབས་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་གཅིག་གཅིག་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མ་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་དྲུག་དྲུག་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ནི་ནཱ་འོང་མི་ག་ནི་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་མི་འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པུ་རུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པུ་རུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་ཅིག་འདི་ག་ཅི་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པུ་རུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརཱཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ཏེ་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་ གཙོ་འཛིན་དང་འོངམ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ད་ང་བཅས་ཨ་ནི་ཤིང་འཐུ་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཞུ་ནི་ཨིན་ལགས། ད་ང་བཅས་ར་ངོ་མ་འདི་ར་ཤིང་ད་གུ་ལས་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབད་དོ་རྡོག་མ་ད་ཨ་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མ་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་ཏེ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2 ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མ་ང་བཅས་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ང་བཅས་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཨ་ཙི་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཨ་ཙི་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མ་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གི་རེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གི་རེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གི་རེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གི་རེཕ་ཊིང་ཟེར་མི་འདི་ང་བཅས་ར་གི་ཨ་ཙི་སག་སེས་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་འཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གི་རེཕ་ཊིང་མེནམ་འདྲཝ་འབད་བ་ཅིན་ད་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་60 70ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གི་རེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གི་རེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གི་རེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཏེ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམས་དང་ལི་ལྟ་བུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གི་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕི་ལིམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུབ་དགོ་པ་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་མོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུབ་ད་པ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་དོ་ལུ་གཅིག་གུ་འཐོན་མི་ཚུགས་པ་ལགས། ཨ་ནི་འབད་ནི་འདི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེལ་ཡར་འོང་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུབ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུབ། ད་ཨ་ནི་ག་ཅི་ལོ་ལགས། ང་བཅས་པེ་ར་ཕི་ལིམ་འདི་གིས་མ་སྤུབ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ཏེ་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུབ་པ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུབ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གི་རེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་བ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་བསྒྱུར་བཅོས་འབད་ནི་གི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་ མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་སྦོམ་བཙུགས་ཞིནམ་ལས་ཏེ་ཞིམ་ཏོག་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབདཝ་ལགས། ཨ་ནི་འབད་ནི་འདི་ད་ཨ་ནི་འདི་ཨ་ནི་ཡང་ང་བཅས་ར་ལྕུག་གུ་གནམ་མེད་ས་མེད་མ་ཧུབ་སྟེ་སྦེ་ལགས། ཡོདཔ་ཅིག་ཟླཝ་འབད་དེ་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་ལྕུག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་འདི་ཨ་ནི་ལགས། གརབ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བི་ལེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གི་ལྕུག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་འཁྲིལ་ཅུང་གིས་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་མཚན་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལུ་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུང་འདི་ཧིང་སངས་ས་སྦེ་ཡར་ལས་མཚན་མོ་ཅིག་བར་ན་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་ལྕུག་དུམ་འདི་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུལ་བཟུམ་མེན་ན་ལགས། ཆུ་ཤུལ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤུལ་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤུལ་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གྱི་འདི་སྦོམ་འགྱོ་མར་གྱི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་མདོག་རང་བཞིན་གྱིས་མདོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་གསར་དྲགས་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་གསར་དྲགས་ཟེར་ཞུཝ་ད་ལུ་ད་ལི་ལོ་སྟར་གོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུལ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གརབ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་སྒྲིག་ཁམས་འདི་མེན་པ་ལགས། སྒྲིག་ཁམས་འདི་ལེགས་ཤོམ་སྦེ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་འབད་མི་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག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 ་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུལ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་ཡང་ངོ་མ་འདི་ལགས་ད་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཆུ་ཤུལ་ག་ཅི་ར་འབད་རུང་གནག་ཏོ་མི་གི་རིགས་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་འདི་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུལ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུལ་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུལ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འགྱོ་བ་ལགས། མ་པ་བཏུབ་ནི་འདི་ཨ་ནི་ཆུ་ཤུལ་གིས་བཏུབ་ལགས། འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཅེ་ཅེ་ངེ་གི་ད་བན་ཅེ་ཅེ་ངེ་རིན་ཆེན་མེ་ཙེམ་ཙེ་ཉེ་དི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ཉེ་དི་དིམ་ཅི་བི་ཤ་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱོད་འཇུག་ར་དགོཔ་སྦེ་འཆམ་འཆམ་མི་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18དང་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བདག་སྐྱོང་ལས་རོགས་པའི་ཡིག་ཚང་ནང་ལུ་སྤྱི་ཟླ་4པའི་སྤྱི་ཚེས་27ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་གནང་ཟེར་མས། ཏེ་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བདའ་སྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་གནང་ཟེར་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རིག་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བཀྲ་ཤིས་ལྗོངས་དང་ཌའི་པོཊ་ནང་ལུ་ཡོད་པའི་བེལེཀ་ཌོ་ལོ་མའིཊ་མེ་ཊིག་ཊོན་75000མ་ལངམ་ཅིག་དབང་བཟུང་སྦེ་ཡོད་མི་འདི་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་ཡིག་ཚུ་ཡོངས་འབྲེལ་འཆར་སྒོ་http://www.moenr.gov.bt/དང་ཡང་ཅིན་www.dgm.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ས་རིག་དང་ས་གཏེར་ལས་ཁུངས་ཀྱི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཁ་གསལ་གྱི་ཡིག་ནང་ལུ་གཟིགས་གནང་ཟེར་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines for the day. Education and Skills Development Ministry to announce scholarships for arts students tomorrow. The Department of Revenue and Customs to check CD and savings accounts of business owners to address tax evasion. And the Gasa hot spring to be restored by September this year. The Education and Skills Development Ministry will announce the in-country scholarships for 2022 batch of Class 12 arts students tomorrow. The acting education secretary announced this at the Meet the Press this afternoon. The students were left without much options to pursue undergraduate studies after the Royal University of Bhutan removed some arts and humanities courses from Sherubtse College and the College of Language and Culture Studies earlier this year. We had to take a little bit time because after the cabinet approval, we had to do some consultations with the Royal University of Bhutan and other stakeholders because we wanted to ensure that the courses that are being offered, and primarily these scholarships will be geared towards the arts students who don't have much choice because of the restructuring of the programs that were being offered at Sherubtse. And similarly, the Prime Minister, Dr. Lotay Tshering, will be recontesting the upcoming National Assembly elections. He announced this at the Meet the Press session this afternoon, while clarifying speculations regarding Dasho Sonam Kinga possibly replacing him as the new Druk Nyamrup Tshogpa president. He said it is not decided who will head the party and that Dasho Sonam Kinga has refused to take over presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལགས་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་གི་དོན་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་ཡང་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། ད་ཤོ་སོནམ་ཀིང་ག་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས, then he decided to join DNT. But today, Dasho Sonam Kinga repeatedly tells me that he is only a candidate from Bonsam Shongphu ཟེར་སྡོདཔ་མས་ཁོ་གིས, while we need a leader to lead the party. If I'm interested, I'll be happy. It's an honor མས. If Dasho Sonam Kinga is given, he's even more better མས་རོ། And those business entities that are not making use of the current deposit or CD accounts are likely to be fined during tax assessment. The Department of Revenue and Customs will be checking both the CD and savings accounts of business entities in a move to address tax evasion. Foreign Affairs and External Trade Minister Dr. Tandi Dorji said this during the Meet the Press session today. The Department of Revenue and Customs mandated small, medium and large businesses, including CSOs, to open CD accounts in August last year. Although many complied and opened CD accounts, it has been found that business entities are not making use of their CD accounts. Customers are made to credit huge sum in savings accounts of business owners. They have also been told that if they do not use CD accounts, that they will be fined. They will get fined. And the Department of Revenue and Customs will assess both the CD and the saving account of all business houses during the tax assessment, and they will study the transactions and the volume exchanged during the year la. And if they find that the CD account has not been used for transactions and there is more transactions in the savings and their personal accounts, that will be taken into consideration. There are about 62,000 business entities across the country and close to 56,000 CD accounts registered with four banks, excluding the Bhutan National Bank, as of February. Devika Pradhan for BBS News. Now, moving on from the Meet the Press session, in order to decongest the crowd at the National Referral Hospital, the Health Ministry has constructed four Thromde Health Centers in Thimphu. One such center was inaugurated in Bebena today. The center will provide a range of medical services to the community. From now, people living in Bebena and nearby areas can access to health services from this newly opened health center. The center will provide laboratory service, ultrasound, endoscopy, pap smear test, X-ray, and conduct minor surgeries. The services that will be available from the health center will be, you know, not just the basic BHU level la. Earlier, when you used to have a Bebina BHU, the services was limited only to the BHU standard. This will function at par as a 10-bedded hospital standard. According to some patients, the newly established health center will ease their lives as they do not have to travel to National Referral Hospital and wait in a long queue. When we visit the National Referral Hospital, it is very difficult for elderly people like us because of the long queue. We have to wait there for hours to meet the doctor. But the new center is convenient for us. We can easily get health services anytime. We can get health services from here like in any hospital. It is more beneficial especially for the women because services such as pregnancy test, pap smear test and birth control are also available. The Asian Development Bank supported the construction of the center worth over 23 million ngultrum. Two similar kinds of health centers will be opened in Depsi and Semtokha tomorrow, and one is under construction at Motithang. Namgay Dem, BBS News. And in Samtse, the ongoing works to lay water pipeline in Samtse town has worsened the condition of several stretches of road, making life difficult for people residing in the area, especially near the main road. Residents claim the delay in the repair of the road dug up for laying water pipeline has increased dust pollution and caused inconveniences to both motorists and pedestrians. The ongoing water pipeline connection works in Samtse is expected to help solve the growing water shortage issues in the town areas. However, residents says the works are never ending and the big holes dug along the roadside as part of the project is causing a lot of inconveniences. As part of the project, almost all roads in Samtse town are dug up. Piles of soil and gravel are being stocked on the road, which the residents complain have been there for a long time now. The situation is not very good in the Devithang area, which is located just behind the town. They say the ongoing project is not only blocking entry to the residences but also causing dust pollution in the locality. Since our house is located just below the road, we are struggling a lot with dust issues. A lot of dust enters our house and makes everything dusty. It is also affecting our business. No matter how much water we sprinkle on the road, there is always a lot of dust. All the area ནང་ཁོང་འདི་ཚུ་གིས་ཌྲེན་སྒྲིག་འབད་ཚར་ནུག་པ་ལགས། So ཨ་ནི་གིས་འབདཝ་ད་ My aunt lives here and she has a problem in walking. Now, due to the ongoing work, she is having a tough time while going outside as she has to cross the big drains dug by the project. Likewise, road access is also no longer there. Our cars can no longer reach the doorsteps. Likewise, several minor accidents have also taken place in the area due to the narrow roads. According to motorists, the narrow roads cause a traffic jam-like situation now, making the place prone to accident. I have not seen it, but I have heard my friends talk about frequent accidents in this area. It would be very helpful for us if the contractor or the Thromde could speed up the work and complete it as soon as possible. I think it is about 2 months now since the works began, and the works are still not complete. It would be better if they could fill up the drains as soon as they are done laying the pipelines. Forget about heavy vehicles. Small ones like ours also find it very difficult to give ways for other vehicles. The contractor, however, said they will restore the road as soon as they are done checking the leakages on all pipes. Until then, the contractor said filling up the holes dug for laying of water pipes won't be a wise decision. He further added, limited supply of water from the source is further delaying the project as they cannot check the leakages on the pipe without a good supply of water. The contractor, however, assured that the roads dug up in the Devithang area will be refilled and restored by this week. Works to connect Samtse town with a reliable water pipeline connection began in 2019, but the work progress was severely affected by the pandemic. This is Pasang Dorji for BBS News, Samtse. The locals of Tsephu Khawakha Chiwog in Punakha's Tewang Gewog are concerned about the preservation of their village's tradition. They are afraid their one-day annual tshechu at the Nyalhaga may not continue for much longer due to the lack of funds to pay the mask dancers. The Nyalhaga hires mask dancers from Dato Gemba in Shenga Jemi Gewog for their private tshechu. The lay monks from Shenga Jemi Gewog, who serve as the mask dancers, perform 10 mask dances during the day-long tshechu. The mask dance team consists of 30 men, including support staff. The group is paid 40,000 ngultrum for the day. The payment system was introduced in 2015. According to local belief, the tshechu was established by one of the lineages of Dado Tulku, who brought his mask dancers to the current tshechu ground to subdue evils. There are no written records to confirm this. The Nyalhaga is located on a site believed to have been blessed by Lam Drukpa Kunley in the 15th century. The one-day tshechu was held last Thursday. We are concerned about the sustainability of this culture. We cannot hire the mask dancers without paying 40,000 ngultrum, and it is difficult for us to pay the amount as we are farmers. We do not have income sources other than agriculture. We, the public, do not have enough financial resources to pay them. Therefore, there is a high chance that this tshechu culture might not sustain. Our public got surprised when we collected 1,500 ngultrum this time. I think we will find it difficult to conduct our annual tshechu in the future if we have to keep collecting money from the public. One of the mask dancers stated that the payment they receive is used to cover their daily wages. The locals of Tsephu Khawakha Chiwog are hopeful that either the Gewog administration or the district administration will provide support to preserve their cherished tradition. From hereafter, the Gewog will try to manage the fund for this event, and we will request the district administration if the budget is not sufficient from the Gewog. The district administration is the only place where we can request it. We will propose it in detail and will try to help the public. A proposal was made to the district administration. However, an official from the district administration says there are no rules or separate budget for such local festivals. The official added the district administration will look into the matter if such budget is made available in the future. Until such a time comes, the 25 households in Tsephu Khawakha Chiwog will have to bear all the costs. For Changa Dorji in Punakha, Tshering Zam, BBS News. The Bhutan Tendrel Party declared one more candidate today. 41-year-old Dorji from Nabji village in Korphu Gewog will represent the party from Drakten Langthel constituency in Trongsa. He has a master's in instructional leadership and management from the Paro College of Education. He has worked as a teacher for 17 years and was serving as the principal of Langthel Lower Secondary School before joining the party. BTP has announced 28 candidates so far. And in Gasa, the district is determined to bring back the famous Gasa Tshechu. Restoration, landslide management and infrastructure development works, among others, are in full swing today. If everything goes as planned, people can expect to soak in the Tshechu again by September of this year. The Gasa Tshechu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tshechu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tsachu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area of recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. And staying in Gasa, the growth of the local economy in the area has not looked good ever since the hot spring was washed away by a flood in August 2021. What once used to be the most bustling place is now seen wearing a desolate look. With barely any visitors, the guest house at the Gasa Tshechu is empty and most of the shops are locked. Kezang Sherab shows us around his empty shop as he shares his troubles with us. In the past, he says, the shop used to easily earn him up to 2,500 ngultrum a day. But now he hardly earns about 200 to 300 ngultrum a week. ཀོ་བིཌ་19གི་ནད་གཞི་འདི་ཐོན་ཞིནམ་ལས་ཚུར་ད་འདི་ཏེ་ཐོག་འདི་ཨ་རྟག་ད་ After the COVID-19 pandemic, we have been facing a significant loss. After lifting the lockdown and travel restrictions, we were happy that the Tshechu would reopen and stocked up our products. But 3 days after lifting COVID restrictions, the Tshechu got washed away and we have been suffering ever since. ཐིབ་ས་ར་ཏེ་ད་ཐོག་འདི་ཚ་ཆུ་མེད་པའི་སྒང་ལས་ཏེ་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། From the four shops near the guest house, only two are open, of which one belongs to Kezang Sherab. Kezang and a few nearby neighbors said most of the shopkeepers have closed the shop since there aren't customers anymore. Likewise, the Gasa Tshechu guest house is also facing similar economic downturn after the hot spring was washed away. ང་བཅས་མགར་ས་གི་མི་སེར་འདི་ཚུ་ལུ་ཡང་ཐོ་འདི་ལེ་ཤ་གིས་ར་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་ཏེ་རོགས་ This has really affected the livelihoods of the people in Gasa. When people come to visit the Tshechu, locals of Gasa make a living by selling vegetables. But now, without the Tshechu, people hardly visit and the revenue has declined. མི་གི་འོང་འབབ་དུམ་གྲ་ཅིག་བཟོ་ཚུགས་པས་ལགས། གཞན་ཏེ་མི་འདི་ཚུ་འོང་སྦེ་འབདཝ་ད་ལུ། Tandin Dorji said the sole revenue generation for Gasa is from the guest house. Earlier, the guest house would earn the district about 2.5 million ngultrum annually, but it dropped to 318,000 ngultrum during the period of July 2022 to March this year. As we stroll around, only few locals and passers-by are visible. Now, businesses such as Kezang's shops are banking on the reopening of the hot spring. For now, Kezang is seen passing his time fixing fences and spending time with his son around his shop. For Kezang Wangmo in Gasa, Namgay Dem, BBS News. A reminder of our headlines. Education and Skills Development Ministry to announce scholarships for the arts students tomorrow. The Department of Revenue and Customs to check CD and savings accounts of business owners to address tax evasion. And Gasa Hot Spring to be restored by September this year. Now in weather updates from the National Centre for Hydrology and Meteorology, partly cloudy weather is expected over the country, with light rain towards evening and night hours over the western, northern and eastern parts of the country during the next 72 hours. Gusty winds are likely over isolated parts of the country during the same period. And that's all I've got from the newsroom tonight. Head over to our website, www.bbs.bt, for more details. We're also on Facebook, Twitter, Instagram and YouTube. Thanks for tuning in. Goodbye. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Department of Geology and Mines under the Ministry of Energy and Natural Resources in Thimphu invites sealed bids from individuals with valid business licenses for the auction of 74,749.07 metric tons of seized black dolomite located in Tashijong and Dry Port in Phuentsho Pelri Gewog under Samtse Dzongkhag. The terms and conditions for the sealed bid auctioning of seized dolo dust and the bidding form can be downloaded from http://www.moenr.gov.bt/ and www.dgm.gov.bt. The bidding documents must be submitted within 26th of April 2023 before 12 noon, and it will be opened the same day at 2:30 p.m. in DGM's main conference hall. For further details, please refer the terms and conditions available in their website. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website, www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600 or email at procurementbbs.bt@gmail.com. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29, And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together, because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for a twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sack full of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Department of Geology and Mines under the Ministry of Energy and Natural Resources in Thimphu invites sealed bids from individuals with valid business licenses for the auction of 74,749.07 metric tons of seized black dolomite located in Tashijong and Dry Port in Phuentsho Pelri Gewog under Samtse Dzongkhag. The terms and conditions for the sealed bid auctioning of seized dolo dust and the bidding form can be downloaded from http://www.moenr.gov.bt/ and www.dgm.gov.bt. The bidding documents must be submitted within 26th of April 2023 before 12 noon, and it will be opened the same day at 2:30 p.m. in DGM's main conference hall. For further details, please refer the terms and conditions available in their website. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines for the day. Education and Skills Development Ministry to announce scholarships for arts students tomorrow. The Department of Revenue and Customs to check CD and savings accounts of business owners to address tax evasion. And the Gasa hot spring to be restored by September this year. The Education and Skills Development Ministry will announce the in-country scholarships for 2022 batch of Class 12 arts students tomorrow. The acting education secretary announced this at the Meet the Press this afternoon. The students were left without much options to pursue undergraduate studies after the Royal University of Bhutan removed some arts and humanities courses from Sherubtse College and the College of Language and Culture Studies earlier this year. We had to take a little bit time because after the cabinet approval, we had to do some consultations with the Royal University of Bhutan and other stakeholders because we wanted to ensure that the courses that are being offered, and primarily these scholarships will be geared towards the arts students who don't have much choice because of the restructuring of the programs that were being offered at Sherubtse. And similarly, the Prime Minister, Dr. Lotay Tshering, will be recontesting the upcoming National Assembly elections. He announced this at the Meet the Press session this afternoon, while clarifying speculations regarding Dasho Sonam Kinga possibly replacing him as the new Druk Nyamrup Tshogpa president. He said it is not decided who will head the party and that Dasho Sonam Kinga has refused to take over presidentship as of now. ལོག་རི་ཀོན་ཊེསཊ་འབད་ནི་འདི་ང་གིས་ག་ར་ལུ་ར་ཞུ་ཡི། ཏེ་ང་འབད་ནི་སྦེ་ཐག་བཅད་ཚར་ཡི་ཟེར། ཏེ་ན་ཧིང་གཞེས་ཧིང་མི་འབད་ཟེར་མི་འདི་ཏེ་ད་ང་ར་ལས་འབད་བ་ཅིན་ནི་ཇེ་ནུ་ཨིན་ལ་སླབ་ཨིན། ད་སླབ་ད་ལུ་ད་རེས་ཀྱི་ཕི་ལིང་ཅིག་འབད་འབདཝ་ད་ཨ་ཙི་ཆུ་མ་འཐུངམ་ལས་ལྷམ་ཕུད་དཔ་བཟུམ་སྦེ། ཨིཕ་ང་གིས་ཧེ་མ་ཅིག་སླབ་ཅི། ཧེ་མ་སླབ་མི་འདི་བོཊ་དགོ་ནི་ཡོད་དེ་ལུ་མི་སེར་བློ་ལྐུགས་ལྐུགས་ཨིན་མས། ཁོ་ཤོབ་རྐྱབ་རྐྱབ་ཨིན་མས་ཟེར་ཐུགས་བསམ་བཞེས་མི་ཡོད་རུང་ཏེ་ང་ལས་བཤགས་པ་ཕུལ་ནི་ཨིན་ཟེར། དགོངསམ་མ་ཁྲེལ། ང་གིས་འཛོལ་སོ་ནུག་ཟེར། ང་ར་འབད་དགོ་མནོ་སུ་ཅིག་ཆ་རོགས་ཚུ་གིས་འབད་ད་ཟེརཝ་ད་ལུ་ཏེ་བཏུབ་པས་འབད་ད་གེ་ཟེར། དྲག་ཤོས་བསོད་ནམས་ཀུན་དགའ་དང་ང་བཅས་ཀྱི་བར་ན་བློ་འདི། There's news in the market before he joined DNT. ཁོ་པར་ཊི་ཅིག་ཕོརམ་འབད་ནི་མས་ཟེར་མི་ནིའུསི་འདི་ཀོ་རེཀཊ་ཨིན་ལགས། He was actually going to form a party. དེ་ཅིག་བར་ན་པར་ཊི་གསརཔ་གཉིས་ཐོན་སོ་ཡི། He sincerely believes that there is no room for another new party. ཨ་ནི་མེདཔ་ཤེས་ས་ལས, then he decided to join DNT. But today, དྲག་ཤོས་བསོད་ནམས་ཀུན་དགའ repeatedly tells me that he is only a candidate from བར་མཚམས་གཞུང་ཕུག་ཟེར་སྡོདཔ་མས་ཁོ་གིས, while we need a leader to lead the party. If I'm interested, I'll be happy. It's an honor མས། If དྲག་ཤོས་བསོད་ནམས་ཀུན་དགའ is given, he's even more better མས་རོ། And those business entities that are not making use of the current deposit or CD accounts are likely to be fined during tax assessment. The Department of Revenue and Customs will be checking both the CD and savings accounts of business entities in a move to address tax evasion. Foreign Affairs and External Trade Minister Dr. Tandi Dorji said this during the Meet the Press session today. The Department of Revenue and Customs mandated small, medium and large businesses, including CSOs, to open CD accounts in August last year. Although many complied and opened CD accounts, it has been found that business entities are not making use of their CD accounts. Customers are made to credit huge sum in savings accounts of business owners. They have also been told that if they do not use CD accounts, that they will be fined. They will get fined. And the Department of Revenue and Customs will assess both the CD and the saving account of all business houses during the tax assessment, and they will study the transactions and the volume exchanged during the year ལགས. And if they find that the CD account has not been used for transactions and there is more transactions in the savings and their personal accounts, that will be taken into consideration. There are about 62,000 business entities across the country and close to 56,000 CD accounts registered with four banks, excluding the Bhutan National Bank, as of February. Devika Pradhan for BBS News. Now, moving on from the Meet the Press session, in order to decongest the crowd at the National Referral Hospital, the Health Ministry has constructed four Thromde Health Centers in Thimphu. One such center was inaugurated in Bebena today. The center will provide a range of medical services to the community. From now, people living in Bebena and nearby areas can access to health services from this newly opened health center. The center will provide laboratory service, ultrasound, endoscopy, pap smear test, X-ray, and conduct minor surgeries. The services that will be available from the health center will be, you know, not just the basic BHU level la. Earlier, when you used to have a Bebinna BHU, the services was limited only to the BHU standard. This will function at par as a 10-bedded hospital standard. According to some patients, the newly established health center will ease their lives as they do not have to travel to National Referral Hospital and wait in a long queue. When we visit the National Referral Hospital, it is very difficult for elderly people like us because of the long queue. We have to wait there for hours to meet the doctor. But the new center is convenient for us. We can easily get health services anytime. We can get health services from here like in any hospital. It is more beneficial especially for the women because services such as pregnancy test, pap smear test and birth control are also available. The Asian Development Bank supported the construction of the center worth over 23 million ngultrum. Two similar kinds of health centers will be opened in Depsi and Semtokha tomorrow, and one is under construction at Mutithang. Namgay Dem, BBS News. And in Samtse, the ongoing works to lay water pipeline in Samtse town has worsened the condition of several stretches of road, making life difficult for people residing in the area, especially near the main road. Residents claim the delay in the repair of the road dug up for laying water pipeline has increased dust pollution and caused inconveniences to both motorists and pedestrians. The ongoing water pipeline connection works in Samtse is expected to help solve the growing water shortage issues in the town areas. However, residents says the works are never ending and the big holes dug along the roadside as part of the project is causing a lot of inconveniences. As part of the project, almost all roads in Samtse town are dug up. Piles of soil and gravel are being stocked on the road, which the residents complain have been there for a long time now. The situation is not very good in the Devithang area, which is located just behind the town. They say the ongoing project is not only blocking entry to the residences but also causing dust pollution in the locality. Since our house is located just below the road, we are struggling a lot with dust issues. A lot of dust enters our house and makes everything dusty. It is also affecting our business. No matter how much water we sprinkle on the road, there is always a lot of dust. All the area ནང་ཁོང་འདི་ཚུ་གིས་ཌྲེན་སྒྲིག་འབད་ཚར་ནུག་པ་ལགས། སོ་ཨ་ནི་གིས་འབདཝ་ད་ My aunt lives here and she has a problem in walking. Now, due to the ongoing work, she is having a tough time while going outside as she has to cross the big drains dug by the project. Likewise, road access is also no longer there. Our cars can no longer reach the doorsteps. Likewise, several minor accidents have also taken place in the area due to the narrow roads. According to motorists, the narrow roads cause a traffic jam-like situation now, making the place prone to accident. I have not seen it, but I have heard my friends talk about frequent accidents in this area. It would be very helpful for us if the contractor or the Thromde could speed up the work and complete it as soon as possible. I think it is about 2 months now since the works began, and the works are still not complete. It would be better if they could fill up the drains as soon as they are done laying the pipelines. Forget about heavy vehicles. Small ones like ours also find it very difficult to give ways for other vehicles. The contractor, however, said they will restore the road as soon as they are done checking the leakages on all pipes. Until then, the contractor said filling up the holes dug for laying of water pipes won't be a wise decision. He further added, limited supply of water from the source is further delaying the project as they cannot check the leakages on the pipe without a good supply of water. The contractor, however, assured that the roads dug up in the Devithang area will be refilled and restored by this week. Works to connect Samtse town with a reliable water pipeline connection began in 2019, but the work progress was severely affected by the pandemic. This is Pasang Dorji for BBS News, Samtse. The locals of Tsephu Khawakha Chiwog in Punakha's Tewang Gewog are concerned about the preservation of their village's tradition. They are afraid their one-day annual tshechu at the Nyalhaga may not continue for much longer due to the lack of funds to pay the mask dancers. The Nyalhaga hires mask dancers from Dato Gemba in Shenga Jemi Gewog for their private tshechu. The lay monks from Shenga Jemi Gewog, who serve as the mask dancers, perform 10 mask dances during the day-long tshechu. The mask dance team consists of 30 men, including support staff. The group is paid 40,000 ngultrum for the day. The payment system was introduced in 2015. According to local belief, the tshechu was established by one of the lineages of Dado Tulku, who brought his mask dancers to the current tshechu ground to subdue evils. There are no written records to confirm this. The Nyalhaga is located on a site believed to have been blessed by Lam Drukpa Kunley in the 15th century. The one-day tshechu was held last Thursday. We are concerned about the sustainability of this culture. We cannot hire the mask dancers without paying 40,000 ngultrum, and it is difficult for us to pay the amount as we are farmers. We do not have income sources other than agriculture. We, the public, do not have enough financial resources to pay them. Therefore, there is a high chance that this tshechu culture might not sustain. Our public got surprised when we collected 1,500 ngultrum this time. I think we will find it difficult to conduct our annual tshechu in the future if we have to keep collecting money from the public. One of the mask dancers stated that the payment they receive is used to cover their daily wages. The locals of Tsephu Khawakha Chiwog are hopeful that either the Gewog administration or the district administration will provide support to preserve their cherished tradition. From hereafter, the Gewog will try to manage the fund for this event, and we will request the district administration if the budget is not sufficient from the Gewog. The district administration is the only place where we can request it. We will propose it in detail and will try to help the public. A proposal was made to the district administration. However, an official from the district administration says there are no rules or separate budget for such local festivals. The official added the district administration will look into the matter if such budget is made available in the future. Until such a time comes, the 25 households in Tsephu Khawakha Chiwog will have to bear all the costs. For Changa Dorji in Punakha, Tshering Zam, BBS News. The Bhutan Tendrel Party declared one more candidate today. 41-year-old Dorji from Nabji village in Korphu Gewog will represent the party from Drakten Langthel constituency in Trongsa. He has a master's in instructional leadership and management from the Paro College of Education. He has worked as a teacher for 17 years and was serving as the principal of Langthel Lower Secondary School before joining the party. BTP has announced 28 candidates so far. And in Gasa, the district is determined to bring back the famous Gasa Tshechu. Restoration, landslide management and infrastructure development works, among others, are in full swing today. If everything goes as planned, people can expect to soak in the Tshechu again by September of this year. The Gasa Tshechu site is going to get a new makeover with safer and additional infrastructure for the comfort of all visitors. The Mochu that washed away the Tshechu in 2021 has been diverted with boulder wall to prevent future floods in the area. The wall is almost 3 to 4 meters in width and 8 to 9 meters in height. The work is 90% complete. Moreover, the district has also built landslide mitigation wall on the opposite side of the river to prevent any future natural disasters. ཧེ་མ་འབད་བ་ཅིན་མོ་ཆུ་འདི་ཡང་ནཱ་ཚ་ཆུ་གི་ཉེ་འདབས་ལས་ར་ང་བཅས་ཚ་ཆུ་བང་སོ་གི་རྩ་བ་ལས་ར། Here on, we are working on a lot of plans to prevent such disasters. Before, the Mochu used to run right next to the Tsachu. However, after the flash flood, we have cut the mountain tops and pulled the boulders in the river to the side, built walls and made it very strong. We can assure you that there will be no damages due to natural disasters. ཚུ་རྐྱབ་སྟེ་གི་སྦེ་གནམ་མེད་ས་མེད་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་དོ་ལགས། Currently, infrastructure development work such as public bathtubs and shower rooms are ongoing. Furthermore, the district this time has also designated an area of recreation. ད་རིས་ཀྱི་ནང་འབད་བ་ཅིན་འདི་ང་བཅས་ཀྱིས་མེལ་དང་ཕི་མེལ་གྱི་པོནཌ This time, we have two separate male and female ponds under one roof and a total of eight ponds. We also have a new VIP pond. Previously, the area which had the chorten is now going to be converted into a green area for adults and children to rest. ཨ་ནཱ་ནི་གིརིན་ཨེ་རི་ཡ་བཟོ་བཞག་དོ་ཟེར་ཞུ་ནི་ལགས། The district initially targeted to finish the restoration works by June this year, but it got postponed until September due to delay in budget approval. A budget of close to 26 million ngultrum has been allocated for the restoration of the hot spring and construction of the flood mitigation walls. For Kezang Wangmo in Gasa, Tsering Deki for BBS News. And staying in Gasa, the growth of the local economy in the area has not looked good ever since the hot spring was washed away by a flood in August 2021. What once used to be the most bustling place is now seen wearing a desolate look. With barely any visitors, the guest house at the Gasa Tsachu is empty and most of the shops are locked. Kezang Sherab shows us around his empty shop as he shares his troubles with us. In the past, he says, the shop used to easily earn him up to 2,500 ngultrum a day. But now he hardly earns about 200 to 300 ngultrum a week. ཀོ་བིཌ་19་གི་ནད་གཞི་འདི་ཐོན་ཞིནམ་ལས་ཚུར་ད་འདི་ཏེ་ཐོག་འདི་ཨ་རྟག་ད་ After the COVID-19 pandemic, we have been facing a significant loss. After lifting the lockdown and travel restrictions, we were happy that the Tsachu would reopen and stocked up our products. But 3 days after lifting COVID restrictions, the Tsachu got washed away and we have been suffering ever since. ཚ་ཆུ་མེད་པའི་སྒང་ལས་ཏེ་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། From the four shops near the guest house, only two are open, of which one belongs to Kezang Sherab. Kezang and a few nearby neighbors said most of the shopkeepers have closed the shop since there aren't customers anymore. Likewise, the Gasa Tsachu guest house is also facing similar economic downturn after the hot spring was washed away. ང་བཅས་མགར་ས་གི་མི་སེར་འདི་ཚུ་ལུ་ཡང་ཐོ་འདི་ལེ་ཤ་གིས་ར་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་ན་ཏེ་རོགས་ This has really affected the livelihoods of the people in Gasa. When people come to visit the Tsachu, locals of Gasa make a living by selling vegetables. But now, without the Tsachu, people hardly visit and the revenue has declined. མི་གི་འོང་འབབ་དུམ་གྲ་ཅིག་བཟོ་ཚུགས་པས་པ་ལགས། གཞན་ཏེ་མི་འདི་ཚུ་འོང་སྦེ་འབདཝ་ད་ལུ། Tandin Dorji said the sole revenue generation for Gasa is from the guest house. Earlier, the guest house would earn the district about 2.5 million ngultrum annually, but it dropped to 318,000 ngultrum during the period of July 2022 to March this year. As we stroll around, only few locals and passers-by are visible. Now, businesses such as Kezang's shops are banking on the reopening of the hot spring. For now, Kezang is seen passing his time fixing fences and spending time with his son around his shop. For Kezang Wangmo in Gasa, Namgay Dem, BBS News. A reminder of our headlines. Education and Skills Development Ministry to announce scholarships for the arts students tomorrow. The Department of Revenue and Customs to check CD and savings accounts of business owners to address tax evasion. And Gasa Hot Spring to be restored by September this year. Now in weather updates from the National Centre for Hydrology and Meteorology, partly cloudy weather is expected over the country, with light rain towards evening and night hours over the western, northern and eastern parts of the country during the next 72 hours. Gusty winds are likely over isolated parts of the country during the same period. And that's all we've got from the newsroom tonight. Head over to our website, www.bbs.bt, for more details. We're also on Facebook, Twitter, Instagram and YouTube. Thanks for tuning in. Goodbye. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Department of Geology and Mines under the Ministry of Energy and Natural Resources in Thimphu invites sealed bids from individuals with valid business licenses for the auction of 74,749.07 metric tons of seized black dolomite located in Tashijong and Dry Port in Phuentsho Pelri Gewog under Samtse Dzongkhag. The terms and conditions for the sealed bid auctioning of seized dolo dust and the bidding form can be downloaded from http://www.moenr.gov.bt/ and www.dgm.gov.bt. The bidding documents must be submitted within 26th of April 2023 before 12 noon, and it will be opened the same day at 2:30 p.m. in DGM's main conference hall. For further details, please refer the terms and conditions available in their website. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་ འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and 1. So, for example, 17 is prime because, well, I can't divide it by anything. But 15, for example, is not prime because I can divide it into 3 times 5. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had 4, 6, 8, 9, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by 5. It's got 5 at the end. So I divide 105 by 5, I get 21 times 5. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key. But it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. Paro College of Education announces vacancies for the post of two cleaners for immediate appointment. Interested Bhutanese candidates who have attained at least 18 years but not more than 45 years may submit the duly filled up RUB employment application form along with the relevant documents in hard copy to the administrative assistant within 27th of April 2023 before 12 noon. Please note that only the shortlisted candidates will be contacted for the selection interview. For further information, please contact the administrative assistant at 08271917 during office hours. The Department of Geology and Mines under the Ministry of Energy and Natural Resources in Thimphu invites sealed bids from individuals with valid business licenses for the auction of 74,749.07 metric tons of seized black dolomite located in Tashijong and Dry Port in Phuentshog Pelri Gewog under Samtse Dzongkhag. The terms and conditions for the sealed bid auctioning of seized dolo dust and the bidding form can be downloaded from http:// www.moenr.gov.bt/ and www.dgm.gov.bt. The bidding documents must be submitted within 26th of April 2023 before 12 noon, and it will be opened the same day at 2:30 PM in DGM's main conference hall. For further details, please refer the terms and conditions available in their website. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 AM, and it will be opened on the same day at 11 AM. For more details, please contact our procurement section at 02 322 600 or email at procurementbbs.bt@gmail.com. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02 330788 or 330787, or email at tdawa@moice.gov.bt or overseas@moice.gov.bt. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gompo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. ད་ལྟོ་ནཱ་གི་གདམ་ཁ་རྐྱབ་རྐྱབ་ཀྱི་ཞབས་ཁྲ་འདི་ཚུ་གོ་རིམ་སྦེ་ཏེ་ང་བཅས་ཀྱི་ལས་རིམ་དང་འདི་ཚུ་གི་བར་ན་ལས་ཕུལ་གང་ར་ཡོད། ཏེ་གསན་ཏེ་ར་བཞུགས་གནང་བཏུབ་ག་ལགས། ལགས། ད་ལྟོ་མ་བཏང་མེན་སྨོ། ད་ལྟོ་ཐོ་དང་འཁྲིལ་ཏེ་གིས་སྦེ་ཏེ་ད་ཅི་ནཱ་གི་ད་གོ་རིམ་ག་དེ་ཅིག་ནང་ལུ་ཡོད་ག་མ་ཤེས་ལགས། ཏེ་ད་ཚར་ཅིག་གསན་ཏེ་ར་བཞུགས་གནང་ལགས། ཏེ་རིམ་པ་བཞིན་དུ་སྦེ་ར་ཐོན་འོང་ལགས། ཆུ་ཚོད་1་ལུ། ལགས་སོ། ཆུ་ཚོད་1།